ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ། ཏེ་དེ་གི་བསྟུན་ཞུ་དང་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། འབྲུག་གི་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། འབྲུག་རྒྱལ་ཁབ་ནང་ནདཔ་ཚུ་གི་ཁ་གསལ་ཚུ་བཞག་ནི་གི་དོན་ལས་ན་ཧིང་གློག་རིག་ནད་པའི་བརྡ་དོན་ལམ་ལུགས་འགོ་བཙུགས་ཡོད་མི་འདི་ལུ་འཛམ་གླིང་གསོ་བའི་ཚོགས་པ་གིས་རྗེས་སུ་ཡི་རང་ཡོདཔ་སྦེ་བཤད་ནུག། ཏེ་ལམ་ལུགས་འདི་ལས་བརྟེན་ཏེ་རྒྱལ་ཁབ་ནང་མི་རྒན་ཤོས་ཚུ་གི་ནང་འཁོད་འབུ་ནད་མེད་པའི་ནད་གཞི་འདི་ག་དེ་སྦེ་ར་ཡར་སེང་འགྱོ་དོ་ཡོདཔ་ཨིན་ན་ཚུ་ངོས་འཛིན་འབད་ནི་ནང་ཕན་ཐོགས་ཏེ་འདུག། ཏེ་དེ་གིས་སྦེ་ཤར་ལྷོ་ཨེ་ཤི་ཡ་ལུ་ལམ་ལུགས་འདི་ལག་ལེན་འཐབ་བཅུག་ནི་ནང་སེམས་ཤུགས་བྱིན་ནི་གི་དོན་ལས་འཛམ་གླིང་གསོ་བའི་ཚོགས་པ་གིས་སྤ་རོ་ལུ་སྦེ་ཁ་ཙ་ལས་འགོ་བཙུགས་ཏེ་ཉིནམ་བཞི་གི་རིང་ལུང་ཕྱོགས་ཀྱི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། གོ་བསྡུར་ཞལ་འཛོམས་ནང་རྒྱལ་ཁབ་སོ་སོ་ཚུ་གི་འཐུས་མི་སྡེ་ཚན་ཚུ་གིས་ཁོང་རའི་གསོ་བའི་ལས་སྡེ་ཚུ་ནང་གསོ་བའི་བརྡ་དོན་ལམ་ལུགས་འདི་ལག་ལེན་འཐབ་མི་གི་ཉམས་མྱོང་དང་གྲུབ་འབྲས་སྙན་ཞུ་ཚུ་གསལ་ཞུ་འབད་ནུག། ད་རུང་གོ་བསྡུར་ཞལ་འཛོམས་འདི་རྒྱལ་ཁབ་ཚུ་གིས་གསོ་བའི་བརྡ་དོན་ལམ་ལུགས་ནང་ད་རུང་འབད་དགོཔ་ཡོད་མི་དང་ལམ་ལུགས་འདི་ལག་ལེན་འཐབ་ནི་ནང་གཙོ་རིམ་བཟུང་ནི་གི་གོ་སྐབས་ཅིག་ཡང་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཞལ་འཛོམས་འདི་ལས་བརྟེན་གྲལ་ཁར་གཏོགས་མི་རྒྱལ་ཁབ་ཚུ་གིས་ལམ་ལུགས་འདི་བརྒྱུད་དེ་སྤུས་ཚད་དང་ལྡན་པའི་གནས་སྡུད་ཚུ་བཞག་དགོཔ་ཁག་ཆེ་བའི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་པའི་རེ་བ་ཡོད་ཟེར་བཤད་ཅི། I'm very optimistic that ད་རེས་འབྲུག་ལུ་གསོ་བའི་བརྡ་དོན་ལམ་ལུགས་ཀྱི་ཐད་ཁར་གཞི་འགྱམ་སྒྲིང་སྒྲི་ཡོདཔ་ལས་ད་ལས་ཕར་འབད་དགོཔ་ཟེར་རུང་གསོ་བའི་ལས་བྱེདཔ་ཚུ་ལུ་ལྕོགས་གྲུབ་གོང་འཕེལ་གཏང་དགོཔ་འདི་ཨིན་མས། དེ་ཡང་ལམ་ལུགས་འདི་ལག་ལེན་འཐབ་སྟེ་གསོ་བ་དང་འབྲེལ་བའི་གནད་དོན་ཚུ་ཡར་དྲག་གཏང་ཚུགསཔ་མ་ཚད་མ་འོངས་པའི་དོན་ལུ་ཡང་གྲ་སྒྲིག་འབད་ཚུགས། Outcomes, of course, and preparedness for the future. ད་རུང་མོ་གིས་སླབ་མི་ནང་གསོ་བའི་བརྡ་དོན་ལམ་ལུགས་བརྒྱུད་དེ་གསོ་བའི་ལྟེ་བ་ཚུ་ནང་ལས་གནས་སྡུད་བསྡུ་ལེན་འབད་མི་དེ་གིས་རྒྱལ་ཁབ་དེ་ནང་གསོ་བའི་ཞབས་ཏོག་ཚུ་ག་དེ་སྦེ་ར་བྱིན་དོ་ཡོདཔ་ཨིན་ན་དང་ནད་གཞི་མ་འདྲཝ་ཚུ་གི་ཐད་ཁར་སྨན་བཅོས་ཀྱི་ཐབས་ལམ་ཚུ་སྟོན་ནི་ནང་ཕན་ཐོགས་ཟེར་ཨིན་མས། གོ་བསྡུར་ཞལ་འཛོམས་དེ་ནང་འབྲུག་རྒྱལ་ཁབ་བརྩིས་ཏེ་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་10་ནང་ལས་དང་གསོ་བའི་ཚོགས་པའི་འགོ་དཔོན་ཚུ་བརྩིས་ཏེ་མི་ངོམ་100་ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ད་རེས་འབྲུག་རྒྱལ་ཁབ་ཀྱིས་ཞལ་འཛོམས་འགོ་འདྲེན་འཐབ་ནི་འདི་འགོ་དང་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཨོསི་ཊེ་ལི་ཡ་གི་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་བགྲེསཔ་40་ལྷགཔ་ཅིག་གིས་ཐིམ་ཕུག་ལུ་ལཱ་འབད་སའི་ས་གོ་ནང་ཕོ་མོའི་དབྱེ་བ་དང་བྲལ་བའི་དཀའ་ངལ་སེལ་ནི་དང་ཨམ་སྲུའི་འགོ་ཁྲིདཔ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཉིནམ་གཉིས་ཀྱི་རིང་ཞལ་འཛོམས་ཅིག་ཚོགས་ནུག། ཏེ་ཞལ་འཛོམས་འདི་ཡང་འདི་ནང་མོང་གོ་ལི་ཡ་དང་ལྷོ་ཨེ་ཤི་ཡ་གི་རྒྱལ་ཁབ་བདུན་ནང་ལས་གྲལ་ཁར་གཏོགས་མི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་ཁོང་རའི་རྒྱལ་ཁབ་ནང་ལུ་དཀའ་ངལ་འདི་ཚུ་སེལ་ནི་གི་ཐབས་ལམ་ཚུ་སྟོན་དོ་ཡོདཔ་སྟོན་ནི་སྦེ་ཁས་ལེན་འབད་ཡོདཔ་ཨིན་མས། ད་རུང་ཁོང་གྲལ་ཁར་གཏོགས་མི་ཚུ་གིས་ཕོ་མོ་འདྲ་མཉམ་དང་ལམ་སྲོལ་ཚུ་ལུ་བརྟེན་ཏེ་ཨམ་སྲུ་ཚུ་ཁྱད་རིག་གོང་འཕེལ་གཏང་ནི་ནང་དཀའ་ངལ་བྱུང་མི་ཚུ་གུ་ལུ་གྲོས་བསྡུར་ཡང་འབད་ཡོདཔ་ཨིན་མས། Forced minor child. ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ལམ་སྲོལ་གྱི་ཡིད་ཆེས་ལས་བརྟེན་ཨམ་སྲུ་ཚུ་གི་ལཱ་གི་གནས་སྟངས་ལུ་ཐོ་ཕོག་དོ་ཡོདཔ་ཨིན་མས། ད་རུང་ཨམ་སྲུ་ཚུ་གིས་ཁོང་ཆ་ཁྱབ་ཁྱིམ་ནང་གི་འགན་ཁུར་འབག་དགོ་པའི་ཁར་ཁོང་རའི་ལཱ་གཡོག་གི་འགན་ཁུར་ཡང་འབག་དགོཔ་ལས་དེ་གིས་ཕོ་སྐྱེས་ཚུ་དང་འདྲ་མཉམ་སྦེ་གྲུབ་འབྲས་བཏོན་ནི་འདི་ལཱ་ཁག་བཏངམ་མས་ཟེར་བཤད་ཅི། There are different sort of roles that men and women play. ཁྱིམ་ནང་དང་ལཱ་འབད་སའི་ས་གོ་ནང་ཕོ་སྐྱེས་དང་ཨམ་སྲུ་ཚུ་ལཱ་འབད་ཐངས་ཀྱི་ལམ་ལུགས་ར་སོ་སོ་ཡོད། དེ་ཡང་ཨམ་སྲུ་ཚུ་ཁྱིམ་ནང་ལུ་ཨ་ལུ་བདག་འཛིན་འཐབ་ནི་དང་བཟའ་ཚང་ཚུ་གི་དོན་ལས་བཞེས་སྒོ་འབད་བྱིན་དགོཔ་སྦེ་ཨིན་མས། དེ་བཟུམ་གྱི་སྲོལ་དེ་གིས་སྦེ་ཨམ་སྲུ་ཚུ་ལཱ་འབད་སའི་ས་གོ་ནང་དུས་ཚོད་བཏོན་མ་ཚུགས་པའི་སྟབས་མ་བདེཝ་འདུག། ཏེ་ལཱ་འབད་སའི་ས་གོ་ནང་སྲིད་བྱུས་ཚུ་ཡོད་པ་ཅིན་ཨམ་སྲུ་ཚུ་ལུ་འགན་ཁུར་དེ་ཚུ་འབག་ནི་གི་དོན་ལས་དུས་ཚོད་ཐོབ་ཚུགས་ནི་མས། To attend to some of these responsibilities is important. There are certain things that in the culture that believe ལམ་སྲོལ་ལུ་བརྟེན་མི་ཚུ་གིས་ཨམ་སྲུ་ཚུ་བཟོ་སྐྲུན་གྱི་ས་གོ་ནང་ལས་ཕར་ལཱ་འབད་མ་ཚུགསཔ་བཟུམ་སྦེ་དང་དེ་ཚུ་ཕོ་སྐྱེས་ཀྱི་ལཱ་ཨིནམ་སྦེ་ར་ཚོརཝ་མས། ཏེ་མཱལ་ཌིབསི་འདི་ཉ་བཟུང་ནི་ནང་ཡོངས་གྲགས་ཡོད་པའི་རྒྱལ་ཁབ་ཅིག་ཨིན་རུང་ལམ་སྲོལ་ལུ་བརྟེན་ཉ་བཟུང་ནི་གི་ལཱ་འདི་ཕོ་སྐྱེས་ཚུ་གིས་མ་གཏོགས་ཨམ་སྲུ་ཚུ་གིས་འབད་ནི་མེད། འདི་ཚུ་ལམ་སྲོལ་ལུ་བརྟེན་པའི་ཡིད་ཆེས་ཅིག་འབདཝ་ལས་བསྒྱུར་བཅོས་འབད་དགོཔ་འདུག་ཟེར་མནོཝ་མས། Things that we believe but needs to be changed. ད་རུང་མོ་གིས་སླབ་མིའི་ནང་མཱལ་ཌིབསི་ལུ་གཞུང་གིས་བརྡ་སྤྱོད་དང་འབྲེལ་བའི་བྱ་ངན་བཀག་ནི་དང་ཕོ་མོ་འདྲ་མཉམ་གྱི་ལྟ་བ་ཡར་དྲག་བཏང་ནི་དེ་བཟུམ་སྦེ་ནང་འཁོད་རྩུབ་སྤྱོད་དང་འབྲེལ་བའི་དཀའ་ངལ་སེལ་ནི་གི་སྲིད་བྱུས་ཚུ་ཡོད་ཟེར་ཨིན་མས། ཨིན་རུང་སྲིད་བྱུས་འདི་ཚུ་བསྟར་སྤྱོད་ཚུལ་དང་མཐུནམ་སྦེ་འབད་ནི་མིན་འདུག་ཟེར་བཤད་ཅི། ཏེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་ཨམ་སྲུ་ཚུ་ལུ་འགོ་ཁྲིདཔ་སྦེ་བསྐོ་མི་འདི་གིས་མི་སྡེ་དང་གཅིག་ཁར་འབྲེལ་བ་འཐབ་ཚུགས་པའི་ཁར་གཞན་མི་ཨམ་སྲུ་ཚུ་ཡང་གྲོས་ཐག་བཅད་ནི་གི་གནས་ཚད་ཁར་གྲལ་ཁར་གཏོགས་ནི་ནང་བློ་སྟོབས་བྱིན་ཚུགས་ཟེར་ཨིན་མས། The social cultural perception for leadership for men and མི་སྡེ་དང་ལམ་སྲོལ་གྱི་སྣང་བ་ལུ་འགོ་ཁྲིདཔ་འདི་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་ལྕོགས་གྲུབ་ཡོདཔ་སྦེ་ཚོར་དོ་ཡོདཔ་ལས་ཨམ་སྲུ་ཚུ་གིས་ཡང་གྲོས་ཐག་བཅད་ནི་ནང་ཕོ་སྐྱེས་ཚུ་ར་དྲགཔ་སྦེ་ཚོརཝ་མས། དེ་གིས་སྦེ་ང་བཅས་ཀྱི་ཡིད་ཆེས་དང་མི་སྡེའི་མནོ་ལུགས་དེ་ལས་ལམ་སྲོལ་བཟུམ་ཅིག་སྦེ་བརྩི་དོ་ཡོདཔ་མས། དེ་ཚུ་ང་བཅས་ཀྱིས་དེ་བཟུམ་གྱི་མནོ་བསམ་བཏང་ཐངས་མར་ཕབ་འབད་ནི་གི་དོན་ལུ་གོ་བརྡ་སྤེལ་དགོཔ་འདུག་ཟེར་མནོཝ་མས། Advocate and reduce these traditional norms. ཏེ་ཨོསི་ཊེ་ལི་ཡ་གི་སློབ་གཉེར་གྲོགས་རམ་འདི་ཡང་ཨོསི་ཊེ་ལི་ཡ་གཞུང་གིས་མ་དངུལ་རྒྱབ་སྐྱོར་འབད་མི་རྒྱལ་སྤྱི་གི་སློབ་གཉེར་གྲོགས་རམ་ཡོངས་གྲགས་ཡོད་མི་ཅིག་ཨིན་མས། The regional workshop aims ལུང་ཕྱོགས་ཀྱི་ཞལ་འཛོམས་དེ་ཡང་སློབ་ཕྲུག་བགྲེསཔ་ཚུ་གཅིག་ཁར་འཛོམས་ཏེ་འབྲེལ་བ་ཡོདཔ་སྦེ་བཟོ་ནི་གི་དོན་ལུ་ཉམས་མྱོང་ཚུ་ཕར་ཚུར་བཤད་ནི་དེ་ལས་ལོག་ཁོང་རའི་རྒྱལ་ཁབ་ཚུ་ནང་ལྷོདཔ་ད་གོང་འཕེལ་གྱི་འགྱུར་བ་ནང་ལྷན་ཐབས་འབད་ནི་གི་དམིགས་གཏད་བསྐྱེད་དེ་འགོ་འདྲེན་འཐབ་ཅི། ཏེ་དུས་ཅི་གི་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ཁོང་ཆ་ཁྱབ་ཀྱིས་ཁོང་རའི་རྒྱལ་ཁབ་ནང་ཕོ་མོ་འདྲ་མཉམ་ལུ་གཙོ་བོ་བཏོན་མི་ཚུ་གདམ་ཁ་རྐྱབ་ཅི། To advancing gender equality in their own countries. ད་རུང་ཁོ་གིས་སླབ་མིའི་ནང་ཁོང་སློབ་གཉེར་གྲོགས་རམ་ཐོབ་མི་ཚུ་ལུ་ཁོང་རའི་རྒྱལ་ཁབ་ནང་མི་སྡེའི་དཔལ་འབྱོར་གོང་འཕེལ་བཏང་ནི་ནང་རིག་རྩལ་དང་ཤེས་ཡོན་ཚུ་ཐོབ་སྟེ་ཡོད་ཟེར་ཨིན་མས། ཏེ་འབྲུག་ལུ་དེ་བཟུམ་གྱི་ཞལ་འཛོམས་ཚོགས་མི་འདི་ཐེངས་གཉིས་པ་ཨིནམ་ད་ཞལ་འཛོམས་དང་པ་འདི་སྤྱི་ལོ་2018ལུ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ན་གཞོན་ཚུ་གི་རིག་རྩལ་ཡར་དྲག་གཏང་ནིའི་དོན་ལས་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་དང་པ་འདི་གསར་སྤང་བདེ་སྐྱིད་གླིང་རྒེད་འོག་ནང་ལུ་འགོ་འདྲེན་འཐབ་ནུག། ཏེ་ཉིནམ་ལྔའི་ལས་རིམ་འདི་ཡང་ན་གཞོན་ཚུ་གིས་ཁོང་རའི་རིག་རྩལ་དང་ལྕོགས་གྲུབ་ཚུ་སྟོན་ནི་གི་གོ་སྐབས་བྱིན་ནི་དང་ཏེ་རྒྱལ་སྤྱི་གི་འགྲན་བསྡུར་ཚུ་ནང་ལུ་གྲལ་ཁར་གཏོགས་ནི་གི་དོན་ལས་སྦྱང་བ་བཟུམ་ཅིག་ཨིན་མས། ལས་རིམ་འདི་ཡང་ཁ་ཙ་བཟོ་རིག་གི་ཉིནམ་དང་གཅིག་ཁར་མཇུག་བསྡུ་ཡོདཔ་ཨིན་མས། འགྲན་བསྡུར་གྱི་ལས་རིམ་འདི་ཡང་ཨེ་ཤི་ཡ་ལུ་འཕྲུལ་རིག་དང་ལག་རྩལ་གྱི་ཤེས་ཡོན་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་མི་WorldSkills Asia ཟེར་མི་ཁེབ་ས་མེད་པའི་འཐུས་མི་རྒྱལ་ཁབ་ཅིག་གིས་ཚོགས་པའི་སྒྲིག་གཞི་དང་ལམ་ལུགས་ཚུ་འཁྲིལ་ཏེ་འགོ་འདྲེན་འཐབ་ནུག། དེ་བཟུམ་སྦེ་གྲལ་ཁར་གཏོགས་མི་ཚུ་ཡང་འགྲན་བསྡུར་གྱི་ལམ་ལུགས་དང་འཁྲིལ་ཏེ་ལོ་18ལས་25གི་བར་ན་འབད་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཚུ་WorldSkills Asia ཟེར་མི་འགྲན་བསྡུར་ནང་གྲལ་ཁར་གཏོགས་པར་གཏང་ནི་གི་འཆར་གཞི་ཡོདཔ་ཨིན་མས། འབྲུག་རྒྱལ་ཁབ་འདི་WorldSkills Asia གི་འཐུས་མི་སྦེ་ན་ཧིང་འཛུལ་ནུག། ནཱ་ལས་ནཱ་ཨང་དང་པ་དང་དང་པ་ཐོན་མི་ཚུ་ལུ་ད་ལྷོ་ཨེ་ཤི་ཡ་སང་ཕོད་དུས་ཅི་གུ་ལས་ང་བཅས་ར་གི་དམིགས་པ་དང་རེ་བ་དང་རེ་འདུན་རེ་ཆེ་འདི་WorldSkills Asia ནང་ལུ་ང་བཅས་ནཱ་གི་རིག་རྩལ་ཤེས་མི་ཚུ་བཅའ་མར་གཏོགས་པར་གཏང་ནི་གི་དང་པ་ལུ། ཏེ་འདི་ནང་ལས་འབད་དེ་འབད་ཏེ་ང་བཅས་ནཱ་ང་བཅས་ལས་ཁུངས་དང་ལྷན་ཁག་གིས་མ་བཏུབ་བཏུབ་སྦེ་ང་བཅས་རྩ་འགེངས་ཏེ་ར་ཡོད་WorldSkills International གི་མེམ་བར་ཤིབ་འབད་ནི་སྦེ། ཏེ་ཨ་ནི་ང་བཅས་ཁ་ཐུག་ལས་འབད་བ་ཅིན་དུས་ཅི་གི་ལོ་འདི་ནང་ལུ་ང་བཅས་མེམ་བར་ཤིབ་གྲུབ་ཚར་བ་ཅིན་ཏེ་སང་ཕོད་ལས་ང་བཅས་WorldSkills Asia ནང་བཅའ་མར་གཏོགས། འདི་ནང་ལས་རྒྱལ་ཁ་ཐོབ་མི་ཚུ་དེ་ལས་WorldSkills International བཅའ་མར་གཏོགས་པའི་སྒང་ལས། ཏེ་འགྲན་བསྡུར་འདི་ནང་ནག་ཕྱེ་བཟོ་ཐངས་དང་དམངས་རྫས་བཟོ་ཐངས་དེ་ལས་པ་ཏྲ་བརྐོ་ནི་དང་ཚོན་བཏང་ནི་དེ་བཟུམ་སྦེ་གཞན་མི་ལས་རིམ་ཚུ་གི་རིག་རྩལ་ཚུ་ཡོདཔ་ཨིན་མས། ད་རུང་གྲལ་ཁར་གཏོགས་མི་ཚུ་གིས་ཁོང་གིས་བཟོ་མི་ཅ་ཆས་ཚུ་བཙོང་ནི་སྦེ་བཀྲམ་ཡོདཔ་ཨིན་མས། Always been emphasizing that skills are important and our youth རིག་རྩལ་ཚུ་ཁག་ཆེཝ་ཡོདཔ་ལས་གཙོ་རིམ་བཟུང་དགོཔ་ཡོདཔ་མ་ཚད་ན་གཞོན་ཚུ་གིས་ཡང་རིག་རྩལ་ཚུ་ཡར་དྲག་གཏང་དགོཔ་འདི་ཁག་ཆེ། ཏེ་རང་གི་ལྕོགས་གྲུབ་དང་འཁྲིལ་ཏེ་རིག་རྩལ་འདི་ཡར་དྲག་གཏང་ཚུགས་པ་ཅིན་འདི་གིས་རྒྱལ་ཁབ་ནང་འཁོད་ཀྱི་མ་དོ་བར་རྒྱལ་སྤྱི་གི་ནང་ལུ་ཡང་དོ་འགྲན་འབད་ཚུགས། Against other, like, experts in these fields. National level ནང་གི་ཚུགས་ཅི་དེ་ལས་ང་བཅས་ཕིའུ་ཅར་ནང་འབད་རུང་ཨིན་ཊར་ནེ་ཤ་ནཱལ་ཨ་ཟུམ་ཨིན་ཊར་ནེ་ཤ་ནཱལ་འདི་ཚུ་ནང་པར་ཊི་སི་པེཊ་འབད་མི་འདི་ང་རའི་ཁ་ཐུག་ལས་ས་གོ་ནི་ཟེར་ཞུ་ནི་ཨིན་ལགས། ཏེ་འགྲན་བསྡུར་གྱི་དབྱེ་ཁག་ཚུ་ནང་ལས་རྒྱལ་ཁ་ཐོབ་མི་ཚུ་གིས་དངུལ་རྐྱང་གི་གསོལ་རས་དངུལ་ཀྲམ་50000 ལས་100000་ཚུན་ཐོབ་ཡོདཔ་མ་ཚད་འབྲུག་མཉེན་ཆས་ཚད་འཛིན་གྱིས་ལོ་གཅིག་གི་རིང་སློབ་ཕྲུག་དང་འབྲེལ་བའི་མཉེན་ཆས་ཐོབ་ནི་ཨིན་མས། འགྲན་བསྡུར་འདི་ནང་རིག་རྩལ་གྱི་དབྱེ་ཁག་སོ་སོ་ཚུ་ནང་ལས་ན་གཞོན་46་གིས་གྲལ་ཁར་གཏོགས་ནུག། ཏེ་ཁ་ཙ་བཟོ་རིག་གི་ཉིནམ་བརྩི་སྲུང་དང་འབྲེལ་གསར་སྤང་རབ་སྡེ་གི་སྣུམ་འཁོར་ཚུ་ཁྲིད་སྟོན་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་འགོ་བཙུགས་རན་དོ་ཡོད་མི་དང་བསྟུན་ཏེ་རྐང་རྩེད་སྡེ་ཚན་ཚུ་གིས་ཁོང་རའི་སྡེ་ཚན་གྱི་སློབ་སྟོན་པ་ཚུ་སྒྲིང་སྒྲི་ཚུད་དེ་བཙུགས་དོ་ཡོདཔ་ཨིན་མས། ཏེ་རྩི་རང་ཨེཕ་སི་གི་ཨམ་སྲུའི་རྐང་རྩེད་སྡེ་ཚན་གྱི་འགྲན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིནམ་ལས་འཕྲལ་ཁམས་ཅིག་ཁར་ཁོང་གི་རྐང་རྩེད་སྡེ་ཚན་གྱི་སློབ་སྟོན་པ་ཁོང་གསརཔ་འདི་ཀརྨ་སྒྲོལ་མ་ཨིནམ་སྦེ་གསལ་བསྒྲགས་འབད་ནུག། ཏེ་སྐྱེས་ལོ་32་ལང་མི་ཀརྨ་སྒྲོལ་མ་འདི་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་ཨམ་སྲུའི་སློབ་སྟོན་པ་གཉིས་པ་སྦེ་ཨིནམ་ད་སློབ་སྟོན་པ་དང་པ་འདི་ཨོ་རྒྱན་ཨེ་ཀ་ཌེ་མི་ཨེཕ་སི་གི་སློབ་སྟོན་པ་སྒྲོན་དཀར་འདི་ཡོདཔ་ཨིན་མས། མོང་སྒར་ལས་ཨིན་མི་ཀརྨ་གིས་རྒྱལ་སྤྱིའི་གནས་ཚད་ཁར་རྒྱལ་ཡོངས་ཨམ་སྲུའི་རྐང་རྩེདཔ་སྦེ་གྲལ་ཁར་གཏོགས་མི་ལས་འགོ་བཙུགས་ཏེ་སྐྱེས་ལོ་20་མན་ཆད་ཀྱི་ཨམ་སྲུའི་རྐང་རྩེད་ཀྱི་སློབ་སྟོན་པ་དང་པེབ་སི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་དར་དཀར་ཡུ་ནའི་ཊེཌ་ཀྱི་སློབ་སྟོན་འོགམ་སྦེ་ཕྱག་ཞུ་ཡོདཔ་མ་ཚད་མགྱོགས་པ་ར་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ཡང་སློབ་སྟོན་པ་སྦེ་ཕྱག་ཞུ་ནི་ཨིན་མས། མོ་གིས་རྩི་རང་ཨེཕ་སི་གི་སློབ་སྟོན་པའི་ལཱ་འབད་ནི་འགོ་བཙུགས་ཏེ་བདུན་ཕྲག་གཅིག་ལང་དོ་ཡོད་མི་དང་བསྟུན་རྩེད་འགྲན་པ་ཚུ་ལུ་སྦྱང་བ་དང་སློབ་སྟོན་ཚུ་མ་བཏུབ་བཏུབ་སྦེ་ར་བྱིན་དོ་ཡོདཔ་ཨིན་མས། ཏེ་ཀརྨ་ལུ་རྐང་རྩེད་ཀྱི་ཉམས་མྱོང་དང་ཡོན་ཏན་ཡོད་པའི་ཁར་སྡེ་ཚན་འཛིན་སྐྱོང་གི་ཁ་ཐུག་ལས་ཡང་རྒྱབ་སྐྱོར་འབད་དོ་ཡོདཔ་ལས་རྩི་རང་ཨེཕ་སི་སྡེ་ཚན་འདི་རྒྱལ་ཁབ་ནང་རྐང་རྩེད་སྡེ་ཚན་དྲག་ཤོས་སྦེ་བཟོ་ཚུགས་པའི་རེ་བ་འདུག། བུཚ་འདི་ཚུ་ཊེ་ནིང་འབདཝ་ད་ཨོལ་མོསཊ་ད་རིས་འབདཝ་ད་ལུ་ང་བཅས་ཀྱིས་8་ཌེསི་དེམ་ཅིག་ཡར་སོ་ལགས། ཉིནམ་བརྒྱད་དེ་ཅིག་ཡར་སོ་ལགས། ཏེ་ཨ་ནི་འབདཝ་ད་ལུ་ད་ང་གིས་ཨ་ནི་བུཚ་འདི་ཚུ་གི་ཨ་ནི་རྩེད་ཐངས་བལྟཝ་ད་ལུ་འདི་ང་གིས་ཨ་ལུ་གི་འདི་ཚུ་གིས་འབད་མི་ཚུགས་ཟེར་འདི་མིན་འདུག་ལགས། ད་ལྟོ་དེ་འབདཝ་ད་ལུ་ད་མེན་ར་ཕར་གྱི་ཨོ་པན་ལས་འཁྲིལ་སྦེ་ད་ང་བཅས་ཀྱིས་པི་རི་པེར་འབད་ནི་ཟེར་མནོ་བསམ་བཏང་སྟེ་ལགས། ཀརྨ་གི་རྐང་རྩེད་འདི་ཡང་མོ་ར་སློབ་རིམ་བརྒྱད་པའི་ནང་སྡོད་པའི་སྐབས་རྒྱལ་ཡོངས་ཨམ་སྲུའི་རྐང་རྩེད་ཀྱི་རྩེད་འགྲན་པ་སྦེ་གདམ་འཐུ་གྲུབ་པའི་ཤུལ་མ་རྩེད་ནི་འགོ་བཙུགས་ནུག། ཏེ་མོ་གིས་ན་ཧིང་ཚུན་ཚོད་སྐྱེས་ལོ་20་མན་ཆད་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱི་སློབ་སྟོན་པ་གོངམ་སྦེ་ཕྱག་མ་ཞུ་བའི་ཧེ་མ་བཀྲ་ཤིས་གཡང་རྩེ་གི་སློབ་གྲྭ་ཚུ་ལུ་སློབ་སྟོན་ཚུ་འབད་ཡོདཔ་ཨིན་མས། ཏེ་ཨ་ནི་འབདཝ་ད་ལུ་ཧེ་མ་ཧའི་སི་ཀུལ་དང་ད་ལྟོ་བི་པི་ཨེལ་འབདཝ་ད་ལུ་གནམ་མེད་ས་མེད་ཌི་ཕ་རེནསི་འདུག་ལགས། ད་ལྟོ་གི་འདི་ག་ཅི་འབད་བ་ཅིན་ད་རོགས་ཊོབ་ལེ་ཝེལ་ཅིག་ཁར་སོང་དགོ་པས་སྨོ་ལགས། ཨ་ནི་འབད་ནི་འདི་གིས་ང་ལུ་རེསི་པོན་སི་བི་ལི་ཊི་གནམ་མེད་ས་མེད་སྦོམ་ཐོབ་ཅི་ལགས་ང་ལུ་ད་ལྟོ། ད་རུང་ཀརྨ་གིས་ན་གཞོན་བུམོ་ཚུ་ལུ་སློབ་སྟོན་པ་གི་ལཱ་འགན་འདི་འཚོ་བ་སྐྱོང་ཚུགས་པའི་ལཱ་གཡོག་ཅིག་སྦེ་བརྩི་འཇོག་འབད་ནི་ནང་སེམས་ཤུགས་བྱིནམ་ཨིན་མས། ཀི་ལཱསི་10་ལུ་ཀོ་ལི་ཕའི་མ་འབད་དེ་ལས་བི་ཨེཕ་ཨེཕ་གི་ང་དཔེ་ཆ་ལྟ་བཅུག་སྦེ་དེ་ལས་11་དང་12་ལྟ་བཅུག་ལགས་ང་། ཏེ་ཨ་ནཱ་ལས་སྦེ་ང་གིས་དོ་རུང་ཀི་ལཱསི་12་ནང་ག་ཅི་ཐོབ་མ་ཚུགས་པར་ཏེ་ཨ་ནི་སྦེ་སྡོད་པའི་བར་ན་ར་དེ་ལས་ང་ར་བི་ཨེཕ་ཨེཕ་གི་དོ་རུང་ཨོ་པོར་ཅུ་ནི་ཊི་ཅིག་ལགས། ཏེ་ཨ་ནཱ་ལས་ང་ཀོརསི་འབད་དེ་ལས་ང་བཅའ་མར་གཏོགས་ཡི་ལགས། ཏེ་ཨ་ནཱ་ལས་ང་ལའི་སེནསི་འདི་ཚུ་རྐྱབ་ཨ་ནི་བཟུམ་སྦེ་འབད་འབད་དེ་ལས་ཧ་ལམ་ཅིག་ཁར་ང་ཨེ་ལའི་སེནསི་ཚར། ཨེ་ལའི་སེནསི་ཚར་བ་ཅིན་ལའི་སེནསི་ཡོད་པ་ཅིན་འདི་ད་ལྟོ་ཨོ་པོར་ཅུ་ནི་ཊི་ག་ཏེ་འདུག་ཟེར་ཞུ་ནི་ལགས། ཏེ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་11་ལས་འགོ་བཙུགས་ནི་སྦེ་ཡོད་མི་དང་བསྟུན་རྩི་རང་ཨེཕ་སི་འདི་ཡང་གཞན་མི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་གི་དོན་ལས་ས་ལང་སྟེ་ར་ཡོདཔ་ཨིན་མས། མ་གཞི་སྡེ་ཚན་འདི་འགྲན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་དོ་ཡོད་རུང་སྡེ་ཚན་འདི་ནང་ནང་འཁོད་དང་ཕྱིའི་རྩེད་འགྲན་པ་ཚུ་ཡོདཔ་ལས་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་འདི་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ཤུལ་མའི་ཉིནམ་ལྔ་ནང་ལུ་ཏེ་རྒྱལ་ཁབ་ནང་འཁོད་ལུ་འགྲུལ་བཞུད་ཀྱི་ཚད་གཞི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གསུམ་པའི་ཚེས་17གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ལཱ་འབད་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་མནའམ་གཏོང་ལེན་འབད་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་18གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ལཱ་འབད་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཏེ་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་33་0788དེ་ལས་33་0787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་ལྔ་པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757240དང་76139°1ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་མགྲོན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་བཞི་པའི་སྤྱི་ཚེས་25ལས་སྤྱི་ཟླ་ལྔ་པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་གོང་འཕེལ་དངུལ་ཁང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17421857དང་ཡང་ཅིན་གློག་འཕྲིན་ཁ་བྱང་sonamT.sherpa@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་ར་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་དཀོར་ཆ་འབད་ཞིནམ་ད་ཏེ་ཨ་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་ཏེ་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་བཞིན་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལཝ་འཐབ། འདི་ཕུལཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་། འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས། དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་བྲལ་བར་བདུད་ཀྱི་དབང་དུ་ཤོར་ཚར་འོང་པས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱི་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་ཀ་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་ཡང་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར། སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་འདིའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ ཤེས་ཏེ་འདི་གི་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གི་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གི་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལཝ་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཏེ་ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བ། ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར། མར་མནར་མེད་ལུ་བོར་ཟེར། ད་ཨིན་ན་ མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་པ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་ཅང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་ཅང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་བཞིན་ཏེ་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་ཐབས་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉག་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ་མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་འགུལ་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལུ་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གི་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་དབྱིངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། ཏེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_788དེ་ལས་33_787དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་ལྔ་པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757274དང་176139_01ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་མགྲོན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་བཞི་པའི་སྤྱི་ཚེས་25ལས་སྤྱི་ཟླ་ལྔ་པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་གོང་འཕེལ་དངུལ་ཁང་གི་གནས་སྦྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17421857དང་ཡང་ཅིན་གློག་འཕྲིན་ཁ་བྱང་ sonamt.sherpa@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་དུས་མཐུན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་ལོག་ཐོག་ལོག་སྤྱོད་ གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འཛམ་གླིང་གསོ་བའི་ཚོགས་པ་གིས་འབྲུག་རྒྱལ་ཁབ་ནང་ནདཔ་ཚུ་གི་ཁ་ཟས་གློག་རིག་གི་བརྡ་དོན་ལམ་ལུགས་ནང་བཞག་ནི་འགོ་བཙུགས་མི་འདི་ལུ་ངལ་རངས་ཡོདཔ་ཨིན་མས། རྒྱལ་ཁབ་ནང་ཁུལ་གྱི་ཚོང་པ་ཚུ་ད་ལྟོ་ཡང་ནད་ཡམས་འདི་གིས་ཇེམ་སངས་མ་ཚུགས་པར་ཡོདཔ་ལས་ཏེ་སྐྱིན་འགྲུལ་བཏབ་ནི་གི་དུས་ཚོད་འདི་དོ་རུང་ར་ཕར་འགྱངས་རྐྱབ་དགོ་པའི་ཞུ་བ་འབདཝ་ཨིན་མས། བྷུ་ཊཱན་པི་རི་མི་ཡར་ལིག་གི་ཨམ་སྲུའི་རྐང་རྩེད་འགྲན་བསྡུར་ནང་ཨམ་སྲུའི་སློབ་སྟོན་པ་ཅིག་གིས་རྩི་རང་ཨེཕ་སི་གི་ཨམ་སྲུའི་རྐང་རྩེད་སྡེ་ཚན་འདི་འགོ་ཁྲིད་འབད་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་ནང་ནདཔ་ཚུ་གི་ཁ་གསལ་ཚུ་བཞག་ནི་གི་དོན་ལས་ན་ཧིང་གློ་རིགས་ནད་པའི་བརྡ་དོན་ལམ་ལུགས་འགོ་བཙུགས་ཡོད་མི་འདི་ལུ་འཛམ་གླིང་གསོ་བའི་ཚོགས་པ་གིས་རྗེས་སུ་ཡི་རང་ཡོདཔ་སྦེ་བཤད་ནུག། ཏེ་ལམ་ལུགས་དེ་ལས་བརྟེན་རྒྱལ་ཁབ་ནང་མི་རྒན་ཤོས་ཚུ་གི་ནང་འཁོད་འབུ་ནད་མེད་པའི་ནད་གཞི་དེ་ག་དེ་སྦེ་ཡར་སེང་འགྱོ་དོ་ཡོདཔ་ཨིན་ན་ཚུ་ངོས་འཛིན་འབད་ནི་ནང་ཕན་ཐོགས་ཏེ་འདུག། ཏེ་དེ་གིས་སྦེ་ཤར་ལྷོ་ཨེ་ཤི་ཡ་ལུ་ལམ་ལུགས་འདི་ལག་ལེན་འཐབ་བཅུག་ནི་ནང་སེམས་ཤུགས་བསྐྱེད་ནི་གི་དོན་ལས་འཛམ་གླིང་གསོ་བའི་ཚོགས་པ་གིས་སྤ་རོ་ལུ་སྦེ་ཁ་ཙ་ལས་འགོ་བཙུགས་ཏེ་ཉིནམ་བཞི་གི་རིང་ལུང་ཕྱོགས་ཀྱི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། གོ་བསྡུར་ཞལ་འཛོམས་ནང་རྒྱལ་ཁབ་སོ་སོ་ཚུ་གི་འཐུས་མི་སྡེ་ཚན་ཚུ་གིས་ཁོང་རའི་གསོ་བའི་ལས་སྡེ་ཚུ་ནང་གསོ་བའི་བརྡ་དོན་ལམ་ལུགས་དེ་ལག་ལེན་འཐབ་མི་གི་ཉམས་མྱོང་དང་གྲུབ་འབྲས་སྙན་ཞུ་ཚུ་གསལ་ཞུ་འབད་ནུག། དོ་རུང་གོ་བསྡུར་ཞལ་འཛོམས་འདི་རྒྱལ་ཁབ་ཚུ་གིས་གསོ་བའི་བརྡ་དོན་ལམ་ལུགས་ནང་དོ་རུང་འབད་དགོཔ་ཡོད་མི་དང་ལམ་ལུགས་འདི་ལག་ལེན་འཐབ་ནི་ནང་གཙོ་རིམ་བཟུང་ནི་གི་གོ་སྐབས་ཅིག་ཡང་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཞལ་འཛོམས་འདི་ལས་བརྟེན་གྲལ་ཁར་གཏོགས་མི་རྒྱལ་ཁབ་ཚུ་གིས་ལམ་ལུགས་འདི་བརྒྱུད་དེ་སྤུས་ཚད་དང་ལྡན་པའི་གནས་སྡུད་ཚུ་བཞག་དགོཔ་ཁག་ཆེ་བའི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་པའི་རེ་བ་ཡོད་ཟེར་བཤད་ཅི། I'm very optimistic that ད་རེས་འབྲུག་ལུ་གསོ་བའི་བརྡ་དོན་ལམ་ལུགས་ཀྱི་ཐད་ཁར་གཞི་འགྱམ་སྒྲིང་སྒྲི་ཡོདཔ་ལས་ད་ལས་ཕར་འབད་དགོཔ་ཟེར་རུང་གསོ་བའི་ལས་བྱེདཔ་ཚུ་ལུ་ལྕོགས་གྲུབ་གོང་འཕེལ་གཏང་དགོཔ་འདི་ཨིན་མས། དེ་ཡང་ལམ་ལུགས་འདི་ལག་ལེན་འཐབ་སྟེ་གསོ་བ་དང་འབྲེལ་བའི་གནད་དོན་ཚུ་ཡར་དྲག་གཏང་ཚུགསཔ་མ་ཚད་མ་འོངས་པའི་དོན་ལུ་ཡང་གྲ་སྒྲིག་འབད་ཚུགས། Outcomes, of course, and preparedness for the future. དོ་རུང་མོ་གིས་སླབ་མི་ནང་གསོ་བའི་བརྡ་དོན་ལམ་ལུགས་བརྒྱུད་དེ་གསོ་བའི་ལྟེ་བ་ཚུ་ནང་ལས་གནས་སྡུད་བསྡུ་ལེན་འབད་མི་དེ་གིས་རྒྱལ་ཁབ་དེ་ནང་གསོ་བའི་ཞབས་ཏོག་ཚུ་ག་དེ་སྦེ་ར་བྱིན་དོ་ཡོདཔ་ཨིན་ན་དང་ནད་གཞི་མ་འདྲཝ་ཚུ་གི་ཐད་ཁར་སྨན་བཅོས་ཀྱི་ཐབས་ལམ་ཚུ་སྟོན་ནི་ནང་ཕན་ཐོགས་ཟེར་ཨིན་མས། གོ་བསྡུར་ཞལ་འཛོམས་དེ་ནང་འབྲུག་རྒྱལ་ཁབ་བརྩིས་ཏེ་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་10ནང་ལས་དང་གསོ་བའི་ཚོགས་པའི་འགོ་དཔོན་ཚུ་བརྩིས་ཏེ་མི་ངོམ་100ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ད་རེས་འབྲུག་རྒྱལ་ཁབ་ཀྱིས་ཞལ་འཛོམས་འགོ་འདྲེན་འཐབ་ནི་འདི་འགོ་དང་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཨོསི་ཊེ་ལི་ཡ་གི་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་བགྲེསཔ་40ལྷགཔ་ཅིག་གིས་ཐིམ་ཕུག་ལུ་ལཱ་འབད་སའི་ས་གོ་ནང་ཕོ་མོའི་དབྱེ་བ་དང་བྲལ་བའི་དཀའ་ངལ་སེལ་ནི་དང་ཨམ་སྲུའི་འགོ་ཁྲིདཔ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཉིནམ་གཉིས་ཀྱི་རིང་ཞལ་འཛོམས་ཅིག་ཚོགས་ནུག། ཏེ་ཞལ་འཛོམས་འདི་ནང་མོང་གོ་ལི་ཡ་དང་ལྷོ་ཨེ་ཤི་ཡ་གི་རྒྱལ་ཁབ་བདུན་ནང་ལས་གྲལ་ཁར་གཏོགས་མི་ཚུ་ཡོདཔ་ད་ཏེ་ཁོང་ཆ་ཁྱབ་ཀྱིས་ཁོང་རའི་རྒྱལ་ཁབ་ནང་དཀའ་ངལ་འདི་ཚུ་སེལ་ནི་གི་ཐབས་ལམ་ཚུ་སྟོན་ནི་སྦེ་ཁས་ལེན་འབད་ཡོདཔ་ཨིན་མས། ད་རུང་ཁོང་གྲལ་ཁར་གཏོགས་མི་ཚུ་གིས་ཕོ་མོ་འདྲ་མཉམ་དང་ལམ་སྲོལ་ཚུ་ལས་བརྟེན་ཏེ་ཨམ་སྲུ་ཚུ་ཁྱད་རིག་གོང་འཕེལ་གཏང་ནི་ནང་ལུ་དཀའ་ངལ་བྱུང་མི་ཚུ་གུ་ལུ་གྲོས་བསྡུར་ཡང་འབད་ཡོདཔ་ཨིན་མས། Forced minor child. ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ལམ་སྲོལ་གྱི་ཡིད་ཆེས་ལས་བརྟེན་ཨམ་སྲུ་ཚུ་གི་ལཱ་གི་གནས་སྟངས་ལུ་ཐོ་ཕོག་དོ་ཡོདཔ་ཨིན་མས། ད་རུང་ཨམ་སྲུ་ཚུ་གིས་ཁོང་ཆ་ཁྱབ་ཁྱིམ་ནང་གི་འགན་ཁུར་འབག་དགོ་པའི་ཁར་ཁོང་རའི་ལཱ་གཡོག་གི་འགན་ཁུར་ཡང་འབག་དགོཔ་ལས་དེ་གིས་ཕོ་སྐྱེས་ཚུ་དང་འདྲ་མཉམ་སྦེ་གྲུབ་འབྲས་བཏོན་ནི་དེ་ལཱ་ཁག་བཏངམ་མས་ཟེར་བཤད་ཅི། There are different sort of roles that men and women play. ཁྱིམ་ནང་དང་ལཱ་འབད་སའི་ས་གོ་ནང་ཕོ་སྐྱེས་དང་ཨམ་སྲུ་ཚུ་ལཱ་འབད་ཐངས་ཀྱི་ལམ་ལུགས་ར་སོ་སོ་ཡོད། དེ་ཡང་ཨམ་སྲུ་ཚུ་ཁྱིམ་ནང་ལུ་ཨ་ལུ་བདག་འཛིན་འཐབ་ནི་དང་བཟའ་ཚང་ཚུ་གི་དོན་ལས་བཞེས་སྒོ་འབད་བྱིན་དགོཔ་སྦེ་ཨིན་མས། དེ་བཟུམ་གྱི་སྲོལ་དེ་གིས་སྦེ་ཨམ་སྲུ་ཚུ་ལཱ་འབད་སའི་ས་གོ་ནང་དུས་ཚོད་བཏོན་མ་ཚུགས་པའི་སྟབས་མ་བདེཝ་འདུག། ཏེ་ལཱ་འབད་སའི་ས་གོ་ནང་སྲིད་བྱུས་ཚུ་ཡོད་པ་ཅིན་ཨམ་སྲུ་ཚུ་ལུ་འགན་ཁུར་དེ་ཚུ་འབག་ནི་གི་དོན་ལས་དུས་ཚོད་ཐོབ་ཚུགས་ནི་མས། To attend to some of these responsibilities is important. There are certain things that in the culture that believe ལམ་སྲོལ་ལུ་བརྟེན་མི་ཚུ་གིས་ཨམ་སྲུ་ཚུ་བཟོ་སྐྲུན་གྱི་ས་གོ་ནང་ལས་ཕར་ལཱ་འབད་མ་ཚུགསཔ་བཟུམ་སྦེ་དང་དེ་ཚུ་ཕོ་སྐྱེས་ཀྱི་ལཱ་ཨིནམ་སྦེ་ར་ཚོརཝ་མས། ཏེ་མཱལ་ཌིབསི་འདི་ཉ་བཟུང་ནི་ནང་ཡོངས་གྲགས་ཡོད་པའི་རྒྱལ་ཁབ་ཅིག་ཨིན་རུང་ལམ་སྲོལ་ལུ་བརྟེན་ཉ་བཟུང་ནི་གི་ལཱ་འདི་ཕོ་སྐྱེས་ཚུ་གིས་མ་གཏོགས་ཨམ་སྲུ་ཚུ་གིས་འབད་ནི་མེད། འདི་ཚུ་ལམ་སྲོལ་ལུ་བརྟེན་པའི་ཡིད་ཆེས་ཅིག་འབདཝ་ལས་བསྒྱུར་བཅོས་འབད་དགོཔ་འདུག་ཟེར་མནོཝ་མས། Things that we believe but needs to be changed. ད་རུང་མོ་གིས་སླབ་མིའི་ནང་མཱལ་ཌིབསི་ལུ་གཞུང་གིས་བརྡ་སྤྲོད་དང་འབྲེལ་བའི་བྱ་ངན་བཀག་ནི་དང་ཕོ་མོ་འདྲ་མཉམ་གྱི་ལྟ་བ་ཡར་དྲག་གཏང་ནི་དེ་བཟུམ་སྦེ་ནང་འཁོད་རྩུབ་སྤྱོད་དང་འབྲེལ་བའི་དཀའ་ངལ་སེལ་ནི་གི་སྲིད་བྱུས་ཚུ་ཡོད་ཟེར་ཨིན་མས། ཨིན་རུང་སྲིད་བྱུས་འདི་ཚུ་བསྟར་སྤྱོད་ཚུལ་དང་མཐུནམ་སྦེ་འབད་ནི་མིན་འདུག་ཟེར་བཤད་ཅི། ཏེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་ཨམ་སྲུ་ཚུ་ལུ་འགོ་ཁྲིདཔ་སྦེ་བསྐོ་མི་འདི་གིས་མི་སྡེ་དང་གཅིག་ཁར་འབྲེལ་བ་འཐབ་ཚུགས་པའི་ཁར་གཞན་མི་ཨམ་སྲུ་ཚུ་ཡང་གྲོས་ཐག་བཅད་ནི་གི་གནས་ཚད་ཁར་གྲལ་ཁར་གཏོགས་ནི་ནང་བློ་སྟོབས་བྱིན་ཚུགས་ཟེར་ཨིན་མས། The social cultural perception for leadership for men and མི་སྡེ་དང་ལམ་སྲོལ་གྱི་སྣང་བ་ལུ་འགོ་ཁྲིདཔ་འདི་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་ལྕོགས་གྲུབ་ཡོདཔ་སྦེ་ཚོར་དོ་ཡོདཔ་ལས་ཨམ་སྲུ་ཚུ་གིས་ཡང་གྲོས་ཐག་བཅད་ནི་ནང་ཕོ་སྐྱེས་ཚུ་ར་དྲགཔ་སྦེ་ཚོརཝ་མས། དེ་གིས་སྦེ་ང་བཅས་ཀྱི་ཡིད་ཆེས་དང་མི་སྡེའི་མནོ་ལུགས་དེ་ལས་ལམ་སྲོལ་བཟུམ་ཅིག་སྦེ་བརྩི་སྡོདཔ་མས། དེ་ཚུ་ང་བཅས་ཀྱིས་དེ་བཟུམ་གྱི་མནོ་བསམ་བཏང་ཐངས་མར་ཕབ་འབད་ནི་གི་དོན་ལུ་གོ་བརྡ་སྤེལ་དགོཔ་འདུག་ཟེར་མནོཝ་མས། Advocate and reduce this traditional norms. ཏེ་ཨོསི་ཊེ་ལི་ཡ་གི་སློབ་གཉེར་གྲོགས་རམ་འདི་ཡང་ཨོསི་ཊེ་ལི་ཡ་གཞུང་གིས་མ་དངུལ་རྒྱབ་སྐྱོར་འབད་མི་རྒྱལ་སྤྱི་གི་སློབ་གཉེར་གྲོགས་རམ་ཡོངས་གྲགས་ཡོད་མི་ཅིག་ཨིན་མས། The regional workshop aims ལུང་ཕྱོགས་ཀྱི་ཞལ་འཛོམས་དེ་ཡང་སློབ་ཕྲུག་བགྲེསཔ་ཚུ་གཅིག་ཁར་འཛོམས་ཏེ་འབྲེལ་བ་ཡོདཔ་སྦེ་བཟོ་ནི་གི་དོན་ལུ་ཉམས་མྱོང་ཚུ་ཕར་ཚུར་བཤད་ནི་དེ་ལས་ལོག་ཁོང་རའི་རྒྱལ་ཁབ་ཚུ་ནང་ལྷོདཔ་ད་གོང་འཕེལ་གྱི་འགྱུར་བ་ནང་ལྷན་ཐབས་འབད་ནི་གི་དམིགས་གཏད་བསྐྱེད་དེ་འགོ་འདྲེན་འཐབ་ཅི། ཏེ་དུས་ཅི་གི་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ཁོང་ཆ་ཁྱབ་ཀྱིས་ཁོང་རའི་རྒྱལ་ཁབ་ནང་ཕོ་མོ་འདྲ་མཉམ་ལུ་གཙོ་བོ་བཏོན་མི་ཚུ་གདམ་ཁ་རྐྱབ་ཅི། To advancing gender equality in their own countries. ད་རུང་ཁོ་གིས་སླབ་མི་ནང་ཁོང་སློབ་གཉེར་གྲོགས་རམ་ཐོབ་མི་ཚུ་ལུ་ཁོང་རའི་རྒྱལ་ཁབ་ནང་མི་སྡེའི་དཔལ་འབྱོར་གོང་འཕེལ་བཏང་ནི་ནང་རིག་རྩལ་དང་ཤེས་ཡོན་ཚུ་ཐོབ་སྟེ་ཡོད་ཟེར་ཨིན་མས། ཏེ་འབྲུག་ལུ་དེ་བཟུམ་གྱི་ཞལ་འཛོམས་ཚོགས་མི་འདི་ཐེངས་གཉིས་པ་ཨིནམ་ད་ཞལ་འཛོམས་དང་པ་འདི་སྤྱི་ལོ་2018ལུ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁ་ཙ་ཉིནམ་ཁམས་ཅིག་ཁར་སྤ་རོ་ཤར་པ་རྒེད་འོག་ཧེ་ཕོ་དགོན་པའི་སྦོ་ལོགས་ཁར་ནགས་ཚལ་མེ་ཤོར་ཡོད་མི་འདི་ད་ཅི་ཆུ་ཚོད་4དེ་ཅིག་ཁར་བསད་ཚུགས་ཏེ་ཡོདཔ་ཨིན་མས། ཨིན་རུང་མེ་རྐྱེན་འདི་གིས་སྟོང་ཕུ་ཤིང་ཡོད་མི་ནགས་ཚལ་ཨེ་ཀར་67ལྷགཔ་ཅིག་འཚིག་ཡོདཔ་མ་གཏོགས་ཏེ་མི་དང་རྒྱུ་ཅ་ལ་ཚུ་ལུ་གནོད་པ་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཏེ་མེ་འདི་ཡང་མེ་གསད་སྡེ་ཚན་དང་ཁས་བླངས་པ་200ལྷགཔ་ཅིག་གིས་བསད་ཡོདཔ་མ་ཚད་དེ་གུ་ཆརཔ་དུམ་གྲ་རེ་རྐྱབ་མི་འདི་གིས་མེ་ལེགས་ཤོམ་སྦེ་བསད་ནི་ལུ་ཕན་ཐོགས་བྱུང་ནུག། ཏེ་མེ་འདི་ཡང་ག་ཅི་ལས་བརྟེན་ཤོར་ཡོདཔ་ཨིན་ན་ཤེས་མ་ཚུགས་པར་ཡོདཔ་ལས་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་གིས་ཁོང་ཆ་ཁྱབ་ད་ལྟོ་ཡང་ནད་ཡམས་འདི་གི་བྱེམ་སངས་མ་ཚུགས་པར་ཡོདཔ་ལས་ཏེ་སྐྱིན་འགྲུལ་བཏབ་ནི་གི་དུས་ཚོད་འདི་དོ་རུང་ར་ཕར་འཕུལ་རྐྱབ་དགོ་པའི་ཞུ་བ་འབདཝ་ཨིན་མས། གནད་དོན་འདི་ཡང་འཕྲལ་ཁམས་ཅིག་ཁར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཏེ་རྫོང་ཁག་10ནང་ལུ་གྲོས་བསྟུན་ཞལ་འཛོམས་ཚོགས་པར་འགྱོ་བའི་སྐབས་ལུ་ཚོང་པ་ཚུ་གིས་བཤད་དེ་འདུག། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གཞན་མི་རྫོང་ཁག་ཚུ་ནང་བཟུམ་སྦེ་ཁ་ཙ་ཐིམ་ཕུག་ལྕང་ཇི་ཇི་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་སྦེ་ཚོང་པ་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ནུག། དེ་སྒང་ཁོང་ཚོང་པ་ཚུ་གིས་མ་དངུལ་གྱི་དཀའ་ངལ་ལས་བརྟེན་སྐྱིན་འགྲུལ་ལོག་བཏབ་ནི་འདི་ཚ་གྱང་ཡོདཔ་ལས་སྐྱིན་འགྲུལ་ལོག་བཏབ་ནི་གི་དུས་ཚོད་འདི་ད་རུང་ར་ཕར་འཕུལ་རྐྱབ་དགོ་པའི་ཞུ་བ་འབད་ནུག། ད་རེས་ཀྱི་ནང་ལུ་གལ་སྲིད་ག་དེམ་ཅིག་སྦེ་ཏེ་མ་པ་ལོན་ཌི་ཕར་མེནཊ་གནང་ད་པ་ཅིན་རབ་ཨིན་ལགས། ཏེ་ལོན་ཌི་ཕར་མེནཊ་ཏེ་ག་ར་མ་བྱིན་རུང་ཏེ་ཨིན་ཊ་རེསཊ་འདི་པིརིན་སི་པཱལ་འདི་ཌི་ཕར་འབད་ཨིན་ཊ་རེསཊ་འདི་བཏབ་མི་ཅིག་ཡོད་པ་ཅིན་ཨིན་ཊ་རེསཊ་ཀམ་པོ་ནེནཊ་ལགས། ཨ་ནི་འདི་གནམ་མེད་ས་མེད་སྦོམ་མིན་འདུག། ཨ་ཙི་ཆུང་ཀུ་ཅིག་འོང་ལགས། Rather than པཱརཀ་གི་ཨེ་ཀུ་རེཊ་འབད་བཅུག་ནམ་ན་ཟེར་ཕིཕ་ནང་འབད་དེ་ལས་ it's going to heat up ལགས། དེ་ལས་ང་བཅས་ག་ར་ཤི་འོང་ལགས། སྟབས་མི་ཚུགས་ཐང་ལ་བི་ལགས། དེ་ལུ་གཞན་མི་ཚོང་པ་མང་ཤོས་ཅིག་གིས་ར་སྐྱིན་འགྲུལ་ཕར་འཕུལ་རྐྱབ་ནི་ནང་རྒྱབ་སྐྱོར་གྱི་ཞུ་བ་འབད་དེ་ཡོད་རུང་ལ་ལུ་ཅིག་གིས་དུས་ཚོད་ཕར་འཕུལ་རྐྱབ་ནི་ཁག་ཆེཝ་ཅིག་འདུག་ཟེར་བའི་གི་ཞུ་བ་ཡང་འབད་ཡོདཔ་ཨིན་པས། དེ་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མི་ནང་ག་དེམ་ཅིག་སྦེ་སྐྱིན་འགྲུལ་བཏབ་ནི་གི་དུས་ཚོད་ཕར་འཕུལ་རྐྱབ་དགོ་པའི་གྲོས་འཆར་འདི་གཞུང་གིས་ཆ་འཇོག་མ་གནང་པ་ཅིན་དེ་གིས་ཚོང་པ་མང་ཤོས་ཅིག་ལུ་ར་ལཱ་ཁག་བཏང་ནི་མས་ཟེར་བཤད་ཅི། རང་རང་སོ་གི་ཨིན་ཊར་པི་རི་ཊེ་ཤཱན་འདུག་པ་ལགས། རང་རང་སོ་གི་བསམ་འཆར། སྤྱིར་བཏང་ང་བཅས་ཀྱིས་ག་ར་རྫོང་ཁག་ཁལ་གཅིག་ནང་ནན་བལྟཝ་ད་ལུ་ཕན་པ་འདི་སྦོམ་སྦེ་ར་ཡོད་ལགས། ཌི་ཕར་མེནཊ་འདི། ཌི་ཕར་མེནཊ་མེད་པ་ཅིན་ཨི་ཨེམ་ཨའི་བཏབ་མ་ཚུགས་པ་ཅིན་ཉིནམ་91འགྱོ་བ་ཅིན་ད་རེས་རོགས་ཀྱིས་ལི་ཊི་གེ་ཤཱན་ཟེར་ཁྲིམས་ཁང་ནང་བསྐྱལ་ད་ལགས། ད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མི་ནང་ད་ལྟོ་ཚོང་པ་མང་ཤོས་ཅིག་གིས་ཁོང་རའི་ཟླ་རིམ་གྱི་སྐྱིན་འགྲུལ་འདི་ལོག་བཏབ་མི་ཚུགས་ནི་ཨིན་རུང་ཚོང་པ་དག་པ་ཅིག་གིས་སྐྱིན་འགྲུལ་བཏབ་ནི་འདི་དང་འདོད་འདུག་ཟེར་ཨིན་མས། ཨིན་རུང་ཚོང་པ་མང་ཤོས་ཅིག་གི་ཕན་ཐབས་ལུ་ཚོགས་སྡེ་གི་ཧོངས་ལས་གཞུང་ལུ་སྐྱིན་འགྲུལ་བཏབ་ནི་གི་དུས་ཚོད་འདི་ཕར་འཕུལ་རྐྱབ་གནང་དགོ་པའི་ཞུ་བ་ཕུལ་ནི་སྦེ་ཡོད་ཟེར་བཤད་ཅི། རང་གི་ཨི་ཨེམ་ཨའི་ལོན་འདི་ཌི་ཕར་སྤྱིར་བཏང་ཡར་སོ་བ་ལགས། ལོན་འདི་ཌི་ཕར་འབད་ནི་ཡར་སོ་ཡི། དེ་འབདཝ་ད་བཏབ་ཚུགས་མི་འདི་ཚུ་གིས་བཏབ་ད་འོང་། བཏབ་ད་ལུ་གཞུང་གི་ཧོངས་ལས་ཨིན་སེན་ཊིབ་བྱིན་དགོ་ལགས། 2%། དེ་ལས་2%བྱིན་པ་ཅིན་ཁོ་ལུ་ཁེ་ཕན་སྦོམ་བྱུང་འོང་ལགས། I'm just quoting 2%, just example སྦེ་ནཱ་བུ་ལུ་དཔེ་སྦེ་ཞུ་ཡི། It can be one, it can be three. So that government has to support through the incentive of the EMI who can deposit ལགས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་འབད་བ་ཅིན་ད་ལྟོ་ཚོང་པ་ཚུ་ལུ་མ་དངུལ་གྱི་སྟབས་མ་བདེཝ་འདི་ལུ་བལྟ་བ་ཅིན་དཀའ་ངལ་འདི་ལོ་གཅིག་ནང་སེལ་ཚུགས་པར་ལཱ་ཁག་འོང་ནི་ཨིནམ་ལས་སྐྱིན་འགྲུལ་བཏབ་ནི་གི་དུས་ཚོད་ལོ་གཉིས་དང་གསུམ་དེ་ཅིག་གི་ཕར་འཕུལ་རྐྱབ་དགོ་པའི་ཞུ་བ་ཕུལ་འོང་ཟེར་ཨིན་མས། ད་རུང་གཙོ་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་ནི་གི་ཞུ་བ་དང་གཞན་མི་གནད་དོན་ཚུ་གི་གྲོས་འཆར་འདི་གཞུང་ལུ་ཤུལ་མའི་ཟླཝ་གི་བདུན་ཕྲག་དང་པའི་ནང་ལུ་ཕུལ་ནི་སྦེ་ཡོད་ཟེར་བཤད་ཅི། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་ནད་ཡམས་ཀྱི་ཉེན་ཁ་མང་སུ་དང་ཧ་ལམ་ཅིག་ཕོག་མི་ལས་སྡེ་ཚུ་གི་སྐྱིན་འགྲུལ་ལོག་བཏབ་ནི་འདི་སྤྱི་ལོ་2022སྤྱི་ཟླ་དྲུག་པ་ལས་ད་ལྟོ་ཚུན་ཚོད་ཚར་གཉིས་ཕར་འཕུལ་རྐྱབ་ཡོདཔ་ཨིན་མས། ཀརྨ་བསམ་གཏན་དབང་གྲགས་ཀྱིས་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ན་གཞོན་ཚུ་གི་རིག་རྩལ་ཡར་དྲག་གཏང་ནིའི་དོན་ལས་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་དང་པ་འདི་གསར་སྤང་བདེ་སྐྱིད་གླིང་རྒེད་འོག་ནང་ལུ་འགོ་འདྲེན་འཐབ་ནུག། ཏེ་ཉིནམ་ལྔའི་ལས་རིམ་འདི་ཡང་ན་གཞོན་ཚུ་གིས་ཁོང་རའི་རིག་རྩལ་དང་ལྕོགས་གྲུབ་ཚུ་སྟོན་ནི་གི་གོ་སྐབས་བྱིན་ནི་དང་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་གྲལ་ཁར་གཏོགས་ནིའི་དོན་ལས་སྦྱང་བ་བཟུམ་ཅིག་ཨིན་མས། ཏེ་ལས་རིམ་འདི་ཡང་ཁ་ཙ་བཟོ་རིག་གི་ཉིནམ་དང་གཅིག་ཁར་ལུ་ཏེ་མཇུག་བསྡུ་ཡོདཔ་ཨིན་མས། འགྲན་བསྡུར་གྱི་ལས་རིམ་འདི་ཡང་ཨེ་ཤི་ཡ་ལུ་འཕྲུལ་རིག་དང་ལག་རྩལ་གྱི་ཤེས་ཡོན་ཡར་དྲག་གཏང་ནི་ལུ་དམིགས་ཏེ་བསྐྱེད་མི་World Skills Asia ཟེར་མི་ཁེབ་ས་མེད་པའི་འཐུས་མི་རྒྱལ་ཁབ་ཅིག་གི་ཚོགས་པའི་སྒྲིག་གཞི་དང་ལམ་ལུགས་ཚུ་འཁྲིལ་ཏེ་འགོ་འདྲེན་འཐབ་ནུག། དེ་བཟུམ་སྦེ་གྲལ་ཁར་གཏོགས་མི་ཚུ་ཡང་འགྲན་བསྡུར་གྱི་ལམ་ལུགས་དང་འཁྲིལ་ཏེ་ལོ་18ལས་25གི་བར་ན་འབད་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཚུ་World Skills Asia ཟེར་མི་འགྲན་བསྡུར་ནང་གྲལ་ཁར་གཏོགས་པར་གཏང་ནི་གི་འཆར་གཞི་ཡོདཔ་ཨིན་མས། འབྲུག་རྒྱལ་ཁབ་འདི་World Skills Asia གི་འཐུས་མི་སྦེ་ན་ཧིང་འཛུལ་ནུག། ནཱ་ལས་ནཱ་ཨང་དང་པ་དང་དང་པ་ཐོན་མི་ཚུ་ལུ་ད་ལྷོ་ཨེ་ཤི་ཡ་སང་ཕོད་དེ་ཅིག་ལས་ང་བཅས་ར་གི་དམིགས་པ་དང་རེ་བ་དང་རེ་འདུན་རེ་ཆེ་འདི་World Skills Asia ནང་ལུ་ང་བཅས་ནཱ་གི་རིག་རྩལ་ཤེས་མི་ཚུ་བཅའ་མར་གཏོགས་པར་གཏང་ནི་གི་དང་པ་ལུ། ཏེ་འདི་ནང་ལས་འབད་དེ་སྦེ་ཏེ་ང་བཅས་ནཱ་ང་བཅས་ལས་ཁུངས་དང་ལྷན་ཁག་གིས་མ་བཏུབ་བཏུབ་སྦེ་ང་བཅས་རྩ་འགེངས་ཏེ་ར་ཡོད་World Skills International གི་མེམ་བར་ཤིཔ་འབད་ནི་སྦེ། ཏེ་ཨ་ནི་ང་བཅས་ཁ་ཐུག་ལས་འབད་བ་ཅིན་དུས་ཅི་གི་ལོ་འདི་ནང་ལུ་ང་བཅས་མེམ་བར་ཤིཔ་གྲུབ་ཚར་བ་ཅིན་ཏེ་སང་ཕོད་ལས་ང་བཅས་World Skills Asia ནང་བཅའ་མར་གཏོགས། འདི་ནང་ལས་རྒྱལ་ཁ་ཐོབ་མི་ཚུ་དེ་ལས་World Skills International བཅའ་མར་གཏོགས་པའི་སྒང་ལས། ཏེ་འགྲན་བསྡུར་འདི་ནང་ནག་ཕྱེ་བཟོ་ཐངས་དང་དམངས་རྫས་བཟོ་ཐངས་དེ་ལས་པ་ཏྲ་བརྐོ་ནི་དང་ཚོན་བཏང་ནི་དེ་བཟུམ་སྦེ་གཞན་མི་ལས་རིམ་ཚུ་གི་རིག་རྩལ་ཚུ་ཡོདཔ་ཨིན་མས། ད་རུང་གྲལ་ཁར་གཏོགས་མི་ཚུ་གིས་ཁོང་གིས་བཟོ་མི་ཅ་ཆས་ཚུ་བཙོང་ནི་སྦེ་བཀྲམ་ཡོདཔ་ཨིན་མས། Always been emphasizing that skills are important and our youths རིག་རྩལ་ཚུ་ཁག་ཆེཝ་ཡོདཔ་ལས་གཙོ་རིམ་བཟུང་དགོཔ་ཡོདཔ་མ་ཚད་ན་གཞོན་ཚུ་གིས་ཡང་རིག་རྩལ་ཚུ་ཡར་དྲག་གཏང་དགོཔ་འདི་ཁག་ཆེ། ཏེ་རང་གི་ལྕོགས་གྲུབ་དང་འཁྲིལ་ཏེ་རིག་རྩལ་འདི་ཡར་དྲག་གཏང་ཚུགས་པ་ཅིན་འདི་གིས་རྒྱལ་ཁབ་ནང་འཁོད་ཀྱི་མ་དོ་བར་རྒྱལ་སྤྱི་གི་ནང་ལུ་ཡང་དོ་འགྲན་འབད་ཚུགས། Against other, like, experts in these fields. National level ནང་གི་ཚུགས་ཅི། དེ་ལས་ག་ཅི་ལོ་ཕིའུ་ཅར་ནང་འབད་རུང་ཨིན་ཊར་ནེ་ཤ་ནཱལ་ཨ་ཟུམ་ག་ཅི་ལོ་ཨིན་ཊར་ནེ་ཤ་ནཱལ་འདི་ཚུ་ནང་པཱར་ཊི་སི་པེནཊ་འབད་མི་འདི་ང་རའི་ཁ་ཐུག་ལས་རྩ་འགེངས་ནི་ཟེར་ཞུ་ནི་ཨིན་ལགས། ཏེ་འགྲན་བསྡུར་གྱི་དབྱེ་ཁག་ཚུ་ནང་ལས་རྒྱལ་ཁ་ཐོབ་མི་ཚུ་གིས་དངུལ་རྐྱང་གི་གསོལ་རས་དངུལ་ཀྲམ་50000ལས་100000ཚུན་ཐོབ་ཡོདཔ་མ་ཚད་འབྲུག་མཉེན་ཆས་ཚད་འཛིན་གྱིས་ལོ་གཅིག་གི་རིང་སློབ་ཕྲུག་དང་འབྲེལ་བའི་མཉེན་ཆས་ཐོབ་ནི་ཨིན་མས། འགྲན་བསྡུར་འདི་ནང་རིག་རྩལ་གྱི་དབྱེ་ཁག་སོ་སོ་ཚུ་ནང་ལས་ན་གཞོན་46གིས་གྲལ་ཁར་གཏོགས་ནུག། ཏེ་ཁ་ཙ་བཟོ་རིག་གི་ཉིནམ་བརྩི་སྲུང་དང་འབྲེལ་གསར་སྤང་རབ་སྡེ་གི་སྣུམ་འཁོར་ཚུ་ཁྲུས་གསོལ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་BOB Bhutan Premier League གི་འགྲན་བསྡུར་འདི་འགོ་བཙུགས་ནི་རན་དོ་ཡོད་མི་ཡོདཔ་ལས་རྐང་རྩེད་སྡེ་ཚན་ཚུ་གིས་ཁོང་རའི་སྡེ་ཚན་གྱི་སློབ་སྟོན་པ་ཚུ་སྒྲིང་སྒྲི་ཚུད་དེ་བཙུགས་དོ་ཡོདཔ་ཨིན་མས། ཏེ་རྩི་རང་FCགི་ཨམ་སྲུའི་རྐང་རྩེད་སྡེ་ཚན་གྱིས་འགྲན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིནམ་ལས་འཕྲལ་ཁམས་ཅིག་ཁར་ཁོང་གི་རྐང་རྩེད་སྡེ་ཚན་གྱི་སློབ་སྟོན་པ་གོངམ་གསརཔ་འདི་ཀརྨ་སྒྲོལ་མ་ཨིནམ་སྦེ་གསལ་བསྒྲགས་འབད་ནུག། ཏེ་སྐྱེས་ལོ་32ལང་ས་མི་ཀརྨ་སྒྲོལ་མ་འདི་པི་རི་མི་ཡར་ལིག་གི་འགྲན་བསྡུར་ནང་ཨམ་སྲུའི་སློབ་སྟོན་པ་གཉིས་པ་ཨིནམ་ད་ཏེ་སློབ་སྟོན་པ་དང་པ་འདི་ཨོ་རྒྱན་ཨེ་ཀ་ཌེ་མིFCགི་སློབ་སྟོན་པ་སྒྲོན་དཀར་འདི་ཡོདཔ་ཨིན་མས། མོང་སྒར་ལས་ཨིན་མི་ཀརྨ་གིས་རྒྱལ་སྤྱིའི་གནས་ཚད་ཁར་རྒྱལ་ཡོངས་ཨམ་སྲུའི་རྐང་རྩེདཔ་སྦེ་གྲལ་ཁར་གཏོགས་མི་ལས་འགོ་བཙུགས་ཏེ་སྐྱེས་ལོ་21མན་ཆད་ཀྱི་ཨམ་སྲུའི་རྐང་རྩེད་ཀྱི་སློབ་སྟོན་པ་དང་པེབ་སི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་དར་དཀར་ཡུ་ནའི་ཊེཌ་གི་སློབ་སྟོན་འོགམ་སྦེ་ཕྱག་ཞུ་ཡོདཔ་མ་ཚད་མགྱོགས་པ་ར་BOB Bhutan Premier League གི་འགྲན་བསྡུར་ནང་ཡང་སློབ་སྟོན་པ་སྦེ་ཕྱག་ཞུ་ནི་ཨིན་མས། མོ་གིས་རྩི་རང་FCགི་སློབ་སྟོན་པའི་ལཱ་འབད་ནི་འགོ་བཙུགས་ཏེ་བདུན་ཕྲག་གཅིག་ལང་དོ་ཡོད་མི་དང་བསྟུན་རྩེད་འགྲན་པ་ཚུ་ལུ་སྦྱང་བ་དང་སློབ་སྟོན་ཚུ་མ་བཏུབ་བཏུབ་སྦེ་ར་བྱིན་དོ་ཡོདཔ་ཨིན་མས། ཏེ་ཀརྨ་ལུ་རྐང་རྩེད་ཀྱི་ཉམས་མྱོང་དང་ཡོན་ཏན་ཡོད་པའི་ཁར་སྡེ་ཚན་འཛིན་སྐྱོང་གི་ཁ་ཐུག་ལས་ཡང་རྒྱབ་སྐྱོར་འབད་དོ་ཡོདཔ་ལས་རྩི་རང་ཨེཕ་སི་སྡེ་ཚན་འདི་རྒྱལ་ཁབ་ནང་རྐང་རྩེད་སྡེ་ཚན་དྲག་ཤོས་སྦེ་བཟོ་ཚུགས་པའི་རེ་བ་འདུག། བུཚ་འདི་ཚུ་ཊེ་ནིང་འབདཝ་ད་ཨོལ་མོསཊ་ད་རིས་འབདཝ་ད་ལུ་ང་བཅས་ཀྱིས་8་ཌེསི་དེམ་ཅིག་ཡར་སོ་ལགས། ཉིནམ་བརྒྱད་དེ་ཅིག་ཡར་སོ་ལགས། ཏེ་ཨ་ནི་འབདཝ་ད་ལུ་ད་ང་གིས་ཨ་ནི་བུཚ་འདི་ཚུ་གི་ཨ་ནི་རྩེད་ཐངས་བལྟཝ་ད་ལུ་འདི་ང་གིས་ཨ་ལུ་གི་འདི་ཚུ་གིས་འབད་མི་ཚུགས་ཟེར་འདི་མིན་འདུག་ལགས་ད་ལྟོ། དེ་འབདཝ་ད་ལུ་ད་མེན་ར་ཕར་གྱི་ཨོ་པན་ལས་འཁྲིལ་སྦེ་ད་ང་བཅས་ཀྱིས་པི་རི་པེར་འབད་ནི་ཟེར་མནོ་བསམ་བཏང་སྟེ་ལགས། ཀརྨ་གི་རྐང་རྩེད་འདི་ཡང་མོ་ར་སློབ་རིམ་བརྒྱད་པའི་ནང་སྡོད་པའི་སྐབས་རྒྱལ་ཡོངས་ཨམ་སྲུའི་རྐང་རྩེད་ཀྱི་རྩེད་འགྲན་པ་སྦེ་གདམ་འཐུ་གྲུབ་པའི་ཤུལ་མ་རྩེད་ནི་འགོ་བཙུགས་ནུག། ཏེ་མོ་གིས་ན་ཧིང་ཚུན་ཚོད་སྐྱེས་ལོ་21་མན་ཆད་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱི་སློབ་སྟོན་པ་གོངམ་སྦེ་ཕྱག་མ་ཞུ་བའི་ཧེ་མ་བཀྲ་ཤིས་གཡང་རྩེ་གི་སློབ་གྲྭ་ཚུ་ལུ་སློབ་སྟོན་ཚུ་འབད་ཡོདཔ་ཨིན་མས། ཏེ་ཨ་ནི་འབདཝ་ད་ལུ་ཧེ་མ་ཧའི་སི་ཀུལ་དང་ད་ལྟོ་བི་པི་ཨེལ་འབདཝ་ད་ལུ་གནམ་མེད་ས་མེད་ཌི་ཕ་རེནསི་འདུག་ལགས། ད་ལྟོ་གི་འདི་ག་ཅི་འབད་བ་ཅིན་ད་རོགས་ཊོབ་ལེ་ཝེལ་ཅིག་ཁར་སོང་དགོ་པས་སྨོ་ལགས། ཨ་ནི་འབད་ནི་འདི་གིས་ང་ལུ་རེསི་པོན་སི་བི་ལི་ཊི་གནམ་མེད་ས་མེད་སྦོམ་ཐོབ་ཅི་ལགས་ང་ལུ་ད་ལྟོ། ད་རུང་ཀརྨ་གིས་ན་གཞོན་བུམོ་ཚུ་ལུ་སློབ་སྟོན་པ་གི་ལཱ་འགན་འདི་འཚོ་བ་སྐྱོང་ཚུགས་པའི་ལཱ་གཡོག་ཅིག་སྦེ་བརྩི་འཇོག་འབད་ནི་ནང་སེམས་ཤུགས་བྱིནམ་ཨིན་མས། ཀི་ལཱསི་10་ལུ་ཀོ་ལི་ཕའི་མ་འབད། དེ་ལས་BFF་གི་ང་དཔེ་ཆ་ལྟ་བཅུག་སྦེ་དེ་ལས་11་དང་12་ལྟ་བཅུག་ལགས་ང་། ཏེ་ཨ་ནཱ་ལས་སྦེ་ང་གིས་དོ་རུང་ཀི་ལཱསི་12་ནང་ག་ཅི་ཡང་ཐོབ་མ་ཚུགས་པར་ཏེ་ཨ་ནི་སྦེ་སྡོད་པའི་བར་ན་ར་དེ་ལས་ང་ར་BFF་གི་དོ་རུང་ཨོ་པོར་ཅུ་ནི་ཊི་ཅིག་ལགས། ཏེ་ཨ་ནཱ་ལས་ང་ཀོཆ་སྦེ་དེ་ལས་ང་བཅའ་མར་གཏོགས་ཡི་ལགས། ཏེ་ཨ་ནཱ་ལས་ང་ལའི་སེནསི་འདི་ཚུ་རྐྱབ་ཨ་ནི་བཟུམ་སྦེ་འབད་འབད་དེ་ལས་ཧ་ལམ་ཅིག་ཁར་ང་A ལའི་སེནསི་ཚར། ཨེ་ལའི་སེནསི་ཚར་བ་ཅིན་ལའི་སེནསི་ཡོད་པ་ཅིན་འདི་ད་ལྟོ་ཨོ་པོར་ཅུ་ནི་ཊི་ག་ཏེ་འདུག་ཟེར་ཞུ་ནི་ལགས། ཏེ་BOB་Bhutan Premier League་གི་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་11་ལས་འགོ་བཙུགས་ནི་སྦེ་ཡོད་མི་དང་བསྟུན་རྩི་རང་ཨེཕ་སི་འདི་ཡང་གཞན་མི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་གི་དོན་ལས་ས་ལང་སྟེ་ར་ཡོདཔ་ཨིན་མས། མ་གཞི་སྡེ་ཚན་འདི་འགྲན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་དོ་ཡོད་རུང་སྡེ་ཚན་འདི་ནང་ནང་འཁོད་དང་ཕྱིའི་རྩེད་འགྲན་པ་ཚུ་ཡོདཔ་ལས་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འཛམ་གླིང་གསོ་བའི་ཚོགས་པ་གིས་འབྲུག་རྒྱལ་ཁབ་ནང་ནདཔ་ཚུ་གི་ཁ་ཟས་གློག་རིག་གི་བརྡ་དོན་ལམ་ལུགས་ནང་བཞག་ནི་འགོ་བཙུགས་མི་འདི་ལུ་ངལ་རངས་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་ད་ལྟོ་ཡང་ནད་ཡམས་འདི་གི་རྐྱེན་སངས་མ་ཚུགས་པར་ཡོདཔ་ལས་སྐྱིན་འགྲུལ་བཏབ་ནི་གི་དུས་ཚོད་འདི་དོ་རུང་ར་ཕར་འགྱངས་རྐྱབ་དགོ་པའི་ཞུ་བ་འབདཝ་ཨིན་མས། བྷུ་ཊཱན་པི་རི་མི་ཡར་ལིག་གི་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་ཨམ་སྲུའི་སློབ་སྟོན་པ་ཅིག་གིས་རྩི་རང་ཨེཕ་སི་གི་ཨམ་སྲུའི་རྐང་རྩེད་སྡེ་ཚན་གྱི་འགོ་ཁྲིད་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ཤུལ་མའི་ཉིནམ་ལྔ་ནང་རྒྱལ་ཁབ་ནང་འཁོད་ལུ་དྲོད་ཤུགས་ཀྱི་ཚད་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་ཚེས་17་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ལཱ་གི་བསྟུན་གྲོས་འབད་ནི་དུས་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གནམ་གཏོང་ལེན་འབད་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་རང་ཟླ་གནངས་ཚེ་རང་ཟླ་གསུམ་པའི་གི་ཚེས་18་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ལཱ་གི་བསྟུན་གྲོས་འབད་ནི་དུས་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ལས་ནི་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757274དང་7613900ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་མགྲོན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་གོང་འཕེལ་དངུལ་ཁང་གི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17421857དང་ཡང་ཅིན་གློག་འཕྲིན་ཁ་བྱང་sonamt.sherpa@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་ལེགས་སྦེ། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ་ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད་ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱིས་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར་ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་སྦེ་ཞུ་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུང་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་ཏེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མས་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ན་ཏེ་ང་བཅས་ར་གདོང་ཁར་ཡོད་མི་འདི་དང་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་སྦྱིན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན་དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་ཏེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། སྟོང་ཕྲག་ཁལ་གཅིག་གཉིས་བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་20000་འགོ་བཙུགསཔ་ད་ལུ་ལགས། ད་10000་འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེ་ཤོ་ཟེར་མི་ཅིག་འདུག་པ་ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་ཟུ་ཀི་ཟེར་སྨོ་ཤིག་ལགས། ལགས། དེ་ལས་ཅན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གི་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གི་10000་འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་པ་ཨ་ནི་10000་འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ལྷོད་ལགས། དེ་བ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000་འདི་ལས་12000་ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གི་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱེལ་མ་བྱིན་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གི་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས། ད་མར་ཨིན་ཌི་ཡ་ལུ་འགྱོ་ཇ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་ཇ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་པ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་ཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་གི་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་དྲོ་པ་ཧ་སག་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་བོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་ཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800་ཨིན་ན་2000་ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་10000་གིས་ད་ཐོབ་ནི་མས་ཟེར་མནོ་སྟེ་གི་སྦེ་དེ་ལས་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། གསར་བརྗེ་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་ཐངས་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་ཐངས་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོར་ནི་ཅིག་ར་ལགས། ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ཏེ་དེ་ཚེ་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གི་སྦེ་ལོག་སྟེ་ད་འཕྲོ་མཐུད་དེ་འབད་དགོ་པས་ཟེར་མནོ་སྟེ་གི་འདུག་མནོ་སྟེ་གི་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་འདི་སིལ་སྙན་དང་བེ་རི་བཏོན་འབག་པ་ཨིན་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ལགས། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་དེ་ལས་ཡར་ད་འགོ་བཙུགས་ཏེ་གི་སྦེ་ཏེ་ང་བཅས་གཉིས་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་འབད་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གི་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི། ལགས་སོ། ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་ལགས། འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་ནི་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇ་ཁང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་འདི་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་འདི་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མི་འདི་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནང་སྡོད་པ་ཅིན་ཕར་སོང་ཟེར་ཕར་སྡོད་པ་ཅིན་ཏེ་མར་སོང་ཟེར་དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རིས་ནཱ་གོ་སྐབས་བཟངམ་ཟེར་ད་རིས་ཨིན་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འགྱོ་ཅིག་འབད་བ་ཅིན་རང་སོ་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རུང་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅགས་ཏེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ཏེ་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསི་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབདཝ་ལས་ལོ་དྲུག་དེ་ཅིག་སོང་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡ་གི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱིས་ལིསི་ནང་ལིསི་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡར་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རོགས་ཀྱིས་ཀོན་སི་ཊ꯭ރག་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་འཁྲིལ་བའི་གི་ད་རིས་འདི་ནཱ་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གི་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱི་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལས་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018ལས་འགོ་བཙུགས་ཏེ་གི་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་མི་ཡང་ད་སློབ་དཔོན་གྱིས་གསུང་དོ་བཟུམ་སྦེ་ར་ང་བཅས་ཀྱི་ཧ་ལམ་35དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གི་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མེད། ད་ང་བཅས་ལཱ་འབད་མི་ཟེར་མེད་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐོན་དགོ་ཟེར་རྩ་འགེངས་སྦེ་འཐོན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གི་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གི་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ད་ཏིག་ཏིག་ཐོན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་ཇའི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་། ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག། ཨ་ནི་སྐོར་ལས་ཅིག་གསུང་གནང་བ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་དེ་ཡང་ད་རུང་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་ཀྱི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པར་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲི་སྟེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་བ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་བོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ད་ཨ་ནཱ་ལུ་ཚོང་ལམ་གྱི་ཨ་ནཱ་ལུ་འགྱོ་དགོཔ་འབད་ནི་དེ་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་ཚོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་རང་ད་ང་བཅས་ཀྱི་སྐུ་འདི་ཨིན་ལགས། ད་སྐུ་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལས་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལས་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཨིན་ཟེར། ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་སྐུ་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་སྐུ་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ང་བཅས་སྐུ་གི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་དངུལ་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ལས་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གི་ད་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་སྐུ་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་དེ་ནང་ལུ་འབད་ཚུགས་པའི་གི་དེ་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་སྐུ་བཟོ་དོ་ཟེར་ཞུ་ནི་ལགས། ད་མེན་སྐུ་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་སྐུ་འདི་དང་རྡོ་སྐུ་ཟེར་ཅིག་ཨིན་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མི་ཤིང་གིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ལས་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ལས་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ ནང་ལུ་སྐུ་རྟེན་གསུང་རྟེན་ཡང་མེདཔ་སྦེ་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏངམ་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་མ་གྲུབ་ནི་སྨོ་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་དེ་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅིསི་ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅིསི་བཟུམ་ཅིག་འབད་བ་ཅིན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁག་མེད་ལགས་རོགས་བཙོང་བཏང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉིམ་ཡང་མངམ་དགོ། དེ་སྒང་ལས་དེ་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མི་ཤིན་གྱིས་བཟོ་འབད་འབད་ནི་དེ་གིས་མོར་གྱིས་བཟོ་བཏང་བའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ལས་ཚུར་ད་ཨ་ནི་ཕབ་ཞིནམ་ལས་དེ་ལས་ང་བཅས་ནི་གིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས་ཚོང་ཁང་འདི། ཨ་ནཱ་ལས་ད་མི་སྡེ་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རེས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ད་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་བོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་བོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་པ་ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོསི་ཊྲེ་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། དེ་འབདཝ་ད་ད་ལྟོ་ཨོསི་ཊྲེ་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབག་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ཏེ་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ཏེ་35དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རིས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངས་མི་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གིས་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གིས་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་མཇུག་ཅིག་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཡི་ཟེར་སླབ་མི་གི་འདི་ཚུ་བྱོན་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱི་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱིས་གཙོ་བོ་འདི་ར་ད་མ་འོངས་པ་གི་ད་ང་ བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱིས་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ལས་ཏེ་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ལས་ཕྱག་ལེན་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཚོང་ལཱ་འགོ་བཙུགས་ཏེ་གིས་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏོ་ལོབ་རྐྱབ་དགོཔ་ཏེ་མི་35དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་མའི་གི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་ཅིག་ཨ་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གིས་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་ར་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་གཙོ་གཙོ་ར་ང་བཅས་ཀྱིས་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱིས་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་ང་བཅས་ཀྱི་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱི་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་ཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐོན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཟེར་ཞུ་དོ་ལགས། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ་ལགས། ལ་ལུ་ཚུ་གིས་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གིས་མ་པ་དང་ཨམ་ཆི་མ་པ་དང་ཨམ་སྲུ་འདི་ཁ་གྱེས་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གིས་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གིས་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གིས་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་ཟ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ཨ་ནི་སྦེ་ལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གིས་སྦེ་ང་བཅས་ལཱ་འབད་འགྱོ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཏེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་དེ་ནང་ལུ་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ད་དེ་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་མཛད་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གིས་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གིས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གིས་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་330788 དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་ལྔ་པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77757224དང་27613901ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་མགྲོན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་བཞི་པའི་སྤྱི་ཚེས་25ལས་སྤྱི་ཟླ་ལྔ་པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་གོང་འཕེལ་དངུལ་ཁང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17421857དང་ཡང་ཅིན་གློག་འཕྲིན་ཁ་བྱང་sonamt.sherpa@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་དུས་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག། ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག། ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག། རྩེདམོ་ག་ཅི་བཟུམ་རྩེད་དོ་ག། དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་ཏེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འཛམ་གླིང་གསོ་བའི་ཚོགས་པ་གིས་འབྲུག་རྒྱལ་ཁབ་ནང་ནདཔ་ཚུ་གི་ཁ་གསལ་གློག་རིག་གི་བརྡ་དོན་ལམ་ལུགས་ནང་བཞག་ནི་འགོ་བཙུགས་མི་འདི་ལུ་ངལ་རངས་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་ད་ལྟོ་ཡང་ནད་ཡམས་འདི་གི་རྐྱེན་སངས་མ་ཚུགས་པར་ཡོདཔ་ལས་ཏེ་སྐྱིན་འགྲུལ་བཏབ་ནི་གི་དུས་ཚོད་འདི་དོ་རུང་ར་ཕར་འགྱངས་རྐྱབ་དགོ་པའི་ཞུ་བ་འབདཝ་ཨིན་མས། བུ་ཊཱན་པི་རི་མི་ཡར་ལིག་གི་ཨམ་སྲུའི་རྐང་རྩེད་འགྲན་བསྡུར་ནང་ཨམ་སྲུའི་སློབ་སྟོན་པ་ཅིག་གིས་རྩི་རང་ཨེཕ་སི་གི་ཨམ་སྲུའི་རྐང་རྩེད་སྡེ་ཚན་འདི་འགོ་ཁྲིད་འབད་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་ནང་ནདཔ་ཚུ་གི་ཁ་གསལ་ཚུ་བཞག་ནི་གི་དོན་ལས་ན་ཧིང་གློག་རིག་ནད་པའི་བརྡ་དོན་ལམ་ལུགས་འགོ་བཙུགས་མི་འདི་ལུ་འཛམ་གླིང་གསོ་བའི་ཚོགས་པ་གིས་རྗེས་སུ་ཡི་རང་ཡོདཔ་སྦེ་བཤད་ནུག། ཏེ་ལམ་ལུགས་འདི་ལས་བརྟེན་རྒྱལ་ཁབ་ནང་མི་རྒན་ཤོས་ཚུ་གི་ནང་འཁོད་འབུ་ནད་མེད་པའི་ནད་གཞི་འདི་ག་དེ་སྦེ་ར་ཡར་སེང་འགྱོ་དོ་ཡོདཔ་ཨིན་ན་ཚུ་ངོས་འཛིན་འབད་ནི་ནང་ཕན་ཐོགས་ཏེ་འདུག། ཏེ་དེ་གིས་སྦེ་ཤར་ལྷོ་ཨེ་ཤི་ཡ་ལུ་ལམ་ལུགས་འདི་ལག་ལེན་འཐབ་བཅུག་ནི་དང་ནཱ་ལུ་སེམས་ཤུགས་བྱིན་ནི་གི་དོན་ལས་འཛམ་གླིང་གསོ་བའི་ཚོགས་པ་གིས་སྤ་རོ་ལུ་ཁ་ཙ་ལས་འགོ་བཙུགས་ཏེ་ཉིནམ་བཞི་གི་རིང་ལོ་མཇུག་གི་གོ་བསྡུར་ཞལ་འཛོམས་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། གོ་བསྡུར་ཞལ་འཛོམས་ནང་རྒྱལ་ཁབ་སོ་སོ་ཚུ་གི་འཐུས་མི་སྡེ་ཚན་ཚུ་གིས་ཁོང་རའི་གསོ་བའི་ལས་སྡེ་ཚུ་ནང་གསོ་བའི་བརྡ་དོན་ལམ་ལུགས་འདི་ལག་ལེན་འཐབ་མི་གི་ཉམས་མྱོང་དང་གྲུབ་འབྲས་སྙན་ཞུ་ཚུ་གསལ་ཞུ་འབད་ནུག། དོ་རུང་གོ་བསྡུར་ཞལ་འཛོམས་འདི་རྒྱལ་ཁབ་ཚུ་གིས་གསོ་བའི་བརྡ་དོན་ལམ་ལུགས་ནང་དོ་རུང་འབད་དགོཔ་ཡོད་མི་དང་ལམ་ལུགས་འདི་ལག་ལེན་འཐབ་ནི་ནང་གཙོ་རིམ་བཟུང་ནི་གི་གོ་སྐབས་ཅིག་ཡང་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཞལ་འཛོམས་འདི་ལས་བརྟེན་གྲལ་ཁར་གཏོགས་མི་རྒྱལ་ཁབ་ཚུ་གིས་ལམ་ལུགས་འདི་བརྒྱུད་དེ་སྤུས་ཚད་དང་ལྡན་པའི་གནད་དོན་ཚུ་བཞག་དགོཔ་ཁག་ཆེ་བའི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་པའི་རེ་བ་ཡོད་ཟེར་བཤད་ཅི། I'm very optimistic that ད་རེས་འབྲུག་ལུ་གསོ་བའི་བརྡ་དོན་ལམ་ལུགས་ཀྱི་ཐད་ཁར་གཞི་འགྱམ་སྒྲིང་སྒྲི་ཡོདཔ་ལས་ད་ལས་ཕར་འབད་དགོཔ་ཟེར་རུང་གསོ་བའི་ལས་བྱེདཔ་ཚུ་ལུ་ལྕོགས་གྲུབ་གོང་འཕེལ་གཏང་དགོཔ་འདི་ཨིན་མས། དེ་ཡང་ལམ་ལུགས་འདི་ལག་ལེན་འཐབ་སྟེ་གསོ་བ་དང་འབྲེལ་བའི་གནད་དོན་ཚུ་ཡར་དྲག་གཏང་ཚུགསཔ་མ་ཚད་མ་འོངས་པའི་དོན་ལུ་ཡང་གྲ་སྒྲིག་འབད་ཚུགས། Outcomes, of course, and preparedness for the future. དོ་རུང་མོ་གིས་སླབ་མི་ནང་གསོ་བའི་བརྡ་དོན་ལམ་ལུགས་བརྒྱུད་དེ་གསོ་བའི་ལྟེ་བ་ཚུ་ནང་ལས་གནད་དོན་བསྡུ་ལེན་འབད་མི་དེ་གིས་རྒྱལ་ཁབ་དེ་ནང་གསོ་བའི་ཞབས་ཏོག་ཚུ་ག་དེ་སྦེ་ར་བྱིན་དོ་ཡོདཔ་ཨིན་ན་དང་ནད་གཞི་མ་འདྲཝ་ཚུ་གི་ཐད་ཁར་སྨན་བཅོས་ཀྱི་ཐབས་ལམ་ཚུ་སྟོན་ནི་ནང་ཕན་ཐོགས་ཟེར་ཨིན་མས། གོ་བསྡུར་ཞལ་འཛོམས་དེ་ནང་འབྲུག་རྒྱལ་ཁབ་བརྩིས་ཏེ་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་10ནང་ལས་དང་གསོ་བའི་ཚོགས་པའི་འགོ་དཔོན་ཚུ་བརྩིས་ཏེ་མི་ངོམ་100ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ད་རེས་འབྲུག་རྒྱལ་ཁབ་ཀྱིས་ཞལ་འཛོམས་འགོ་འདྲེན་འཐབ་ནི་འདི་འགོ་དང་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཆུ་ཁ་དང་ཕུན་ཚོགས་གླིང་གི་གཞུང་ལམ་བར་ན་སྟག་ཐིག་གི་ཟམ་འདི་རྐྱབ་ནི་འགོ་བཙུགས་ཏེ་ལོ་ལྔ་དེ་ཅིག་འགྱོ་བའི་ཤུལ་ད་རེས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་དང་འབྲུག་ལུ་རྒྱ་གར་གྱི་གཞུང་ཚབ་གཉིས་ཀྱིས་སྒོ་འབྱེད་གནང་ཡི། ཏེ་ཟམ་འདི་གུ་རྡོ་གི་ལྗིད་ཚད་མེ་ཊིག་ཊོན་70འབག་ཚུགས་ནི་ཨིན་མས། མི་ཊར་100འབད་མི་ཟམ་འདི་ཡང་དྲན་ཊག་ལས་འགུལ་གྱིས་རྐྱབ་ཡོདཔ་ད་ཟམ་འདི་རྐྱབ་ནི་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་200དེ་ཅིག་གནས་ནུག། ཏེ་ཟམ་གསརཔ་རྐྱབ་མི་འདི་གིས་གཞུང་ལམ་འདི་ནང་ལས་འགྱོ་མི་ཚུ་ཐོགས་ཆགས་མེད་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། ཏེ་གཞུང་ལམ་འདི་ཁ་ལས་ཉིནམ་རེ་ཆད་མེདཔ་སྣུམ་འཁོར་3000དེ་ཅིག་རྒྱུན་འགྲུལ་འཐབ་ཨིན་མས། ཏེ་དྲན་ཊག་ལས་འགུལ་དང་འཁྲིལ་བ་ཅིན་ཟམ་འདི་གི་གནས་ཚད་མཐོ་ཤོས་ཀྱི་བཟོ་སྐྲུན་དང་བཟོ་རིག་གི་སྤུས་ཚད་བརྟག་དཔྱད་འབད་བའི་གི་སྐབས་ལུ་གྲུབ་འབྲས་ལེགས་ཤོམ་སྦེ་ཐོན་ཡི་ཟེར་ཨིན་མས། ཟམ་གསརཔ་འདི་ཡང་ཧེ་མ་ཟམ་རྙིངམ་དང་ཕྱདཔ་ད་རོང་ཆུ་ལས་ཐག་རིང་སུ་ཅིག་ཁར་དང་མཐོ་ཚད་ཡང་ཧེ་མ་ལས་རིང་སུ་ཅིག་ཡོདཔ་ལས་ད་ལས་ཕར་སྟག་ཐིག་རོང་ཆུ་འདི་གིས་ཉེན་ཁ་མེདཔ་སྦེ་ཡོད་ཟེར་ཨིན་མས། During monsoons, when the Takti Nala was in spate, the boulder གནམ་བྱཱར་ལུ་སྟག་ཐིག་ཆུ་འདི་བྲེགས་པའི་སྐབས་རྡོ་དང་ར་རོ་ཚུ་ཟམ་གུ་ལུ་ཕྱགས་འབག་སྟེ་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ཐོ་ཕོག་ནི་ཡོད། དེ་གིས་སྦེ་ང་བཅས་ཀྱིས་ཞིབ་འཇུག་ཅིག་འབད་བའི་སྐབས་ཟམ་འདི་རོང་ཆུ་ལས་ཟུར་ཞིནམ་ལས་མཐོ་སུ་ཅིག་སྦེ་རྐྱབ་དགོཔ་སྦེ་མཐོང་ཡི། The bridge has to be made little away from the stream and at a particular height. ད་རུང་ཁོ་གིས་སླབ་མི་ནང་ཟམ་རྐྱབ་མི་འདི་གིས་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་གཞི་རྟེན་མཁོ་ཆས་གོང་འཕེལ་བརྒྱུད་དེ་སྦེ་མཐུན་ལམ་ཡོད་པའི་གི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ཏེ་ཟམ་གསརཔ་སྒོ་འབྱེད་འབད་མི་འདི་གིས་གཞུང་ལམ་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་གིས་ཡང་ད་ལས་ཕར་ཉེན་སྲུང་དང་ལྡནམ་སྦེ་རྒྱུན་འགྲུལ་འཐབ་ཚུགས་ནི་མས་ཟེར་ཨིན་མས། अब आज चाहिँ अब नयाँ ब्रिज ད་རེས་ཟམ་འདི་ཁ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་བཅུག་སྟེ་ཡོདཔ་ལས་སེམས་དགའ་ཡི། དེ་གིས་སྦེ་ད་ལས་ཕར་མི་ཚུ་ཕར་ཚུར་རྒྱུན་འགྲུལ་འཐབ་ནི་ནང་ཕན་སྦོམ་སྦེ་ར་ཐོགས་ནི་མས། केही पनि भएन, अब हुँदैन। ཧེ་མ་འབད་བ་ཅིན་ཨ་ནི་ཟམ་ཨ་ནི་ཨོ་པཱན་མ་འབདཝ་ད་འདི་ཡར་ལས་འགྱོཝ་ད་ཐེངས་ཐེངས་སྐབས་སམ་མར་ཊའིམ་ནང་ལམ་བོ་ལོཀ་འགྱོ་དེ་ལས་ཆུ་ ཟམ་གྱི་ཐོག་ལྟག་ལས་སྦེ་འགྱོཝ་མས་པ། ཏེ་ད་ལྟོ་ནཱ་གསརཔ་བཟོ་སྦེ་ཏེ་ཨ་ཙི་ཅིག་ཨ་ནི་བཟུམ་ཅིག་པོརོབ་ལེམ་མི་ཐོན་ནི་འོང་ཟེར་མནོ། ཟམ་འདི་སྤྱི་ལོ་2019ལས་རྐྱབ་ནི་འགོ་བཙུགས་ཏེ་2021ལུ་གྲུབ་དགོཔ་ཨིན་རུང་ནད་ཡམས་ལུ་བརྟེན་ཏེ་སྦེ་དུས་ཚོད་ཁར་མཇུག་བསྡུ་མ་ཚུགས་པས། ཏེ་ཟམ་འདི་ན་ཧིང་སྤྱི་ཟླ་11པའི་ནང་ལས་གྲུབ་ཡོད་རུང་དུག་གི་ལྗིད་ཚད་བལྟ་ནི་དང་སྤུས་ཚད་བརྟག་དཔྱད་འབད་ནི་གི་དོན་ལས་ད་རེས་ལས་ཀྱི་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་འབྱེད་འབད་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཁ་ཙ་ཉིནམ་ཁམས་ཅིག་ཁར་སྤ་རོ་ཤར་པ་རྒེད་འོག་ཁ་སྦུག་དགོན་པའི་སྦོ་ལོགས་ཁར་ནགས་ཚལ་མེ་ཤོར་ཡོད་མི་འདི་ད་ཅི་ཆུ་ཚོད་4དེ་ཅིག་ཁར་བསད་ཚུགས་ཏེ་ཡོདཔ་ཨིན་མས། ཨིན་རུང་མེ་རྐྱེན་འདི་གིས་སྟོང་ཕུ་ཤིང་ཡོད་མི་ནགས་ཚལ་ཨེ་ཀར་67ལྷགཔ་ཅིག་འཚིག་ཡོདཔ་མ་གཏོགས་མི་དང་རྒྱུ་ཆ་ལ་སོགས་ལུ་གནོད་པ་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཏེ་མེ་འདི་ཡང་མེ་གསད་སྡེ་ཚན་དང་ཁས་བླངས་པ་200ལྷགཔ་ཅིག་གིས་བསད་ཡོདཔ་མ་ཚད་དེ་གུ་ཆརཔ་དུམ་གྲ་རེ་རྐྱབ་མི་འདི་གིས་མེ་ལེགས་ཤོམ་སྦེ་བསད་ནི་ལུ་ཕན་ཐོགས་བྱུང་ནུག། ཏེ་མེ་འདི་ཡང་ག་ཅི་ལས་བརྟེན་ཤོར་ཡོདཔ་ཨིན་ན་ཤེས་མ་ཚུགས་པར་ཡོདཔ་ད་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་གིས་དགོངས་འཆར་རྐྱབ་ད་ལྟོ་ཡང་ནད་ཡམས་འདི་གི་བྱེམ་སངས་མ་ཚུགས་པར་ཡོདཔ་ལས་སྐྱིན་འགྲུལ་བཏབ་ནི་གི་དུས་ཚོད་འདི་ད་རུང་ར་ཕར་འཕུལ་རྐྱབ་དགོ་པའི་ཞུ་བ་འབདཝ་ཨིན་མས། ཏེ་གནད་དོན་འདི་ཡང་འཕྲལ་ཁམས་ཅིག་ཁར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་རྫོང་ཁག་10ནང་ལུ་གྲོས་བསྟུན་ཞལ་འཛོམས་ཚོགས་པ་བསྡུ་བའི་སྐབས་ལུ་ཚོང་པ་ཚུ་གིས་བཤད་དེ་ཡོདཔ་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གཞན་མི་རྫོང་ཁག་ཚུ་ནང་བཟུམ་སྦེ་ཁ་ཙ་ཐིམ་ཕུག་ལྕང་ཇི་ཇི་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་སྦེ་ཚོང་པ་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ནུག། དེ་སྒང་ཁོང་ཚོང་པ་ཚུ་གིས་མ་དངུལ་གྱི་དཀའ་ངལ་ལས་བརྟེན་སྐྱིན་འགྲུལ་ལོག་བཏབ་ནི་འདི་ཚ་གྱང་ཡོདཔ་ལས་སྐྱིན་འགྲུལ་ལོག་བཏབ་ནི་གི་དུས་ཚོད་འདི་ད་རུང་ར་ཕར་འཕུལ་རྐྱབ་དགོ་པའི་ཞུ་བ་འབད་ནུག། ད་རེས་ཀྱི་ནང་ལུ་གལ་སྲིད་ག་དེམ་ཅིག་སྦེ་ཏེ་མ་པ་ལོན་ཌི་ཕར་མེནཊ་གནང་ད་པ་ཅིན་རབ་ཨིན་ལགས། ཏེ་ལོན་ཌི་ཕར་མེནཊ་ཏེ་ག་ར་མ་བྱིན་རུང་ཏེ་ཨིན་ཊ་རེསཊ་འདི་པིརིན་སི་པཱལ་འདི་ཌི་ཕར་འབད་ཨིན་ཊ་རེསཊ་འདི་བཏབ་མི་ཅིག་ཡོད་པ་ཅིན་ཨིན་ཊ་རེསཊ་ཀམ་པོ་ནེནཊ་ལགས། ཨ་ནི་འདི་གནམ་མེད་ས་མེད་སྦོམ་མིན་འདུག། ཨ་ཙི་ཆུང་ཀུ་ཅིག་འོང་ལགས། རེ་དར་དེན་པརཀ་གི་ཨེ་ཀུར་འབད་བཅུག་གནམ་མེད་ས་མེད་ཕིཕ་ནང་འབད་དེ་ལས་ it's going to heat up ལགས། དེ་ལས་ང་བཅས་ག་ར་ཤི་འོང་ལགས། བཏབ་མི་ཚུགས་ལགས་ཕྲང་ལགས་སྦེ་ལགས། དེ་ལུ་གཞན་མི་ཚོང་པ་མང་ཤོས་ཅིག་གིས་ར་སྐྱིན་འགྲུལ་ཕར་འཕུལ་རྐྱབ་ནི་ནང་རྒྱབ་སྐྱོར་གྱི་ཞུ་བ་འབད་དེ་ཡོད་རུང་ལ་ལུ་ཅིག་གིས་དུས་ཚོད་ཕར་འཕུལ་རྐྱབ་ནི་ཁག་ཆེཝ་ཅིག་འདུག་ཟེར་བའི་གི་ཞུ་བ་ཡང་འབད་ཡོདཔ་ཨིན་པས། དེ་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མི་ནང་ག་དེམ་ཅིག་སྦེ་སྐྱིན་འགྲུལ་བཏབ་ནི་གི་དུས་ཚོད་ཕར་འཕུལ་རྐྱབ་དགོ་པའི་གྲོས་འཆར་འདི་གཞུང་གིས་ཆ་འཇོག་མ་གནང་པ་ཅིན་དེ་གིས་ཚོང་པ་མང་ཤོས་ཅིག་ལུ་ར་ལཱ་ཁག་བཏང་ནི་མས་ཟེར་བཤད་ཅི། རང་རང་སོ་གི་ཨིན་ཊར་པི་རི་ཊེ་ཤཱན་འདུག་པ་ལགས། རང་རང་སོ་གི་བསམ་འཆར། སྤྱིར་བཏང་ང་བཅས་ཀྱིས་ག་ར་རྫོང་ཁག་20ནང་ནན་བལྟཝ་ད་ལུ་ཕན་པ་འདི་སྦོམ་སྦེ་ར་ཡོད་ལགས། ཌི་ཕར་མེནཊ་འདི། ཌི་ཕར་མེནཊ་མེད་པ་ཅིན་ཨི་ཨེམ་ཨའི་བཏབ་མ་ཚུགས་པ་ཅིན་ཉིནམ་91འགྱོ་བ་ཅིན་ད་རེས་རོགས་ཀྱིས་ལི་ཊི་གེ་ཤཱན་ཟེར་ཁྲིམས་ཁང་ནང་བསྐྱལ་ད་ལགས། ད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མི་ནང་ད་ལྟོ་ཚོང་པ་མང་ཤོས་ཅིག་གིས་ཁོང་རའི་ཟླ་རིམ་གྱི་སྐྱིན་འགྲུལ་འདི་ལོག་བཏབ་མི་ཚུགས་ནི་ཨིན་རུང་ཚོང་པ་དག་པ་ཅིག་གིས་སྐྱིན་འགྲུལ་བཏབ་ནི་འདི་དང་འདོད་འདུག་ཟེར་ཨིན་མས། ཨིན་རུང་ཚོང་པ་མང་ཤོས་ཅིག་གི་ཕན་ཐབས་ལུ་ཚོགས་སྡེ་གི་ཧོངས་ལས་གཞུང་ལུ་སྐྱིན་འགྲུལ་བཏབ་ནི་གི་དུས་ཚོད་འདི་ཕར་འཕུལ་རྐྱབ་གནང་དགོ་པའི་ཞུ་བ་ཕུལ་ནི་སྦེ་ཡོད་ཟེར་བཤད་ཅི། རང་གི་ཨི་ཨེམ་ཨའི་ལོན་འདི་ཌི་ཕར་སྤྱིར་བཏང་ཡར་སོང་བ་ལགས། ལོན་འདི་ཌི་ཕར་མེནཊ་ཡར་སོང་ཡི། དེ་འབདཝ་ད་བཏབ་ཚུགས་མི་འདི་ཚུ་གིས་བཏབ་ཚུགས་མི་འདི་ཚུ་གིས་བཏབ་ད་འོང་། བཏབ་ད་ལུ་གཞུང་གི་ཧོངས་ལས་ཨིན་སེན་ཊིབ་བྱིན་དགོ་ལགས། 2%། དེ་ལས་2%བྱིན་པ་ཅིན་ཁོ་ལུ་ཁེ་ཕན་སྦོམ་བྱུང་འོང་ལགས། I'm just quoting 2%, just example སྦེ་ནཱ་བུ་ལུ་དཔེ་སྦེ་ཞུ་ཡི། It can be one, it can be three. So that government has to support through the incentive of the EMI who can deposit ལགས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་འབད་བ་ཅིན་ད་ལྟོ་ཚོང་པ་ཚུ་ལུ་མ་དངུལ་གྱི་སྟབས་མ་བདེཝ་འདི་ལུ་བལྟ་བ་ཅིན་དཀའ་ངལ་འདི་ལོ་གཅིག་ནང་སེལ་ཚུགས་པར་ལཱ་ཁག་འོང་ནི་ཨིནམ་ལས་སྐྱིན་འགྲུལ་བཏབ་ནི་གི་དུས་ཚོད་ལོ་གཉིས་དང་གསུམ་དེ་ཅིག་གི་ཕར་འཕུལ་རྐྱབ་དགོ་པའི་ཞུ་བ་ཕུལ་འོང་ཟེར་ཨིན་མས། ད་རུང་གཙོ་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་ནི་གི་ཞུ་བ་དང་གཞན་མི་གནད་དོན་ཚུ་གི་གྲོས་འཆར་འདི་གཞུང་ལུ་ཤུལ་མའི་ཟླཝ་གི་བདུན་ཕྲག་དང་པའི་ནང་ལུ་ཕུལ་ནི་སྦེ་ཡོད་ཟེར་བཤད་ཅི། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་ནད་ཡམས་ཀྱི་ཉེན་ཁ་མང་སུ་དང་ཧ་ལམ་ཅིག་ཕོག་མི་ལས་སྡེ་ཚུ་གི་སྐྱིན་འགྲུལ་ལོག་བཏབ་ནི་འདི་སྤྱི་ལོ་2022སྤྱི་ཟླ་དྲུག་པ་ལས་ད་ལྟོ་ཚུན་ཚོད་ཚར་གཉིས་ཕར་འཕུལ་རྐྱབ་ཡོདཔ་ཨིན་མས། ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ན་གཞོན་ཚུ་གི་རིག་རྩལ་ཡར་དྲག་གཏང་ནིའི་དོན་ལས་རྒྱལ་ཡོངས་རིག་རྩལ་འགྲན་བསྡུར་ཐེངས་དང་པ་འདི་གསར་སྤང་བདེ་སྐྱིད་གླིང་རྒེད་འོག་ནང་འགོ་འདྲེན་འཐབ་ནུག། ཏེ་ཉིནམ་ལྔའི་ལས་རིམ་འདི་ཡང་ན་གཞོན་ཚུ་གིས་ཁོང་རའི་རིག་རྩལ་དང་ལྕོགས་གྲུབ་ཚུ་སྟོན་ནི་གི་གོ་སྐབས་བྱིན་ནི་དང་ཏེ་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་གྲལ་ཁར་གཏོགས་ནི་གི་དོན་ལས་བྱ་བ་བཟུམ་ཅིག་ཨིན་མས། ཏེ་ལས་རིམ་འདི་ཡང་ཁ་ཙ་བཟོ་རིག་གི་ཉིནམ་དང་གཅིག་ཁར་མཇུག་བསྡུ་ཡོདཔ་ཨིན་མས། འགྲན་བསྡུར་གྱི་ལས་རིམ་འདི་ཡང་ཨེ་ཤི་ཡ་ལུ་འཕྲུལ་རིག་དང་ལག་རྩལ་གྱི་ཤེས་ཡོན་ཡར་དྲག་གཏང་ནི་ལུ་དམིགས་ཏེ་བསྐྱེད་མི་World Skills Asia ཟེར་མི་ཁེབ་ས་མེད་པའི་འཐུས་མི་རྒྱལ་ཁབ་ཅིག་གི་ཚོགས་པའི་སྒྲིག་གཞི་དང་ལམ་ལུགས་ཚུ་འཁྲིལ་ཏེ་འགོ་འདྲེན་འཐབ་ནུག། དེ་བཟུམ་སྦེ་གྲལ་ཁར་གཏོགས་མི་ཚུ་ཡང་འགྲན་བསྡུར་གྱི་ལམ་ལུགས་དང་འཁྲིལ་ཏེ་ལོ་18ལས་25གི་བར་ན་འབད་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་ཚུ་World Skills Asia ཟེར་མི་འགྲན་བསྡུར་ནང་གྲལ་ཁར་གཏོགས་པར་གཏང་ནི་གི་འཆར་གཞི་ཡོདཔ་ཨིན་མས། འབྲུག་རྒྱལ་ཁབ་འདི་World Skills Asia གི་འཐུས་མི་སྦེ་ན་ཧིང་འཛུལ་ནུག། ནཱ་ལས་ནཱ་ཨང་དང་པ་དང་དང་པ་ཐོན་མི་ཚུ་ལུ་ད་ལྷོ་ཨེ་ཤི་ཡ་སང་ཕོད་དེ་ཅིག་ལས་ང་བཅས་ར་གི་དམིགས་པ་དང་རེ་བ་དང་རེ་འདུན་རེ་ཆེ་འདི་World Skills Asia ནང་ལུ་ང་བཅས་ནཱ་གི་རིག་རྩལ་ཤེས་མི་ཚུ་བཅའ་མར་གཏོགས་པར་གཏང་ནི་གི་དང་པ་ལུ། ཏེ་འདི་ནང་ལས་འབད་དེ་སྦེ་ཏེ་ང་བཅས་ནཱ་ང་བཅས་ལས་ཁུངས་དང་ལྷན་ཁག་གིས་མ་བཏུབ་བཏུབ་སྦེ་ང་བཅས་རྩ་འགེངས་ཏེ་ར་ཡོད། World Skills International གི་མེམ་བར་ཤིཔ་འབད་ནི་སྦེ། ཏེ་ཨ་ནི་ང་བཅས་ཁ་ཐུག་ལས་འབད་བ་ཅིན་དུས་ཅི་གི་ལོ་འདི་ནང་ལུ་ང་བཅས་མེམ་བར་ཤིཔ་གྲུབ་ཚར་བ་ཅིན་ཏེ་སང་ཕོད་ལས་ང་བཅས་World Skills Asia ནང་བཅའ་མར་གཏོགས། འདི་ནང་ལས་རྒྱལ་ཁ་ཐོབ་མི་ཚུ་དེ་ལས་World Skills International བཅའ་མར་གཏོགས་པའི་སྒང་ལས། ཏེ་འགྲན་བསྡུར་འདི་ནང་ནག་ཆས་བཟོ་ཐངས་དང་དམངས་རྫས་བཟོ་ཐངས་དེ་ལས་པ་ཏྲ་བརྐོ་ནི་དང་ཚོན་བཏང་ནི་དེ་བཟུམ་སྦེ་གཞན་མི་ལས་རིམ་ཚུ་གི་རིག་རྩལ་ཚུ་ཡོདཔ་ཨིན་མས། ད་རུང་གྲལ་ཁར་གཏོགས་མི་ཚུ་གིས་ཁོང་གིས་བཟོ་མི་ཅ་ཆས་ཚུ་བཙོང་ནི་སྦེ་བཀྲམ་ཡོདཔ་ཨིན་མས། Always been emphasizing that skills are important and our youths རིག་རྩལ་ཚུ་ཁག་ཆེཝ་ཡོདཔ་ལས་གཙོ་རིམ་བཟུང་དགོཔ་ཡོདཔ་མ་ཚད་ན་གཞོན་ཚུ་གིས་ཡང་རིག་རྩལ་ཚུ་ཡར་བཏང་དགོཔ་འདི་ཁག་ཆེ། ཏེ་རང་གི་ལྕོགས་གྲུབ་དང་འཁྲིལ་ཏེ་རིག་རྩལ་འདི་ཡར་བཏང་ཚུགས་པ་ཅིན་འདི་གིས་རྒྱལ་ཁབ་ནང་འཁོད་ཀྱི་མ་དོ་བར་རྒྱལ་སྤྱི་གི་ནང་ལུ་ཡང་དོ་འགྲན་འབད་ཚུགས། Against other, like, experts in these fields. National level ནང་གི་ཚུགས་ཅི། དེ་ལས་ག་ཅི་ལོ་ཕིའུ་ཅར་ནང་འབད་རུང་ཨིན་ཊར་ནེ་ཤ་ནཱལ་ཨ་ཟུམ་ག་ཅི་ལོ་ཨིན་ཊར་ནེ་ཤ་ནཱལ་འདི་ཚུ་ནང་པར་ཊི་སི་པེཊ་འབད་མི་འདི་ང་རའི་ཁ་ཐུག་ལས་ས་གོ་ནི་ཟེར་ཞུ་ནི་ཨིན་ལགས། ཏེ་འགྲན་བསྡུར་གྱི་དབྱེ་ཁག་ཚུ་ནང་ལས་རྒྱལ་ཁ་ཐོབ་མི་ཚུ་གིས་དངུལ་རྐྱང་གི་གསོལ་རས་དངུལ་ཀྲམ་50000ལས་100000ཚུན་ཐོབ་ཡོདཔ་མ་ཚད་འབྲུག་མཉེན་ཆས་ཚད་འཛིན་གྱིས་ལོ་གཅིག་གི་རིང་སློབ་ཕྲུག་དང་འབྲེལ་བའི་མཉེན་ཆས་ཐོབ་ནི་ཨིན་མས། འགྲན་བསྡུར་འདི་ནང་རིག་རྩལ་གྱི་དབྱེ་ཁག་སོ་སོ་ཚུ་ནང་ལས་ན་གཞོན་46གིས་གྲལ་ཁར་གཏོགས་ནུག། ཏེ་ཁ་ཙ་བཟོ་རིག་གི་ཉིནམ་བརྩི་སྲུང་དང་འབྲེལ་གསར་སྤང་རབ་སྡེ་གི་སྣུམ་འཁོར་ཚུ་ཁྲུས་གསོལ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཨོསི་ཊྲེ་ལི་ཡ་གི་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་40ལྷགཔ་ཅིག་གིས་ཏེ་ཐིམ་ཕུག་ལུ་ལྷག་པའི་སའི་ས་གོ་ནང་ཕོ་མོའི་དབྱེ་བ་དང་བྲལ་བའི་དཀའ་ངལ་སེལ་ནི་དང་ཨམ་སྲུའི་འགོ་ཁྲིདཔ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཉིནམ་གཉིས་ཀྱི་རིང་ཞལ་འཛོམས་ཅིག་ཚོགས་ནུག། ཏེ་ཞལ་འཛོམས་འདི་ནང་མོང་གོ་ལི་ཡ་དང་ལྷོ་ཨེ་ཤི་ཡ་གི་རྒྱལ་ཁབ་བདུན་ནང་ལས་གྲལ་ཁར་གཏོགས་མི་ཚུ་ཡོདཔ་ད་ཏེ་ཁོང་ཆ་ཁྱབ་ཀྱིས་ཁོང་རའི་རྒྱལ་ཁབ་ནང་དཀའ་ངལ་འདི་ཚུ་སེལ་ནི་གི་ཐབས་ལམ་ཚུ་སྟོན་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཏེ་ད་རུང་ཁོང་གྲལ་ཁར་གཏོགས་མི་ཚུ་གིས་ཕོ་མོ་འདྲ་མཉམ་དང་ལམ་སྲོལ་ཚུ་ལུ་བརྟེན་ཏེ་ཨམ་སྲུ་ཚུ་ཁྱད་རིག་གོང་འཕེལ་གཏང་ནི་ནང་དཀའ་ངལ་བྱུང་མི་ཚུ་གུ་གྲོས་བསྡུར་ཚུ་ཡང་འབད་ཡོདཔ་ཨིན་མས། Forced minor child. ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ལམ་སྲོལ་གྱི་ཡིད་ཆེས་ལས་བརྟེན་ཨམ་སྲུ་ཚུ་གི་ལཱ་གི་གནས་སྟངས་ལུ་ཐོ་ཕོག་དོ་ཡོདཔ་ཨིན་མས། ད་རུང་ཨམ་སྲུ་ཚུ་གིས་ཁོང་ཆ་ཁྱབ་ཁྱིམ་ནང་གི་འགན་ཁུར་འབག་དགོ་པའི་ཁར་ཁོང་རའི་ལཱ་གཡོག་གི་འགན་ཁུར་ཡང་འབག་དགོཔ་ལས་དེ་གིས་ཕོ་སྐྱེས་ཚུ་དང་འདྲ་མཉམ་སྦེ་གྲུབ་འབྲས་བཏོན་ནི་འདི་ལཱ་ཁག་བཏངམ་མས་ཟེར་བཤད་ཅི། There are different sort of roles that men and women play. ཁྱིམ་ནང་དང་ལཱ་འབད་སའི་ས་གོ་ནང་ཕོ་སྐྱེས་དང་ཨམ་སྲུ་ཚུ་ལཱ་འབད་ཐངས་ཀྱི་ལམ་ལུགས་ར་སོ་སོ་ཡོད། དེ་ཡང་ཨམ་སྲུ་ཚུ་ཁྱིམ་ནང་ལུ་ཨ་ལུ་བདག་འཛིན་འཐབ་ནི་དང་བཟའ་ཚང་ཚུ་གི་དོན་ལས་བཞེས་སྒོ་སྦེ་བྱིན་དགོཔ་སྦེ་ཨིན་མས། དེ་བཟུམ་གྱི་སྲོལ་དེ་གིས་སྦེ་ཨམ་སྲུ་ཚུ་ལཱ་འབད་སའི་ས་གོ་ནང་དུས་ཚོད་བཏོན་མ་ཚུགས་པའི་སྟབས་མ་བདེཝ་འདུག། ཏེ་ལཱ་འབད་སའི་ས་གོ་ནང་སྲིད་བྱུས་ཚུ་ཡོད་པ་ཅིན་ཨམ་སྲུ་ཚུ་ལུ་འགན་ཁུར་དེ་ཚུ་འབག་ནི་གི་དོན་ལས་དུས་ཚོད་ཐོབ་ཚུགས་ནི་མས། To attend to some of these responsibilities is important. There are certain things that in the culture that believe ལམ་སྲོལ་ལུ་བརྟེན་མི་ཚུ་གིས་ཨམ་སྲུ་ཚུ་བཟོ་སྐྲུན་གྱི་ས་གོ་ནང་ལས་ཕར་ལཱ་འབད་མ་ཚུགསཔ་བཟུམ་སྦེ་དང་དེ་ཚུ་ཕོ་སྐྱེས་ཀྱི་ལཱ་ཨིནམ་སྦེ་ར་ཚོརཝ་མས། ཏེ་མཱལ་ཌིབསི་འདི་ཉ་བཟུང་ནི་ནང་ཡོངས་གྲགས་ཡོད་པའི་རྒྱལ་ཁབ་ཅིག་ཨིན་རུང་ལམ་སྲོལ་ལུ་བརྟེན་ཉ་བཟུང་ནི་གི་ལཱ་འདི་ཕོ་སྐྱེས་ཚུ་གིས་མ་གཏོགས་ཨམ་སྲུ་ཚུ་གིས་འབད་ནི་མེད། འདི་ཚུ་ལམ་སྲོལ་ལུ་བརྟེན་པའི་ཡིད་ཆེས་ཅིག་འབདཝ་ལས་བསྒྱུར་བཅོས་འབད་དགོཔ་འདུག་ཟེར་མནོཝ་མས། Cultural things that we believe but needs to be changed. ད་རུང་མོ་གིས་སླབ་མིའི་ནང་མཱལ་ཌིབསི་ལུ་གཞུང་གིས་བརྡ་སྤྱོད་དང་འབྲེལ་བའི་བྱ་ངན་བཀག་ནི་དང་ཕོ་མོ་འདྲ་མཉམ་གྱི་ལྟ་བ་ཡར་དྲག་གཏང་ནི་དེ་བཟུམ་སྦེ་ནང་འཁོད་རྩུབ་སྤྱོད་དང་འབྲེལ་བའི་དཀའ་ངལ་སེལ་ནི་གི་སྲིད་བྱུས་ཚུ་ཡོད་ཟེར་ཨིན་མས། ཨིན་རུང་སྲིད་བྱུས་འདི་ཚུ་བསྟར་སྤྱོད་ཚད་དང་མཐུནམ་སྦེ་འབད་ནི་མིན་འདུག་ཟེར་བཤད་ཅི། ཏེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་ཨམ་སྲུ་ཚུ་ལུ་འགོ་ཁྲིདཔ་སྦེ་བསྐོ་མི་འདི་གིས་མི་སྡེ་དང་གཅིག་ཁར་འབྲེལ་བ་འཐབ་ཚུགས་པའི་ཁར་གཞན་མི་ཨམ་སྲུ་ཚུ་ཡང་གྲོས་ཐག་བཅད་ནི་གི་གནས་ཚད་ཁར་གྲལ་ཁར་གཏོགས་ནི་ནང་བློ་སྟོབས་བྱིན་ཚུགས་ཟེར་ཨིན་མས། The social cultural perception for leadership for men and མི་སྡེ་དང་ལམ་སྲོལ་གྱི་སྣང་བ་ལུ་འགོ་ཁྲིདཔ་འདི་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་ལྕོགས་གྲུབ་ཡོདཔ་སྦེ་ཚོར་དོ་ཡོདཔ་ལས་ཨམ་སྲུ་ཚུ་གིས་ཡང་གྲོས་ཐག་བཅད་ནི་ནང་ཕོ་སྐྱེས་ཚུ་ར་དྲགཔ་སྦེ་ཚོརཝ་མས། དེ་གིས་སྦེ་ང་བཅས་ཀྱི་ཡིད་ཆེས་དང་མི་སྡེའི་མནོ་ལུགས་དེ་ལས་ལམ་སྲོལ་བཟུམ་ཅིག་སྦེ་བརྩི་སྡོདཔ་མས། དེ་ཚུ་ང་བཅས་ཀྱིས་དེ་བཟུམ་གྱི་མནོ་བསམ་བཏང་ཐངས་མར་ཕབ་འབད་ནི་གི་དོན་ལུ་གོ་བརྡ་སྤེལ་དགོཔ་འདུག་ཟེར་མནོཝ་མས། Advocate and reduce these traditional norms. ཏེ་ཨོསི་ཊེ་ལི་ཡ་གི་སློབ་གཉེར་གྲོགས་རམ་འདི་ཡང་ཨོསི་ཊེ་ལི་ཡ་གཞུང་གིས་མ་དངུལ་རྒྱབ་སྐྱོར་འབད་མི་རྒྱལ་སྤྱི་གི་སློབ་གཉེར་གྲོགས་རམ་ཡོངས་གྲགས་ཡོད་མི་ཅིག་ཨིན་མས། The regional workshop aims ལུང་ཕྱོགས་ཀྱི་ཞལ་འཛོམས་དེ་ཡང་སློབ་ཕྲུག་བགྲེསཔ་ཚུ་གཅིག་ཁར་འཛོམས་ཏེ་འབྲེལ་བ་ཡོདཔ་སྦེ་བཟོ་ནི་གི་དོན་ལུ་ཉམས་མྱོང་ཚུ་ཕར་ཚུར་བཤད་ནི་དེ་ལས་ལོག་ཁོང་རའི་རྒྱལ་ཁབ་ཚུ་ནང་ལྷོདཔ་ད་གོང་འཕེལ་གྱི་འགྱུར་བ་ནང་ལྷན་ཐབས་འབད་ནི་གི་དམིགས་གཏད་བསྐྱེད་དེ་འགོ་འདྲེན་འཐབ་ཅི། ཏེ་དུས་ཅི་གི་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་ཁོང་ཆ་ཁྱབ་ཀྱིས་ཁོང་རའི་རྒྱལ་ཁབ་ནང་ཕོ་མོ་འདྲ་མཉམ་ལུ་གཙོ་བོ་བཏོན་མི་ཚུ་གདམ་ཁ་རྐྱབ་ཅི། To advancing gender equality in their own countries. ད་རུང་ཁོ་གིས་སླབ་མིའི་ནང་ཁོང་སློབ་གཉེར་གྲོགས་རམ་ཐོབ་མི་ཚུ་ལུ་ཁོང་རའི་རྒྱལ་ཁབ་ནང་མི་སྡེའི་དཔལ་འབྱོར་གོང་འཕེལ་བཏང་ནི་ནང་རིག་རྩལ་དང་ཤེས་ཡོན་ཚུ་ཐོབ་སྟེ་ཡོད་ཟེར་ཨིན་མས། ཏེ་འབྲུག་ལུ་དེ་བཟུམ་གྱི་ཞལ་འཛོམས་ཚོགས་མི་འདི་ཐེངས་གཉིས་པ་ཨིནམ་ད་ཞལ་འཛོམས་དང་པ་འདི་སྤྱི་ལོ་2018ལུ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་འགོ་བཙུགས་ནི་འདི་རན་དོ་ཡོདཔ་ལས་ཏེ་རྐང་རྩེད་སྡེ་ཚན་ཚུ་གིས་ཁོང་རའི་སྡེ་ཚན་གྱི་སློབ་སྟོན་པ་ཚུ་སྒྲིང་སྒྲིང་བཟོ་སྟེ་བཙུགས་དོ་ཡོདཔ་ཨིན་མས། ཏེ་རྩི་རང་ཨེཕ་སི་གི་ཨམ་སྲུའི་རྐང་རྩེད་སྡེ་ཚན་གྱིས་འགྲན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིནམ་ལས་འཕྲལ་ཁམས་ཅིག་ཁར་ཁོང་གི་རྐང་རྩེད་སྡེ་ཚན་གྱི་སློབ་སྟོན་པ་གོངམ་གསརཔ་འདི་ཀརྨ་སྒྲོལ་མ་ཨིནམ་སྦེ་གསལ་བསྒྲགས་འབད་ནུག། སྐྱེས་ལོ་32ལང་མི་ཀརྨ་སྒྲོལ་མ་འདི་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་ཏེ་ཨམ་སྲུའི་སློབ་སྟོན་པ་གཉིས་པ་ཨིནམ་ད་ཏེ་སློབ་སྟོན་པ་དང་པ་འདི་ཨོ་རྒྱན་ཨེ་ཀ་ཌེ་མི་ཨེཕ་སི་གི་སློབ་སྟོན་པ་སྒྲོན་དཀར་འདི་ཡོདཔ་ཨིན་མས། མོང་སྒར་ལས་ཨིན་མི་ཀརྨ་གིས་རྒྱལ་སྤྱིའི་གནས་ཚད་ཁར་རྒྱལ་ཡོངས་ཨམ་སྲུའི་རྐང་རྩེདཔ་སྦེ་གྲལ་ཁར་གཏོགས་མི་ལས་འགོ་བཙུགས་ཏེ་སྐྱེས་ལོ་21མན་ཆད་ཀྱི་ཨམ་སྲུའི་རྐང་རྩེད་ཀྱི་སློབ་སྟོན་པ་དང་པེབ་སི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་དར་དཀར་ཡུ་ནའི་ཊེཌ་ཀྱི་སློབ་སྟོན་འོགམ་སྦེ་ཕྱག་ཞུ་ཡོདཔ་མ་ཚད་མགྱོགས་པ་ར་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ཡང་སློབ་སྟོན་པ་སྦེ་ཕྱག་ཞུ་ནི་ཨིན་མས། མོ་གིས་རྩི་རང་ཨེཕ་སི་གི་སློབ་སྟོན་པའི་ལཱ་འབད་ནི་འགོ་བཙུགས་ཏེ་བདུན་ཕྲག་གཅིག་ལང་དོ་ཡོད་མི་དང་བསྟུན་རྩེད་འགྲན་པ་ཚུ་ལུ་སྦྱང་བ་དང་སློབ་སྟོན་ཚུ་མ་བཏུབ་བཏུབ་སྦེ་ར་བྱིན་དོ་ཡོདཔ་ཨིན་མས། ཏེ་ཀརྨ་ལུ་རྐང་རྩེད་ཀྱི་ཉམས་མྱོང་དང་ཡོན་ཏན་ཡོད་པའི་ཁར་སྡེ་ཚན་འཛིན་སྐྱོང་གི་ཁ་ཐུག་ལས་ཡང་རྒྱབ་སྐྱོར་འབད་དོ་ཡོདཔ་ལས་རྩི་རང་ཨེཕ་སི་སྡེ་ཚན་འདི་རྒྱལ་ཁབ་ནང་རྐང་རྩེད་སྡེ་ཚན་དྲག་ཤོས་སྦེ་བཟོ་ཚུགས་པའི་རེ་བ་འདུག། བུཚ་འདི་ཚུ་ཊེ་ནིང་འབདཝ་ད་ཨོལ་མོསཊ་ད་རིས་འབདཝ་ད་ལུ་ང་བཅས་ཀྱིས་8་ཌེསི་དེམ་ཅིག་ཡར་སོ་ལགས། ཉིནམ་བརྒྱད་དེ་ཅིག་ཡར་སོ་ལགས། ཏེ་ཨ་ནི་འབདཝ་ད་ལུ་ད་ང་གིས་ཨ་ནི་བུཚ་འདི་ཚུ་གི་ཨ་ནི་རྩེད་ཐངས་བལྟཝ་ད་ལུ་འདི་ང་གིས་ཨ་ལུ་གི་འདི་ཚུ་གིས་འབད་མི་ཚུགས་ཟེར་འདི་མིན་འདུག་ལགས་ད་ལྟོ། དེ་འབདཝ་ད་ལུ་ད་མེན་ད་ཕར་གྱི་ཨོ་པན་ལུ་འཁྲིལ་སྦེ་ད་ང་བཅས་པི་རི་པེར་འབད་ནི་ཟེར་མནོ་བསམ་བཏང་སྟེ་ལགས། ཀརྨ་གི་རྐང་རྩེད་འདི་ཡང་མོ་ར་སློབ་རིམ་བརྒྱད་པའི་ནང་སྡོད་པའི་སྐབས་རྒྱལ་ཡོངས་ཨམ་སྲུའི་རྐང་རྩེད་ཀྱི་རྩེད་འགྲན་པ་སྦེ་གདམ་འཐུ་གྲུབ་པའི་ཤུལ་མ་རྩེད་ནི་འགོ་བཙུགས་ནུག། ཏེ་མོ་གིས་ན་ཧིང་ཚུན་ཚོད་སྐྱེས་ལོ་21མན་ཆད་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱི་སློབ་སྟོན་པ་གོངམ་སྦེ་ཕྱག་མ་ཞུ་བའི་ཧེ་མ་བཀྲ་ཤིས་གཡང་རྩེ་གི་སློབ་གྲྭ་ཚུ་ལུ་སློབ་སྟོན་ཚུ་འབད་ཡོདཔ་ཨིན་མས། ཏེ་ཨ་ནི་འབདཝ་ད་ལུ་ཧེ་མ་ཧའི་སི་ཀུལ་དང་ད་ལྟོ་བི་པི་ཨེལ་འབདཝ་ད་ལུ་གནམ་མེད་ས་མེད་ཌི་ཕ་རེནསི་འདུག་ལགས། ད་ལྟོ་གི་འདི་ག་ཅི་འབད་བ་ཅིན་ད་རོགས་ཊོབ་ལེ་ཝེལ་ཅིག་ཁར་སོང་དགོ་པས་སྨོ་ལགས། ཨ་ནི་འབད་ནི་འདི་གིས་ང་ལུ་རེསི་པོན་སི་བི་ལི་ཊི་གནམ་མེད་ས་མེད་སྦོམ་ཐོབ་ཅི་ལགས་ང་ལུ་ད་ལྟོ། ད་རུང་ཀརྨ་གིས་ན་གཞོན་བུམོ་ཚུ་ལུ་སློབ་སྟོན་པ་གི་ལཱ་འགན་འདི་འཚོ་བ་སྐྱོང་ཚུགས་པའི་ལཱ་གཡོག་ཅིག་སྦེ་བརྩི་འཇོག་འབད་ནི་ནང་སེམས་ཤུགས་བྱིནམ་ཨིན་མས། ཀི་ལཱསི་10ལུ་ཀོ་ལི་ཕའི་མ་འབད་དེ་ལས་BFFཀྱི་ང་དཔེ་ཆ་ལྟ་བཅུག་སྦེ་དེ་ལས་11དང་12ལྟ་བཅུག་ལགས་ང་། ཏེ་ཨ་ནཱ་ལས་སྦེ་ང་གིས་དོ་རུང་ཀི་ལཱསི་12ནང་ག་ཅི་ཡང་ཐོབ་མ་ཚུགས་པར་ཏེ་ཨ་ནི་སྦེ་སྡོད་པའི་བར་ན་ར་དེ་ལས་ང་ར་BFFཀྱི་དོ་རུང་ཨོ་པོར་ཅུ་ནི་ཊི་ཅིག་ལགས། ཏེ་ཨ་ནཱ་ལས་ང་ཀོཆ་སྦེ་དེ་ལས་ང་བཅའ་མར་གཏོགས་ཡི་ལགས། ཏེ་ཨ་ནཱ་ལས་ང་ལའི་སེནསི་འདི་ཚུ་རྐྱབ་ཨ་ནི་བཟུམ་སྦེ་འབད་འབད་དེ་ལས་ཧ་ལམ་ཅིག་ཁར་ང་A ལའི་སེནསི་ཚར། ཨེ་ལའི་སེནསི་ཚར་བ་ཅིན་ལའི་སེནསི་ཡོད་པ་ཅིན་འདི་ད་ལྟོ་ཨོ་པོར་ཅུ་ནི་ཊི་ག་ཏེ་འདུག་ཟེར་ཞུ་ནི་ལགས། ཏེ་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་ཤུལ་མའི་ཟླཝ་གི་སྤྱི་ཚེས་11ལས་འགོ་བཙུགས་ནི་སྦེ་ཡོད་མི་དང་བསྟུན་རྩི་རང་ཨེཕ་སི་འདི་ཡང་གཞན་མི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་གི་དོན་ལས་ས་ལང་སྟེ་ར་ཡོདཔ་ཨིན་མས། མ་གཞི་སྡེ་ཚན་འདི་འགྲན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་དོ་ཡོད་རུང་སྡེ་ཚན་འདི་ནང་ནང་འཁོད་དང་ཕྱིའི་རྩེད་འགྲན་པ་ཚུ་ཡོདཔ་ལས་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འཛམ་གླིང་གསོ་བའི་ཚོགས་པ་གིས་འབྲུག་རྒྱལ་ཁབ་ནང་ནདཔ་ཚུ་གི་ཁ་ཟས་གློག་རིག་གི་བརྡ་དོན་ལམ་ལུགས་ནང་བཞག་ནི་འགོ་བཙུགས་མི་འདི་ལུ་ཡི་རངས་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཚོང་པ་ཚུ་ད་ལྟོ་ཡང་ནད་ཡམས་འདི་གི་རྐྱེན་སངས་མ་ཚུགས་པར་ཡོདཔ་ལས་སྐྱིན་འགྲུལ་བཏབ་ནི་འདི་གིས་དུས་ཚོད་འདི་ད་རུང་ར་ཕར་འཕུལ་རྐྱབ་དགོ་པའི་ཞུ་དོ་ཨིན་མས། བྷུ་ཊཱན་པི་རི་མི་ཡར་ལིག་གི་ཨམ་སྲུའི་རྐང་རྩེད་འགྲན་བསྡུར་ནང་ཨམ་སྲུའི་སློབ་སྟོན་པ་ཅིག་གིས་རྩི་རང་ཨེཕ་སི་གི་ཨམ་སྲུའི་རྐང་རྩེད་སྡེ་ཚན་འདི་འགོ་ཁྲིད་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་འབུ་སྟེ་ས་གནས་ལ་ལུ་ཅིག་ནང་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ཤར་དང་ནུབ་དེ་ལས་བྱང་ཁ་ཐུག་དང་ལྷོ་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ཤུལ་མའི་ཉིནམ་ལྔ་ནང་རྒྱལ་ཁབ་ནང་འཁོད་ལུ་དྲོད་ཤུགས་ཀྱི་ཚད་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་17་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་མནའམ་གཏོང་ལེན་འབད་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་18་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ལས་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་5པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15ཙམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་77573974དང་76139ཀྱི་3961ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ལྟ་བཤལ་དང་འགྲན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་འགྲན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་4པའི་སྤྱི་ཚེས་25ལས་སྤྱི་ཟླ་5པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་གོང་འཕེལ་དངུལ་ཁང་གི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17421857དང་ཡང་ཅིན་གློག་འཕྲིན་ཁ་བྱང་sonamt.sherpa@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ང་བཅས་ཀྱི་ལས་རིམ་ནང་ལུ་འབད་བ་ཅིན་འཆར་གཞི་མེད་པར་ཨ་ལུ་སྐྱེ་མི་གི་གནས་སྟངས་དང་དེ་ཚུ་གི་ཐབས་ལམ་དེ་ལས་མི་སྡེ་ནང་ལུ་དེ་བཟུམ་གྱི་སྐོར་ལས་མནོ་བསམ་བཏང་ཐངས་དང་ལ་སོགས་པ་དེ་ཚུ་གི་སྐོར་ལས་གྲོས་བསྡུར་འབད་དེ་ཕུལ་ནི་ཨིན་ལགས། ཏེ་གྲོས་བསྡུར་འབད་དེ་ཕུལ་ནི་གི་དོན་ལུ་ད་རིས་ང་བཅས་ནང་ལུ་མཁས་དབང་མི་ནཱཀ་ཤི་རའི་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ནང་བྱོན་ཏེ་སྦེ་ཡོད། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་བསླབ་སྟོན་པ་ཕུན་ཚོགས་ལྷ་མོ་ཡང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ད་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་ནཱ་མཁས་དབང་གིས་ ང་བཅས་ལུ་ད་འཆར་གཞི་མེད་པར་ཨ་ལུ་སྐྱེ་ནི་དང་དེ་ལས་ཨ་ནི་འདི་ག་ཅི་བཟུམ་ཅིག་ཨིན་ན་དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་གནས་སྟངས་ག་བཟུམ་ར་བྱུང་སྟེ་ཡོད་ག་ཅིག་གསུང་གནང་པ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ལུ་ང་བཅས་ཀྱི་ད་རེས་ཀྱི་གནད་དོན་འདི་ར་ད་ང་བཅས་ཀྱི་འཆར་གཞི་མེད་པའི་ཨ་ལུ་སྐྱེ་ཟེར་སླབ་པའི་སྐབས་ལུ་ཏེ་ཨ་ནི་ལུ་དོན་དག་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་སྐྱེ་བའི་སྐབས་སུ་ལུ་ཏེ་ང་བཅས་འཆར་གཞི་འདི་མེདཔ་སྦེ་ཨ་ལུ་སྐྱེཝ་ད་འབདན་ཏེ་ཨ་ནི་གི་ཤུལ་མ་གནམ་མེད་ས་མེད་ང་བཅས་ལུ་དཀའ་ངལ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་ཨམ་སྲུ་ཁོང་ར་འབད་དེ་འབད་རུང་ཁོང་ར་གི་སྐྱེ་འབྱུང་ཐོན་ཁུངས་ལུ་གནམ་མེད་ས་མེད་གནོད་སྐྱེལ་བའི་ཅིག་མ་གཏོགས་ད་རུང་ཁོང་ར་གི་ཨ་ལུ་སྐྱེ་མི་འདི་ལས་ཨ་ལུ་ལས་གནམ་མེད་ས་མེད་ང་བཅས་ལུ་ཨ་ནི་སྐྱོན་སྦོམ་སྦེ་ར་བྱུངམ་མས་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཨམ་སྲུ་ཤི་མི་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ཨ་ལུ་ལུ་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ནད་གཞི་མ་འདྲཝ་མ་འདྲཝ་འབད་མི་དཔེ་སྦེ་ལེ་ཤ་སྦེ་ར་འདུག་ཞུ་ནི། ཏེ་ཨ་ནི་ག་ར་བཀག་ཐབས་ལུ་བརྟེན་ནི་འདི་ཏེ་ང་བཅས་ཀྱི་འཆར་གཞི་མེད་པའི་འདི་ཨ་ལུ་སྐྱེ་མ་དགོཔ་ཅིག་ར་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་སླབ་ནི་འདི་གིས་ད་ད་རེས་ཀྱི་གནད་དོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ད་གནས་སྟངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡོད་ལགས། གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་ན། ད་མི་འདི་ཚུ་གིས་ད་གོ་བ་བརྡ་སྤྲོད་ལས་བརྟེན་ཏེ་སྦེ་ཧ་ལམ་ཧ་གོ་སྟེ་གིས་སྦེ་གྱངས་ཁ་མར་ཕབ་འགྱོ་འགྱོཝ་ཨིན་ན་འདི་ཚུ་ག་དེ་སྦེ་ཡོད། མེན་མེན་ལགས། ང་བཅས་ར་གིས་ད་ནཱ་ལས་མར་བརྡ་ཐོ་དང་བལྟ་སྦེ་སྦེ་ཞིབ་དཔྱད་རྐྱབ་སྦེ་འབད་བའི་སྐབས་སུ་ནཱ་ལུ་ཏེ་ང་བཅས་ར་གིས་ད་འཆར་གཞི་མ་འབད་བར་ཨ་ལུ་སྐྱེ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དོ་ལས་ཏེ་ང་བཅས་ར་གི་ན་གཞོན་ཨམ་སྨོ་ལགས། ཨམ་སྲུ་བུམོ་ན་གཞོན་དེ་ལས་ང་བཅས་ཀྱི་ཨམ་སྲུ་གཞོན་ཁོང་ར་གི་ནང་ལུ་ཁ་ཐུག་ནང་ལས་ཏེ་ལེ་ཤ་ར་འདུག་ཟེར་ཨིན་མས། ཏེ་2018-19གི་ནང་ལུ་ད་372དེ་ཅིག་གིས་ཁོང་གིས་ཐོ་རྐྱབ་ནུག་མས་ལགས། ཏེ་ད་ལྟོ་འབད་སྒང་ལུ་ང་བཅས་ཀྱི་2021དང་22ཀྱི་བར་ན་ལུ་ད་རུང་ཡར་སེང་700དེ་ཅིག་ར་ཡར་སོང་ནུག་ཟེར་སླབ་པས། ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་མས་ལགས། ཏེ་དེ་རུང་ཨ་ནི་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ད་དེ་ཏེ་ཉུང་རུང་ཉུང་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་རེས་ནཱ་ང་བཅས་ར་གི་ནཱ་ཁྲོམ་ཁ་ཐུག་ནང་ལས་འབདཝ་ད་འབད་ནི་འདི་ད་ལྟོ་ཏེ་ཐོབ་མས། ཏེ་ང་བཅས་ར་གི་གཡུས་ཁ་ནང་ལས་ཕར་གཡུས་སྒོ་ནང་ལས་ཕར་ཐོ་རྐྱབ་མི་ག་ཨིན་མི་འབད་བའི་སྒང་ལས་ང་བཅས་ཀྱི་ན་གཞོན་ང་བཅས་ཀྱི་ཨམ་སྲུ་བུམོ་ན་གཞོན་འདི་ཚུ་གིས་ད་ཨ་ལུ་ག་དེམ་ཅིག་སྐྱེ་དོ་སྐྱེ་ཨ་ནི་ཨ་ལུ་འཆར་གཞི་མེད་པར་ག་དེ་སྦེ་ག་དེམ་ཅིག་ར་སྐྱེ་འོང་ཟེར་མི་འདི་ད་ཨ་ནི་ང་བཅས་ལུ་ཚ་གྱང་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་འབད་བ་ཅིན་ད་ནཱ་གི་ད་ཕྱག་ལཱ་འདི་འབད་བ་ཅིན་ཨ་རྟག་ར་ད་ཁོང་ཨ་ནི་བཟུམ་འཆར་གཞི་མེད་པར་ཨ་ལུ་སྐྱེ་ནི་ཆགས་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་མང་ཤོས་ར་འདི་ཚུ་རྒྱུ་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་སླབ་ད་ར་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོ་སླབ་པ་ཅིན་ད་ཨ་ནི་སྦེ་ད་དཔེ་འབད་བ་ཅིན་ཨ་ནི་རྣམ་པ་གཉིས་སྦེ་ཧ་གོ་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ན་གཞོན་གྱི་ཁ་ཐུག་ལས་སྦེ་གཅིག་འདི་ང་བཅས་ཀྱི་ཨེ་ཌལཊ་སྨོ་ལགས། ཡང་ཨེ་ཌལཊ་ཨ་ནི་གི་མི་སྦོམ་གྱི་ཁ་ཐུག་ལས་སྦེ་ཨམ་སྲུ་སྦོམ་གྱི། ད་ག་དེ་སྦེ་ན་གཞོན་གྱི་འདི་ང་བཅས་ཀྱི་མངམ་ར་རོགས་ཨ་ལུ་ཨ་ནི་དཔེ་འབད་བ་ཅིན་ཨ་ནི་ཨིང་ལིཤ་ཨིང་སྐད་ནང་ཞུ་བ་ཅིན་ང་བཅས་ཀྱིས་ཨན་ཝོན་ཊེཌ་པི་རེག་ནེན་སི་སྦེ་ཞུ་མི། ཏེ་གཅིག་འདི་ང་བཅས་ཀྱིས་མིས་ཊའིམ་པི་རེག་ནེན་སི་ལོ། ཏེ་ད་རེས་ནངས་པ་འབད་བ་ཅིན་ཨན་ཨིན་ཊེན་ཌེཌ་པི་རེག་ནེན་སི། ད་ཨ་ནི་འདི་ད་རྒྱུ་རྐྱེན་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ཨིང་སྐད་ཀྱི་ཐོག་ལས་སྦེ་ཞུ་བ་ཅིན་ང་བཅས་ཀྱིས་ཨི་མར་ཇེན་སི་ཀོན་ཊ་སེཔ་ཊིབ་པིལསི་ཟེར་མི་འདི་ག་ཏེ་ཐེམ་ཐེ་ཁ་ལས་ཕར་དཔེ་འབད་བ་ཅིན་ས་ཐེམ་ཐེ་ཁ་ལས་ཕར་ས་ཟུར་མཐའ་ཟུར་ནང་ལས་ཕར་མི་དེ་ལས་ཁོང་གིས་ཨ་ནི་ད་ང་བཅས་ཀྱི་ནང་ལུ་ཨ་ནི་ཁྲོམ་ས་འབད་བ་ཅིན་འདི་ཉོ་ནི་གི་ཕར་མ་སི་ཟེར་སྨོ་ལགས། ཨ་ནི་ཚོང་ཁང་འདི་ཚུ་ལུ་ཕར་ཉོ་ཐོབ་པས། དེ་ལས་ཉེ་འདབས་ཀྱི་སྨན་ཁང་འདི་ཚུ་ནང་ལས་ཐོབ་པས་ལགས། དེ་འབདཝ་ད་ལ་ལུ་ཅིག་མཐའ་ཟུར་ཁ་ལས་ཕར་ཡོད། དེ་ལས་ཧ་མ་གོ་ལགས། གཅིག་འདི་གོ་བ་བརྡ་སྤྲོད་འདི་ཚུ་མ་ཐོབ། ཨ་ནི་བཟུམ་འབད་མི་འདི་ཚུ་ད་ཀོན་ཊ་སེཔ་ཊིབ་ཕེ་ལི་ཡར་ཟེར་ལགས། གཅིག་ཕོ་མཚན་ཤུབས་འདི་ཨེག་སེ་སི་བཱལ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་ཐོབ་ས་གི་ས་གོ་ཅིག་མེད་འབདཝ་ད་ལུ་ད་གཅིག་ཨ་ནི་ལས་བརྟེན་ཏེ་བྱུང་ཟེར་ཞུ་ནི། གཅིག་འདི་ང་བཅས་ཀྱི་ཨར་ལི་མེ་རེཇ་ཟེར་སྨོ་ལགས། ད་ཆུང་ཀུ་སྒང་ལས་ར་ང་བཅས་ཀྱིས་གཉེན་རྐྱབ་བཅུག། ད་ཨ་ནི་འབདཝ་ད་ལུ་ཁོང་ཐབས་ར་མེད་པས་ལགས། ད་ཨ་ལུ་ཆགས་འོང་ཟེར་ཞུ་ནི་ལགས། ད་ཨ་ལུ་ཆགས་ནི་གི་ཉེན་ཁ་ཡང་སྦོམ་ཡོད། ད་གཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་ར་འབད་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ཝའི་ལེནསི་ཟེར་སྨོ་ལགས། དབང་བཙོང་ལས་འབྲེལ་གྱི་ནང་ཡང་ཧ་གོ་དགོ་ཟེར་ཞུ་ནི། ད་རེཔ་སྨོ་ལགས། ད་ཨ་ནི་གི་ཐད་ཁར་ལུ་ཡང་ང་བཅས་ཀྱི་ཨན་ཝོན་ཊེཌ་པི་རེག་ནེན་སི་འདི་ནམ་བར་ཝན་ཀོ་ཟེསི་ཨིན་ཟེར་ཞུ་ནི། ད་ཨ་ནི་ལུ་ཨ་ལུ་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི། ད་གཅིག་འདི་ཕེ་མི་ལི་པི་རེ་ཤར་ལགས། ད་ལ་ལུ་ང་བཅས་ཀྱི་ཕམ་འདི་ཚུ་གིས་ཧ་མ་གོ་བར་སྦེ་ཨ་ལུ་ལོ་ན་ཚོད་ཆུང་ཀུ་སྒང་ལས་ར་ད་གནམ་མེད་ས་མེད་ཕོརསི་མེད་རིགས་སྨོ་ལགས། གཉེན་རྐྱབ་བཅུག་ནི་གི་བང་བཙོང་བཙོང་ནི་ཐོག་ལས་སྦེ་གཉེན་རྐྱབ། ཏེ་ཐབས་མེད་པར་ཨ་ནི་སྦེ་ང་བཅས་ཀྱིས་པེ་རེ་ཤར་བྱིན་ཁོང་ལུ་ཨ་ནི་སྦེ་འབད་ད་པ་ཅིན་ད་ཨ་ནི་ལུ་ཡང་ཨན་ཝོན་ཊེཌ་ཀོ་ཟེསི་འདི་ཅིག་ཨ་ནི་ཨིན་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཐུརུ་ཨ་ནི་ང་བཅས་ཀྱི་མི་སྡེ་ནང་ལས་ཕར་སྦེ་ཏེ་ཨ་ནི་སྦེ་ཕྱེ་སྦེ་དེ་ལས་ཨ་ལུ་གིས་ཧ་མ་གོ། དེ་ལས་ང་བཅས་ན་གཞོན་སྦེ་སྡོདཔ་ད་འདི་གནམ་མེད་ས་མེད་ཉེན་ཁ་ཨིན་ཟེར་ཞུ་ནི་ལགས། ཁོང་ཁོང་ར་གཟུགས་འདི་སྦོམ་སྦེ་གང་འབད་ནི་དེ་གིས་ཁོང་གི་ཨ་ནི་ལུས་དང་སེམས་གཉིས་ཆ་ར་ཡར་སྦོམ་སྦེ་གང་འབད་ནི་དེ་གིས་ད་ཁོང་གིས་ཨ་ནི་འདི་ཨིན་ན་སྨོ་ཟེར་མེན་ན་སྨོ་ཟེར་བའི་གི་ཁོང་གིས་ད་ཨིང་སྐད་ནང་ཞུ་བ་ཅིན་ཀོན་ཕིའུ་ཤཱན་པི་རི་ཡོཌ་ནང་སྡོད་འོང་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཌི་སི་ཤཱན་ཊེ་ཀིང་གནམ་མེད་ས་མེད་ལཱ་ཁག་བྱུང་ཟེར་ཞུ་ནི་ལགས། ད་ག་འདི་ཨིན་ན་སྨོ་ཨ་ཕི་འདི་ཨིན་ན་སྨོ་ཟེར་ཨ་ནི་བཟུམ་གྱི་ཌི་སི་ཤཱན་མེདཔ་ད་ལུ་ཁོང་གིས་རོང་ལམ་འདི་འཛོལ་འགྱོ་ནི་ཉེན་ཁ་ཡོད། ད་དཔེ་འབད་བ་ཅིན་སབ་སི་ཊེནསི་ཨེ་བིའུསི་ནང་ལགས་ཆང་དང་ཏམ་ཁུ་འདི་ཚུ་འཐུང་། ཏེ་ཨ་ནི་སྦེ་ཆང་འཐུང་པའི་གི་ལམ་འདི་ནང་ལམ་འདི་མ་པ་ལས་འཛོལ་འགྱོ་འོང་ལགས། ད་ཨ་ནི་སྦེ་ད་རེས་ནངས་པ་གི་ཨ་ནི་གནས་སྟངས་ནང་འབད་བ་ཅིན་ཨ་ནི་སྦེ་ད་རེས་ནངས་པ་སོ་ཤལ་མི་ཌི་ཡ་སྨོ་ལགས། གདོང་དེབ་ནང་ལས་ཕར་ཕྱེ་ཨ་ནི་བཟུམ་འབད་མི་འདི་ཚུ་ད་ཆང་འཐུང་དེ་གིས་ནངས་པ་ང་བཅས་ཀྱི་ཨ་པ་ངོ་མ་ཤེས། ད་ཨ་ནི་བཟུམ་གྱི་གནས་སྟངས་ལས་ཏེ་དཀའ་ངལ་འདི་ཨ་ནཱ་ལས་བརྟེན་ཏེ་བྱུང་ཟེར་ཞུ་ནི། ད་ནཱ་མཁས་དབང་གིས་གསུངས་གནང་པ་ཅིན་ལགས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་འཆར་གཞི་མེད་པར་ཨ་ལུ་སྐྱེ་ནིའི་གྱངས་ཁ་འདི་མ་པ་ཡར་སེང་འགྱོ་དོ་བཟུམ་ཅིག་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ཁྲོམ་ནང་ལུ་མངམ་སྦེ་ག་མཐའ་ཟུར་གྲོང་གསེབ་ཚུ་ནང་ལས་ཕར་གྱངས་ཁ་མངམ་སྦེ་ག་ད་ཨ་ནི་གཉིས་ཀྱི་བར་ན་ཁྱད་པར་ཚུ་ག་དེ་སྦེ་ར་འདུག་ལགས། ད་ང་བཅས་ཀྱི་ད་གྲོང་གསེབ་ནང་ལུ་མངམ་ག་ནི་ད་ང་བཅས་ཀྱི་ཨ་ནི་ད་ལྟོ་ལྟ་བའི་སྒང་ལུ་འདི་འབདན་ད་ལྟོ་ཨ་ནི་སྦེ་གནམ་མེད་ས་མེད་མིན་ནུག་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་འབད་བ་ཅིན་ཏེ་ད་ཁྲོམ་ནང་ལས་ཕར་འབད་འབད་ཨ་ཙི་མང་སུ་ཡོདཔ་བཟུམ་ཅིག་གི་ལོ་རྒྱུས་མས་ལགས། སོ་ཨ་ནི་འབདན་འདི་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མཐའ་ཟུར་ནང་ལུ་འབདན་འདི་ད་ད་རུང་ཅང་མི་མེད། ཁོང་ར་མ་པ་ལས་ར་མ་ཞབས་ཏོག་ལེན་པར་ར་ལྷོད་མ་ཚུགས་མི་གི་འདི་ད་ལྟོ་ཨ་ནི་ཁ་ཐོར་རྐྱབ་རྐྱབ་མེད་པ་ལགས། ཨ་ནི་འབདན་འདི་ད་ང་བཅས་ནཱ་ལུ་ཁྲོམ་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་ག་དེམ་ཅིག་བྱིན་ཏེ་འདི་འབད་དེ་འབད་རུང་ང་བཅས་ར་གི་ཞབས་ཏོག་ག་དེམ་ཅིག་སྦོ་ལོགས་ཁར་ར་ཡོད་དེ་ཨིན་ཏེ་འབད་དེ་འབད་རུང་ཏེ་ང་བཅས་ཀྱིས་ཨ་ནི་བཟུམ་གྱི་འཆར་གཞི་མེད་པའི་གི་ད་ཨ་ལུ་སྐྱེ་ནི་གི་ཨ་ནི་བཟུམ་ཐོན་སྦེ་ཡོད་ས་ཏེ་ང་བཅས་མཐའ་ཟུར་ནང་ལུ་ཏེ་ད་ཞབས་ཏོག་ར་ལྷོད་མ་ལྷོདཔ་འོང་། ཏེ་ད་ང་བཅས་ནཱ་སིས་ཊར་གིས་གསུང་དོ་བཟུམ་སྦེ་ཨིན་མས། ཏེ་ང་བཅས་ར་གི་ད་ནི་བཀག་ཐབས་རྐྱབ་ནི་གི་སྨོ་ལགས། ཨ་ནི་ང་བཅས་ཀྱི་ཕོ་ཤུ་ལོ་དེ་ལས་ང་བཅས་ཀྱི་ད་ནི་ཀོན་ཊ་སེབ་ཊིབ་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་སླབ་མི་ག་ལགས་ང་བཅས་སྨན་ཅིག་ཟ་ནི་ཡོད་པ་ལགས། ད་སྨོ་ལགས་ཨ་ནི་ང་བཅས་རེཔ་ཀྱི་ཨ་ནི་འབདཝ་ད་ལུ་ཅིག་ཏེ་ཨ་ནི་བཟུམ་འདི་ཐོབ་ར་མི་ཐོབ་པ་ད་ཏེ་མ་ཐོབ་པའི་སྐབས་སུ་ནང་ལུ་ཏེ་འབད་ཐབས་ར་མེད་འདི་གིས་ཏེ་ང་བཅས་ཀྱི་མ་གཞི་གཡས་གཡོན་ནང་ལས་ཕར་ང་བཅས་ཀྱི་མཐའ་ཟུར་ནང་ལས་ལེ་ཤ་ཡོདཔ་བཟུམ་ཅིག་ར་མནོཝ་མས་ཞུ་ནི། ད་ལྟོ་ང་བཅས་ཨ་ནི་གུ་ལུ་ཞིབ་དཔྱད་རྐྱབ་དགོཔ་ཡོད་ལགས། ཞིབ་དཔྱད་རྐྱབ་ར་མ་རྐྱབ་པས་ཞུ་ནི། ག་ཅི་སྦེ་ཨིན་ན་ཏེ་ག་ཏེ་ལུ་ལེགས་ཤོམ་ཨ་ནི་སྦེ་ག་ཏེ་ལུ་མངམ་མས་ག་ཏེ་ག་དེ་འབད་བ་ཅིན་ཐབས་ཤེས་ག་དེ་བསྟེན་དྲག་ག་ཟེར་མི་འདི་ད་ལྟོ་ཞིབ་དཔྱད་ལེགས་ཤོམ་སྦེ་རྐྱབ་རྐྱབ་མིན་ནུག་ཟེར་ཞུ་ནི། ཏེ་ཨ་ནི་ཞིབ་དཔྱད་འདི་རྐྱབ་འོང་ཟེར་མི་ཅིག་ཏེ་རེ་ཞིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་ད་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡིག་ཚང་གིས་ད་གོ་བ་བརྡ་སྤྲོད་ཚུ་སྤེལཝ་སྦེ་ཟེར་ར་འདུག་སྨོ་ལགས། ཨ་ནི་བཟུམ་གྱི་སྐོར་ལས་ཏེ་ད་རྫོང་ཁག་གཞན་མི་ནང་ལས་ཕར་བྱོན་གཞན་ཁ་ལས་ཕར་བྱོན་འབདཝ་ད་ཨ་ནི་བཟུམ་ང་བཅས་ར་རི་པོརོ་ཌག་ཊིབ་ཧེལཐ་ལགས། ཨ་ནི་གི་ག་དེ་སྦེ་ལོ་ད་གོ་བ་བརྡ་སྤྲོད་ཚུ་སྤེལཝ་ད་ལུ་ཕར་ས་གནས་གཞུང་དང་དེ་ལས་ཕར་གྱི་མི་སེར་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འདུག་ལགས་དེ་ཚུ་ལུ། ལགས་ལགས། ད་ལྟོ་ང་བཅས་ཀྱི་ད་ལྗང་མདོག་རླབས་རིས་ར་ང་བཅས་ཀྱི་གོ་བ་བརྡ་སྤྲོད་འདི་ད་ང་བཅས་ཀྱིས་ད་ཕུལ་ཕུལ་ས་ཨིན་ཟེར་ཞུ་ནི། དེ་འབདཝ་ད་ད་ལ་ལུ་གིས་འདི་ཏེ་ར་ང་བཅས་ལུ་ལགས་ཁས་ལེན་མེད། ད་ལ་ལུ་གིས་འདི་ཏེ་ད་གནམ་མེད་ས་མེད་ནི་ལུ་གནམ་མེད་ས་མེད་ཁོང་གིས་གནམ་མེད་ས་མེད་དོན་དག་མ་བྱིན་མི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ཨ་ནི་འདི་རང་བཞིན་ཨིན་ཟེར་སྦེ་བཞགཔ་མས་པ་ལགས། ད་ཨ་ནི་རང་བཞིན་འདི་ར་ད་གོ་ཨ་ནི་གནམ་མེད་ས་མེད་ཁག་ཆེ་བ་ད་ལགས་ང་བཅས་རང་བཞིན་ཨིན་པ་ད་ལགས། ང་བཅས་སྐྱེ་ལྗོན་ཐོས་སྒྲོན་ཟེར་མི་འདི་ཏེ་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ད་ང་བཅས་ཀྱི་མི་ཚེ་འདི་ར་ག་ར་ད་ཨ་ནི་གུ་ར་ཨ་ནི་གུ་ལུ་ར་ཨིན་མས་པ་ཏེ། ཏེ་ཨ་ལུ་སྐྱེཝ་ཅིག་ཏེ་ང་བཅས་ལུ་ཡར་ལོ་ཡར་གཟུགས་སྦོམ་འགྱོ་སྨོ་ལགས། གཟུགས་ཡར་སྦོམ་འགྱོ་འགྱོ་ར་ང་བཅས་ར་གི་སེམས་ང་བཅས་ཀྱི་ཚོར་སྣང་འདི་ཚུ་ར་ཨ་ནི་ཐིག་དེ་སྦེ་ར་འགྱོ་འགྱོ། ཏེ་ཨ་ནི་འབད་བའི་སྒང་ལུ་ནི་ནི་རྐྱབ་དགོ་པས། ཨ་ལུ་ནི་སྐྱེ་དགོ་པས། ཚུ་འབད་བའི་སྐབས་སུ་ནང་ལུ་ཏེ་རང་བཞིན་ཨིན་ཟེར་སླབ་བཀོ་བཞག་ནི་མེན་མས། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་མ་འབད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་གི་ཐབས་ལམ་དང་ཏེ་ང་བཅས་ར་ག་དེ་སྦེ་སྐྱེ་ལྗོན་ཐོས་སྒྲོན་འདི་ག་དེ་སྦེ་ང་བཅས་ར་གིས་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ཨ་ནི་སྐོར་ལས་ལམ་སེང་ལེགས་ཤོམ་སྦེ་མ་ཤེས་པ་ཅིན་དེ་ལས་འབདན་ཏེ་ང་བཅས་ར་གི་ད་ལྟོ་ནཝ་ཚཝ་དུམ་མེན་ན་ལགས། ཏེ་ལུས་འབྲེལ་ལས་སྤེལ་བའི་ནད་གཞི་ལོ་ང་བཅས་ཨམ་སྲུ་གི་ནང་ང་བཅས་ཀྱི་ཀེན་སར་ན་བའི་ལོ་ཏེ་ང་བཅས་ཀྱི་ཨ་ལུ་འདི་ཨ་པ་མེད་པའི་ཨ་ལུ་ཆགས་ཏེ་སྦེ་ཨ་ལུ་ར་ང་བཅས་ཀྱིས་མ་ལས་མ་ལས་ཨ་ནི་ང་བཅས་ཀྱི་ཡན་ཁ་ལུ་ཆང་གི་སྒྲོམ་ནང་ལུ་ཕར་བཀོ་ལ་ཤི་ཀ་སྦེ་ཡར་ང་བཅས་ཀྱི་ཡར་གི་ཁ་ཚ་ཅིག་ང་བཅས་ཕུན་ཚོགས་གླིང་གི་ཡར་གི་གུ་ཨ་ག་ལ་ང་བཅས་ཡར་ཨི་གུ་ནང་ལས་ཕར་མ་ལས་མར་རོ་ཨ་ལུ་འདི་བཀོ་སྦེ་དགོ་མི་འདི་ཚུ་ག་ར་ནི་ཏེ་ང་བཅས་ཨམ་སྲུ་མང་ཤོས་ར་མ་རྒྱ་གར་མ་གི་ མ་བརྗེད་གོང་གི་ཕར་ལས་ཕར་རྒྱུག་འབད་རུང་ང་བཅས་ཀྱི་ཨ་ལུ་གཤགས་མི་གི་ལོ་རྒྱུས་འདི་ཚུ་ཧ་ལམ་ཐོན་མི་འདི་ཏེ་ཨ་ནི་རང་བཞིན་ཨིན་ཟེར་སྦེ་བཀོ་བཞག་ད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ཀྱི་གནས་སྟངས་འདི་ཨ་ནི་བཟུམ་གྱི་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་ང་བཅས་ཀྱིས་ད་ཐབས་ལམ་ཅིག་འཚོལ་དགོ་པས་ལགས། ཐབས་ཤེས་ཅིག་འཚོལ་དགོ་པས་ལགས། ཨ་ནི་འབད་ནི་འདི་གིས་ཏེ་ ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ལགས། ད་ཨ་ནི་ག་ཅི་ལོ་ད་ནཱ་གིས་ད་ཅི་འཆར་གཞི་མེད་པར་ཨ་ལུ་སྐྱེ་ནི་གི་རྒྱུ་མཚན་འདི་ཚུ་ངོ་མ་ར་ག་ཅི་ཨིན་ན་ནཱ་གིས་ཁ་གསལ་སྦེ་གསུངས་གནང་དེས་པ་ལགས། ད་ཨ་ནི་ཚུ་ངོ་མ་ར་བཀག་དགོ་པ་ཅིན་ད་ཐབས་ལམ་ག་བཟུམ་ར་བསྟེན་དགོཔ་ཨིན་ན། ཁོང་ཁོང་ར་གི་ཧོངས་ལས་དེ་ལས་ང་བཅས་ར་མི་སྡེ་ནང་འབད་རུང་ཡང་ཐབས་ལམ་མི་གི་མནོ་བསམ་བཏང་ཐངས་ཚུ་ག་བཟུམ་ར་དགོཔ་འདུག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་འགོ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ད་གོ་བ་བརྡ་སྤྲོད་འདི་ར་འབད་དགོ་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འདི་མི་སྡེ་ལུ་འབད་དགོ་པས། དེ་ལས་ང་བཅས་ར་CSO སྨོ་ལགས། Organization like རིག་ནུས་དང་ད་སློབ་གྲྭ་ཁག་གི་སློབ་དཔོན་རྣམས་དང་ག་ར་དེ་ལས་མར་རྒེད་འོག་གི་ང་བཅས་ཀྱི་རྒཔོ་དང་དེ་ཚུ་མི་སྡེ་དང་འབྲེལ་བའི་གི་ལཱ་ཕྱག་ལཱ་གནང་མི་དེ་ཚུ་ང་བཅས་ག་ར་ལགཔ་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི། གོ་བ་བརྡ་སྤྲོད་ཀྱི་ནང་ལུ་འབད། དེ་ལས་ཏེ་ང་བཅས་ཀྱི་ཨ་ནི་SRHR སྨོ་ལགས། Sexual Reproductive Rights གི་ད་སི་ཀུལ་ནང་ལུ་འབད་བ་ཅིན་སློབ་གྲྭ་ནང་འབད་བ་ཅིན་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཨ་ཙི་ཅིག་ང་བཅས་ཀྱིས་ལེགས་ཤོམ་སྦེ་བལྟ་སྦེ་ད་འཕྲོ་མཐུད་སྦེ་ང་བཅས་ཀྱིས་ལཱ་འབད་དགོཔ་འདུག་ཟེར་ཞུ་ནི་ལགས། ད་འབད་བ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི། ད་རོགས་འདི་འདི་ཨ་ལུ་འདི་ཚུ་གི་བསམ་འཆར་ཨིན་མས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ད་ལཱ་འབད་བ་ཅིན་ང་བཅས་ཀྱིས་ཨ་ལུ་འདི་ཚུ་གཅིག་ཁར་ཁ་སླབ་ནི་གི་ལའིཀ་ཡུཐ་གི་ང་བཅས་ཀྱིས་ཁོང་གི་བོའིསི་འདི་ཚུ་ཉན་ནི་གི་ས་གོ་ཅིག་དགོ་པས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱི་ཡར་ཀོ་མིའུ་ནི་ཊི་ཧེལཐ་ནང་འབད་བ་ཅིན་འདི་AFHS སྨོ་ལགས། Adolescent Friendly Health Service Center ཟེར་ཨ་ནི་བཟུམ་གྱི་ས་གོ་གི་སེན་སི་ཊའིཛ་ཅིག་ཨིན་པས། ཁོང་ལུ་བློ་སླབ་ནི་གི་ས་གོ་ཅིག་ལེགས་ཤོམ་ཅིག་བྱིན་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་པ་རའི་ཝེ་སི་འབད་བ་ཅིན་ང་བཅས་ཀྱིས་གསང་བ་གི་ལོ་རྒྱུས་བཤད་ནི་གི་འབད་བ་ཅིན་གསང་བ་གི་ལོ་རྒྱུས་བཤད་ནི་གི་ས་གོ་དགའ་ཏོག་ཏོ་བདེ་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཁོང་ལུ་ཁོང་གིས་རང་ལུ་བློ་གཏད་ཚུགས་པའི་བློ་འབད་རུང་གསང་བ་གི་བློ་ལེ་ཤ་སླབ་ནི་འདུག་ཟེར་ཞུ་ནི། ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས། ད་མཁས་དབང་གིས་ནཱ་ཅིག་གསུངས་གནང་པ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ད་ད་རེས་ནངས་པ་གནས་ཚུལ་ཚུ་བལྟ་སྟེ་འབད་རུང་ད་ཨ་ལུ་འདི་ཚུ་ན་གཞོན་བུམོ་འདི་ཚུ་ལགས་མང་ཤོས་ར་ཁོང་ད་ཁོང་ཨ་ནི་པིའུ་བར་ཊི་ཟེར་ཁོང་མགྱོགས་པ་ར་ཨ་ནི་ན་ཚོད་ཁུགཔ་ཨིན་པས་ཟེར་ཨིན་པས་པ་ལགས། ལགས། ཏེ་ཨ་འདི་བཞེས་སྒོ་བཅུད་ཅན་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་ཨིན་པས་ལགས་གནས་ཚུལ་འབད་བ་ཅིན། ལགས། ད་ཨ་ནི་འབདཝ་ད་ལུ་ད་ལོག་ཅི་ཧོངས་ལས་ཨ་ནི་འབདཝ་ད་ལུ་ད་ང་བཅས་ར་གོ་བ་བརྡ་སྤྲོད་འདི་ག་དེ་དྲག་དྲག་དང་ཧ་སུ་ཅིག་སྦེ་སྤེལ་དགོཔ་འདི་ཁག་ཆེ་བས་ལགས་ཆེ་ནི་འདི། ཏེ་དེ་འབདཝ་ད་ད་མི་ཚུ་གིས་ཁ་ཡང་བཏངམ་ཨིན་པས་ལགས། ད་ཨ་ནི་བཟུམ་སྦེ་ཁོང་ན་གཞོན་ཆུང་ཀུ་ལས་ར་ད་ཨ་ནི་བཟུམ་སྐྱེ་རྒྱུན་འཕྲོད་བསྟེན་འདི་ཚུ་གི་སྐོར་ལས་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ད་པ་ཅིན་དེ་ལས་ཁོང་གི་ལུས་འབྲེལ་འདི་ཚུ་ལུ་དང་འདོད་སྐྱེ་བཅུག་ནི་གི་ཨ་ནི་བཟུམ་གྱི་རྒྱུ་ཅིག་འོང་ནི་བཟུམ་སྦེ་འདུག་ཟེར་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་གུ་ནཱ་གིས་ཅིག་གསུང་གནང་པ་ཅིན། ཨ་ནི་ལགས་ལགས་བཀའ་དྲིན་ཆེ་ལགས། ཏེ་ད་ལྟོ་ང་གིས་ད་རུང་ནཱ་ད་ཅི་ང་ཞུ་དོ་བཟུམ་སྦེ་ར་ཨིན། ཨ་ནི་ལགས་མི་འདི་ཚུ་ག་ར་གིས་འབད་བ་ཅིན་ང་བཅས་ག་ར་གིས་འབད་བ་ཅིན་ཏེ་ད་ཨ་ནི་འདི་རང་བཞིན་ཨིན་ཟེར་སླབ་དགོ་བཞག་མས་པ་ལགས། རང་བཞིན་ཨིན་སླབ་སྦེ་འབད་རུང་ད་དོན་དག་གནམ་མེད་ས་མེད་ང་བཅས་ཀྱིས་ཨ་ནི་ལུ་ཁག་ཆེ་ཤོས་འདི་ཏེ་ང་བཅས་ཀྱིས་ཨ་རྟག་ར་ད་སྣང་མེད་སྦེ་བཞག་མས་པ་ལགས། ཏེ་ཨ་ནི་འདི་ནཱ་ཐད་ཀར་ལྷོད་པའི་སྒང་ལུ་ད་ལྟོ་ནཱ་དྲི་བ་འདི་ཏེ་ཨ་ནི་ད་ཐད་ཀར་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་ཚུ་ད་ཁོང་ར་གི་ད་ཁོང་ར་གི་ལོ་ཡང་ད་སྦོམ་འགྱུར་འགྱུར་ཡི་པའི་སྐབས་སུ་ནཱ་གི་རྐྱངམ་གཅིག་གི་ལོ་རྒྱུས་ཨིན་མས། ང་བཅས་འབད་བ་ཅིན་འདི་ཨ་ལུ་ཆུང་ཀུ་སྒང་ལས་ར་ཏེ་ཨ་ལུ་ལུ་ང་བཅས་ཀྱིས་ཨ་ནི་བཟུམ་གོ་བ་འདི་ཁོང་ལུ་ཨ་ནི་སླབ་དགོཔ་འདི་བཤད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ཨ་ལུ་ཆུང་ཀུ་སྒང་ལས་ར་ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་རོགས་མི་གིས་ང་བཅས་ལུ་དཀྲོག་ད་ཏེ་ཨ་ནི་དཀྲོག་མི་འདི་རེ་ཆེ་འདི་ལེགས་ཤོམ་ཨིན་མས་ག་མེན་མས་ག་ཟེར་མི་འདི་གི་གུཌ་ཊཆ་བེཌ་ཊཆ་སླབ་མི་ཅིག་ཡོད་པ་ལགས། ཨ་ནི་ཚུ་ཆུང་ཀུ་སྒང་ལས་སྟོན་མི་ལགས་ཨ་ལུ་ཚུ་ལུ། ཏེ་ཁྱོད་ལུ་མ་དགའ་བ་ཅིན་ཁྱོད་ཀྱིས་མ་འབད་ཟེར་སླབ་ཤེས་དགོ་ཟེར་མི་འདི་ཚུ་དང་། ཏེ་ཁྱོད་ཀྱིས་ཨ་ནི་བཟུམ་འཐེན་པ་ཅིན་ཁྱོད་དེ་འཕྲོ་ལས་ར་ཁྱོད་ཀྱིས་ཁྱོད་ར་ག་འབད་རུང་ཁྱོད་ཨའི་འབད་རུང་ཨ་པ་འབད་རུང་ཁྱོད་ར་གི་ད་རྒན་ཤོས་ག་ཨིན་འདི་འབད་རུང་སླབ་དགོ་ཟེར་མི་འདི་ཆུང་ཀུ་སྒང་ལས་ར་ང་བཅས་ཨ་ནཱ་ལས་ར་འགོ་བཙུགས་པས་ལགས། དེ་ལས་ང་བཅས་ཀྱི་ཨ་ལུ་ན་གཞོན་འདི་སྦོམ་འགྱུར་འགྱུར་ད་ལ་རི་འདི་འབདཝ་ད་འདི་ལོ་80ནང་ལས་ད་ཟླ་ཁྲག་འཐེན་པས་ཟེར་གྱི་ལོ་རྒྱུས་མས། ཏེ་ཨ་ནི་སྐབས་སུ་ནང་ལུ་པིའུ་བར་ཊི་ཟེར་ཨ་ནི་མས་པ་ལགས། ང་བཅས་ཀྱི་ན་གཞོན་གཟུགས་ཀྱི་ག་ལ་ ན་ཚོད་ཁུག་ནི། ན་ཚོད་ཁུག་ནི་ཟེར་མི་འདི། ད་ཨ་ནི་སྦེ་སྐབས་སུ་ནང་ལུ་དེ་འབདན་ཏེ་ཨ་ནི་སྒང་ལས་ཏེ་ང་བཅས་ཨ་ལུ་ཚུ་གིས་ཁོང་ཁོང་ར་གི་གཟུགས་ཁར་ལུ་འགྱུར་བཅོས་རྐྱབ་རྐྱབ་པའི་འགྱུར་བཅོས་འོང་མི་འདི་གི་ཚོར་བ་འདི་ཏེ་ཚོར་འོང་ཟེར་ཞུ་ནི། ང་བཅས་བུམོ་འབད་བ་ཅིན་ཏེ་དེ་ལས་ཟླ་ཁྲག་འཐེན་ནི་གི་འགོ་བཙུགས་འོང་ཤིག་ལགས། ཏེ་ང་བཅས་ཀྱི་ཕོ་འབད་རུང་བུཚ་འབད་རུང་ཏེ་བུཚ་ཁོང་ར་ལས་ཏེ་ཁོང་ར་གི་ཚོར་བ་ཅིག་ཚོར་སྦེ་སྡོདཔ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་ལུ་གོ་བ་བརྡ་སྤྲོད་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཨ་ནི་སྐབས་སུ་ནང་ལུ་སླབ་དགོ་པའི་གི་དུས་ཚོད་འདི་ནང་ར་ཏེ་ང་བཅས་ཀྱིས་ཁ་བཙུམ་སྡོད་ལོ་མ་སླབ་ལོ་ངོ་ཚ་ཡི་ལོ་ཟེར་སླབ་སྡོད་དེ་ཨ་ནི་གིས་ཏེ་ང་བཅས་ཨ་ལུ་འདི་ཚུ་གིས་སླབ་དགོ་མནོ་མི་འདི་ལུ་དྲི་དགོ་མནོ་མི་འདི་ལུ་དྲི་མ་ཚུགས། སླབ་དགོ་མནོ་མི་འདི་སླབ་མ་ཚུགས། ཏེ་ཨ་ནི་འབད་ནི་འདི་ད་རེས་ང་བཅས་ཀྱི་གནས་སྟངས་ག་དེ་སྦེ་མཐོངམ་མས་གོ་ལགས། ཨ་ནཱ་འཛུལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། ཟེར་ད་ལ་ལུ་གིས་སླབ་མས། ཏེ་ང་བཅས་ཀྱིས་ཨ་ནི་གི་སྐོར་ལས་སླབ་པ་ཅིན་ཏེ་ང་བཅས་ཀྱིས་ཨ་ལུ་ལུ་མ་ཤེས་མི་འདི་སྟོནམ་མས་ཟེར་གི་མས། འདི་མེན་ཞུ་ནི་ལགས། ད་དུས་དང་བསྟུན་ཏེ་སྦེ་ར་ང་བཅས་འགྱུར་དགོ་པས་ལགས། ད་ད་རེས་འབདཝ་ད་ཨ་ལུ་ག་ར་གི་ལག་ཁར་ལུ་མོ་བཱའིལ་འབག་སྟེ་འདུག་ཞུ་ནི་ལགས། ད་མོ་བཱའིལ་འདི་ནང་ལུ་ག་གིས་ཀོན་ཊོལ་འབད་ནི། ག་གིས་ད་ཁྱོད་ད་སྨོ་ད་ཨ་ནི་ལྟ་ཆོག་ཁྱོད་ད་ཨ་ནི་ལྟ་མི་ཆོག་ཟེར་མི་ནི་མིན་ནུག་ལགས། ཨ་ནི་ང་བཅས་ཀྱི་མོ་བཱའིལ་འདི་ཁ་ཕྱེཝ་ཅིག་ནི་ནང་ལུ་ག་ཅི་འདྲ་མ་འདྲ་པུ་ར་ག་ཅི་ཡང་འདུག་ཟེར་ཞུ་ནི། ཨ་ནི་འབད་ནི་འདི་ད་ང་བཅས་ཀྱིས་ད་ཨ་ནི་ད་ཨ་ལུ་གིས་མི་ཤེས་ཟེར་སླབ་ནི་མི་འོང་ལགས། ཨ་ལུ་འདི་ཨ་ནི་འབདཝ་ད་ལུ་འདི་ཨ་ལུ་ཚུ་གིས་ང་བཅས་བ་མངམ་ཨ་ལུ་གིས་ཤེས་པས་ཞུ་ནི་ལགས། ཨ་ནི་འབད་ནི་འདི་ད་རེས་ར་ད་ལྟོ་ལས་ར་འགོ་ལས་འགོ་ལས་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གོ་བ་ཕར་སླབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ད་ག་དེམ་ཅིག་སྦེ་ད་མ་པ་ལས་ར་འཆར་གཞི་མེད་པར་ཨ་ལུ་སྐྱེ་ནི་ཆ་ཆེ་བ་ཅིན་ཁོང་ཨམ་སྲུ་འདི་ཚུ་གིས་ག་ཅི་འབད་དགོཔ་སྨོ་ལགས། ཁོང་ར་གཟུགས་ཁར་ལུ་ཨ་ལུ་ཆགས་ནུག་ཟེར་མི་འདི་ཁོང་ར་གིས་ཧ་གོ་དགོ་ཟེར་ཞུ་ནི། ད་ཨ་ལུ་འདི་འཆར་གཞི་མེད་པར་ཆགས་ནུག་པ་ལགས། ད་ཨ་ནི་འབདཝ་ད་ལུ་མི་ངོམ་མོ་ར་གིས་ར་ག་དེ་སྦེ་ཧ་གོ་དགོ་ཟེར་བ་ཅིན་མོ་ར་གིས་ཡང་ཨ་ཙི་ཅིག་འགན་ཁུར་ཅིག་འབག་དགོ་པས་ལགས། ད་མོ་ར་ཆ་རོགས་དགོ་པས་པ་ལགས། ད་ཧེལཐ་གསོ་བ་གི་ཁ་ཐུག་ལས་མོ་ར་ཆ་རོགས་དགོ་པས། ཅིག་རྐྱབ་པར་འགྱོ་དགོ་པས་སྨོ། དེ་ལས་གཅིག་འདི་མོ་ར་མ་དངུལ་གྱི་སྨོ་ལགས། མ་དངུལ་གྱི་རྒྱབ་སྐྱོར་དགོ་པས། ཨ་ནི་འབདཝ་ད་ལུ་མོ་མོ་ར་རྒྱབ་ཁར་མ་སྡོད་པར་སྦེ་ད་མོ་ར་གི་རོགས་ཧས་བེནཌ་སྨོ་ལགས། གཉེན་དང་འགྲོགས་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་ཕམ་དང་གཅིག་ཁར་གདོང་ཁ་རྐྱབ་སྦེ་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་འདི་གསོ་བ་གི་ནང་ལུ་ད་ANC བུ་ཀིང་ནང་ལུ་ག་དེ་དྲག་དྲག་ཧེ་མ་སྦེ་འོང་ཚུགས་པ་ཅིན་ད་ཨ་ནི་གནམ་མེད་ས་མེད་མོ་ལུ་ཕན་ཐོགས་འོང་ཟེར་ཞུ་ནི་ཨིན་ལགས། ད་ག་ཅི་སྦེ་ཟེར་བ་ཅིན་ད་མོ་གིས་སྨན་འདི་དུས་ཚོད་ཁར་མ་བཟའ། ད་ཨ་ནི་བཟུམ་འབད་བ་ཅིན་མོ་ར་གི་སྲོག་དང་ཏེ་ཨ་ལུ་གི་སྲོག་གཉིས་ཆ་ར་མི་ངོམ་གཉིས་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི་ཨིན་ལགས། ད་ནཱ་མཁས་དབང་གིས་གསུངས་གནང་པ་ཅིན་ད་ཨ་ནི་བཟུམ་གྱི་ད་སྐྱེ་འཆིའི་འཕྲོད་བསྟེན་གྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་འབྲེལ་བ་ཡོད་མི་གསོ་བ་གི་ཁ་ཐུག་ལས་དེ་ལས་མི་སྡེ་ལས་ཚོགས་དེ་ཚུ་གཞུང་མིན་ལས་ཚོགས་དེ་ཚུ་ག་དེ་སྦེ་ར་མཉམ་འབྲེལ་འབད་དེ་ཕྱག་ལཱ་མཛད་དོ་ལགས། ལགས་ལགས། ད་ང་བཅས་ཨ་ནི་གི་ཐད་ཁར་འདི་ང་བཅས་ད་ང་བཅས་མཉམ་འབྲེལ་སྦེ་ར་ལཱ་འབད་དགོ་པས་ལགས། ག་ར་ཅིག་ལཱ་འབད་ཏེ་ང་བཅས་འདི་ད་གསོ་བ་དང་གཅིག་ཁར་ལཱ་འབད་བའི་ཏེ་ང་བཅས་རའི་ཤེས་རིག་ལྷན་ཚོགས་གཅིག་ཁར་ཡང་ང་བཅས་ཀྱིས་ཆ་རོགས་ལཱ་འབད་དོ་ཟེར་ཞུ་ནི། འདི་མ་ཚད་ང་བཅས་རའི་གི་མ་ས་གནས་འགོ་ཁྲིདཔ་དེ་ལས་ང་བཅས་རའི་གི་རྫོང་ཁག་ནང་ལས་ང་བཅས་རའི་གི་ཁས་ལེན་པ་ང་བཅས་རའི་གི་མི་སྡེ་ནང་ལས་ཕར་ཕམ་དང་གཅིག་ཁར་ད་ང་བཅས་ག་དང་གཅིག་ཁར་ལཱ་འབད་དོ་ལགས། ད་ཨ་ནི་འདི་དེ་བ་ག་ཅི་སྦེ་སླབ་པ་ཅིན་ཏེ་སྐྱེ་འཆིའི་འཕྲོད་བསྟེན་ཟེར་མི་འདི་གསོ་བ་རྐྱངམ་ཅིག་གིས་ཨིན་ལོ། ཤེས་རིག་རྐྱངམ་ཅིག་གིས་ཨིན་ལོ། རིག་ནུས་རྐྱངམ་ཅིག་གིས་ཟེར་མེན་མས་པ་ལགས། ད་ཨ་ནི་ང་བཅས་མི་རེ་རེ་ག་ར་ལུ་ང་བཅས་ག་ར་འགན་ཁུར་ཕོག་སྡོད་ནུག་པ་ལགས། ཏེ་ང་བཅས་ག་ར་འབད་དགོ་མི་འདི་གིས་ཏེ་ང་བཅས་རྐྱངམ་ཅིག་སྦེ་ཏེ་ལཱ་འབད་ར་མི་ཚུགས་ཞུ་ནི། ད་ཨ་ནི་ང་བཅས་ར་ག་དང་གཅིག་ཁར་ལཱ་འབད་འབད་ཟེར་ཞུ་ནི་ལགས། ཏེ་ད་ལྟ་ང་བཅས་ཀྱི་གསོ་བའི་འདི་ཏེ་ད་ང་བཅས་རའི་ད་ཁོང་ར་གི་ང་བཅས་ཁོང་གི་ཁྱད་ཆོས་འདི་འབདན་ཏེ་ཁོང་ལུ་ཞབས་ཏོག་འདི་ཕུལ་དགོ་མི་གི་ཞབས་ཏོག་ཁྱད་ཆོས་འདི་ཁོང་རྐྱངམ་ཅིག་ལུ་ཡོད་པས་ལགས། གསོ་བའི་ལུ། ཏེ་ང་བཅས་རའི་གི་སི་ཀུལ་ནང་ང་བཅས་རའི་གི་ཡར་སློབ་གྲྭ་ལུ་འབད་བ་ཅིན་ཡར་ང་བཅས་རའི་གི་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་རའི་གི་ད་ཨ་ལུ་ཚུ་མང་ཤོས་ཕར་ཨིན་མས་པ་ལགས། བརྒྱ་ཆ་42་དེ་ཅིག་ང་བཅས་རའི་གི་མི་རློབས་འདི་ག་ར་ན་གཞོན་ཨིན་ཟེར་མས་ལགས། ད་ང་བཅས་ཀྱི་ན་གཞོན་གནམ་མེད་ས་མེད་ང་བཅས་ཀྱི་མི་རློབས་ལྟ་བ་ཅིན་ང་བཅས་ཀྱི་ན་གཞོན་མངམ་མས་པ་ལགས། ད་ཨ་ནི་ན་གཞོན་འདི་ལུ་བདག་འཛིན་མ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ནངས་པ་ལཱ་ཁག་བཏང་ཚུགས་ནི་ལགས་རྒྱལ་ཁབ། ད་ཨ་ནི་འབད་ནི་འདི་ད་རེས་ར་ང་བཅས་ད་ལྟོ་ལས་ར་ང་བཅས་ཀྱི་ད་ང་གསོ་བའི་ང་བཅས་ཀྱི་ཡར་ཤེས་རིག་དང་གཅིག་ཁར་ར་ཏེ་ང་བཅས་ཀྱིས་ང་བཅས་ལཱ་འབད་དོ་ཞུ་ནི། ཏེ་ཤེས་རིག་གི་ཁ་ཐུག་ནང་ལས་ཏེ་ཁོང་གིས་སྦེ་ད་ད་རེས་ང་བཅས་ཀྱི་འདོད་སྤྱོད་ཤེས་ཡོན་ཟེར་སླབ་སྦེ་ཏེ་ཁོང་ར་གིས་ང་བཅས་ཀྱི་ཨ་ནི་ཁོང་ར་གི་སྦྱོང་བརྡར་བསྟན་ཏེ་འདུག་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཡ་གནམ་མེད་ས་མེད་ལེགས་ཤོམ་སྦེ་བསླབ་དོ་ཞུ་ནི་ལགས། ཨ་ནཱ་ལས་འབདཝ་ད་འབདན་ཏེ་ཕམ་གྱིས་གནམ་མེད་ས་མེད་ཚ་གྱང་ཅིག་འདུག་པ་ལགས། ཆུང་ཀུ་སྒང་ལས་ར་ང་བཅས་ཀྱིས་ཨ་ནི་བཟུམ་སྐོར་སླབ་པ་ཅིན་ང་བཅས་ཨ་ལུ་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་སེམས་ཤུགས་མེད་ལགས། ད་ཁྱོད་ར་ལུ་འདྲེ་འབད་རུང་འབད་ག་ཅི་འབད་རུང་འབད་ཟེར་མི་གི་ནང་ང་བཅས་སེམས་ཤུགས་ཁོང་ལུ་ང་བཅས་ཀྱིས་ཨ་ནི་བཟུམ་ཅིག་བསྟན་མས་ཟེར་མི་གི་ཁོང་ལུ་ཨ་ནི་ཅིག་ཚ་གྱང་ཅིག་འདུག་པ་ལགས། ཨ་ནི་མ་པ་ལས་མི་འཐོན་ཞུ་ནི་ལགས། ཨ་ནི་ད་ལྟ་འདོད་སྤྱོད་ཤེས་ཡོན་ཟེར་མི་འདི་གི་ང་བཅས་ཀྱི་ཨ་ནི་སྦྱོང་བརྡར་འདི་ནང་ལུ་ང་བཅས་ཀྱི་སྡེ་ཚན་དགུ་འདུག་པ་ལགས། སྡེ་ཚན་དགུ་ནང་ལས་ཏེ་ད་ནཱ་ལས་ང་བཅས་ཀྱི་ད་ཅི་ཅི་འབྲེལ་བ་ཟེར་མི་མཐུན་ལམ་ཟེར་མི་འདི་ག་ཅི་སྨོ་ཟེར་མི་གི་སྐོར་ལས་དེ་ལས་ང་བཅས་ར་ནཱ་ལས་བརྩི་མཐོང་ཟེར་མི་འདི་ཁྱོད་ར་གི་དབང་ཆ་ཟེར་མི་འདི་ལུ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་སྨོ་ལགས། རང་བཞིན་གྱི་ལམ་ལུགས་ཟེར་འདི་ག་ཅི་སྨོ་ཟེར་མི་འདི་ཚུ། དེ་ལས་ང་བཅས་ར་གི་ད་ཕོ་མོ་ལུ་ཕོ་མོ་ཙམ་ཅིག་མེན་མས། ད་ར་ང་བཅས་ཀྱི་ད་རུང་ཕོ་མོ་མེན་མི་ང་བཅས་ར་གི་ཆ་རོགས་ལེ་ཤ་འདུག་སྨོ་ལགས། ཏེ་ང་བཅས་ཁོ་LGBTQI སླབ་པ་ལགས། ཏེ་ཁོང་གིས་སྦེ་ཁོང་ཧ་གོ་ནི་ དེ་ལས་རྩུབ་སྤྱོད་ཀྱི་སྐོར་ལས་ཧ་གོ་ནི། རང་རྩུབ་སྤྱོད་ཡོད་པ་ཅིན་ང་བཅས་ར་རྩུབ་སྤྱོད་ནང་ལས་ཨ་ནི་ས་གོ་ནང་ལས་ང་བཅས་ངལ་གསོ་ག་དེ་སྦེ་འབད་ན་ཟེར་མི་ཅིག་ཚུ། ཏེ་ང་བཅས་ར་བཀོལ་སྤྱོད་ཐོས་ཐོན་འདི་ག་དེ་སྦེ་སྒྲིང་སྒྲིང་བཟོ་ན་ཟེར་མི་འདི་ཚུ། དེ་ལས་ཨ་ནཱ་ལས་ང་བཅས་ཀྱི་མི་ང་བཅས་ར་གི་གཟུགས་ཁམས་ང་བཅས་ཀྱི་གཟུགས་འདི་ཡར་སྦོམ་འགྱོ་འགྱོ་ར་ང་བཅས་ར་གི་འགྱུར་བཅོས་ག་དེ་སྦེ་ཐོབ་པས་ག་ག་ཅི་ཨིན་ན་ག་ཅི་སྦེ་འགྱུར་བཅོས་རྐྱབ་རྐྱབ་སྨོ་ཟེར་མི་འདི་ཚུ། ད་ཨ་ནི་ཏེ་དེ་ལས་ད་ལས་ང་བཅས་ར་གི་སེམས་ཁམས་ཀྱི་ནད་གཞི་ཚུ་ཨ་ནི་ཚུ་ག་རའི་སྐོར་ལས་ཨ་ནི་གི་སྦྱོང་བརྡར་གྱི་ཀི་དེབ་ནང་ལས་དཔེ་ཆ་སྦེ་ཚུད་དེ་འདུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་ཤེས་རིག་གི་སྦེ་ད་རིས་སྤྱི་ལོ་2021ནང་ལུ་སྦེ་ཁོང་གིས་བཏོན་ཏེ་ཡོད་ཞུ་ནི། ཏེ་ཨ་ནི་འདི་རུ་སི་ཀུལ་ག་ར་ལུ་ར་ད་ཨ་ནི་མ་ཨ་ལུ་འདི་ཚུ་ལུ་གོ་བ་ཅིག་བྱིན་ནི་སྦེ་ད་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སློབ་དཔོན་འདི་ཚུ་ག་ར་ལུ་ཏེ་ཨ་ནི་གི་སྦྱོང་བརྡར་ཅིག་རོགས་བྱིན་སྦེ་འདུག་ཞུ་ནི། ཏེ་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་འབད་བ་ཅིན་རོགས་སློབ་ང་བཅས་ཀྱི་ཤེས་རིག་གི་རོགས་སི་ཀུལ་ནང་ལུ་ཁོང་ར་གི་སྨོ་ལགས་ཨ་ནི་སི་ཀུལ་ནང་ལས་ཕར་ཁོང་གིས་ཨ་ནི་གོ་བ་བརྡ་སྤྲོད་འབད་བའི་སྐབས་ལུ་ཏེ་ང་བཅས་རིག་ནུས་བཟུམ་འདི་ཚུ་གིས་ཏེ་ང་བཅས་ཀྱི་ནཱ་མི་སྡེ་ནང་ལུ་ཕར་སྦེ་ཕམ་འདི་ཚུ་ལུ་ཏེ་ཕམ་ཡང་ཧ་གོ་དགོ་པས་ལགས། ཨ་ལུ་ཙམ་ཅིག་ཧ་གོ་མི་བཏུབ་པས་སྨོ་ཤིག་ལགས། དེ་ལས་ཕམ་འདི་ཚུ་ལུ་ཧ་གོ་འབད་བའི་སྐབས་ལུ་ད་ང་བཅས་ག་ར་གཅིག་རུབ་སྦེ་ཏེ་ང་བཅས་ར་ཨ་ནེ་སྦེ་ར་ད་གོ་བ་བརྡ་སྤྲོད་ད་རྩ་འགེངས་དོ་ཟེར་ཞུ་ནི་ལགས། འཆར་གཞི་མེད་པར་ཨ་ལུ་སྐྱེ་ནི་གི་ཐད་ཁར་ལྷོདཔ་ད་ལུ་དེ་གི་ཕན་ནུས་ཚུ་ག་དེ་སྦེ་ར་ཡོད་ལགས། ད་ཨའི་དང་ཨ་ལུ་ལུ་ཨ་ནི་སྦེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ལུ་ཨམ་སྲུ་ལུ་ད་འཆར་གཞི་མེད་པའི་གི་ཨ་ལུ་འདི་ཆགས་ད་པ་ཅིན་ལགས། ད་ཧེ་མ་ར་མོ་ར་ལུ་ག་དེ་སྦེ་ནི་འོང་ཟེར་བ་ཅིན་ད་མོ་ར་གདོང་ཁར་ཐོན་མི་ཚུགས་ཟེར་ཞུ་ནི་ལགས། ཕརསཊ་ར་འགོ་དང་པ་ར་མོ་འདྲོག་བྱེལ་འཐབ་འོང་པ་ལགས། གནམ་མེད་ས་མེད་འདྲོག་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་ལགས། ཨེན་ཛའི་ཊི་དང་དེ་ལས་གནམ་མེད་ས་མེད་འདྲོག་བྱེལ་འཐབ་སྦེ་དེ་ལས་ཁོང་གདོང་ཁར་ཐོན་མ་ཚུགསཔ་ད་ལུ་དེ་ལས་ཅེཀ་ཨཔ་ནང་དེ་དུས་ཚོད་ཁར་ལྷོད་མི་ཚུགས་པས་ཟེར་ཞུ་ནི། ད་ད་རེས་ནངས་པ་གི་གནས་སྟངས་ནང་ག་དེ་སྦེ་འགྱོཝ་མས་ཟེར་བ་ཅིན་ད་ཁོང་ཅེཀ་རྐྱབ་འོངམ་ད་ལུ་ལེཊ་བུ་ཀིང་འོངམ་མས་ཟེར་ཞུ་ནི། ཟླཝ་འབད་བ་ཅིན་ཟླཝ་དྲུག་ཨ་ནེམ་ཅིག་ནང་ལུ་འོངམ་མས། དེ་ལས་ཟླཝ་དྲུག་ལ་ལུ་ཟླཝ་བདུན་ལ་ལུ་སྐྱེས་རནམ་ད་ཨ་ནི་སྦེ་འོངམ་མས་ཟེར་ཞུ་ནི། གནམ་མེད་ས་མེད་ལཱ་ཁག་རྐྱབ་མས་ཟེར། ཁོང་ཨིན་ཌི་བི་ཇུ་ཨལ་ཁོང་ཁོང་ར་མི་ངོམ་ཁོང་ར་ལུ་ཏེ་གནམ་མེད་ས་མེད་ལཱ་ཁག་རྐྱབ་འོང་ལགས། ཏེ་ང་བཅས་ཀྱི་ཕྱི་ཁ་གི་ཨ་ནི་ང་བཅས་ཀྱི་བལྟ་མི་འདི་ཚུ་གིས་ཏེ་གནམ་མེད་ས་མེད་མི་མཐོང་ཟེར་ཞུ་ནི། ཏེ་མོ་ར་ལུ་ར་གནམ་མེད་ས་མེད་མེན་ཊ་ལི་སེམས་ཁམས་དང་ལུས་དེ་ལས་ཨ་ནི་ག་ར་ལུ་ཐོ་ཕོག་སྟེ་འོང་ལགས། དེ་ལས་ཅིག་འདི་མོ་གིས་ཨ་ནི་སྦེ་ཅེཀ་རྐྱབ་ནི་གི་ཨ་ཙི་ཕྱི་སུ་ཅིག་སྦེ་འོངམ་ད་ལུ་སྨན་འདི་ལེགས་ཤོམ་སྦེ་ལེ་ཤ་ར་བྱིན་འོང་ལགས། ད་ཕོ་ལིཀ་ཨེ་སིཌ་ཟེར་བཟའ་ནི་དེ་ལས་བའི་ཊ་མིནསི་དང་དེ་ལས་ཀེལ་ཤི་ཡམ་ལོ་ཨ་ནི་བཟུམ་སྦེ་རྣམ་པ་མ་འདྲཝ་ལེ་ཤ་བཟའ་ནི་ཡོད་པ་ལགས། དེ་འདི་ཨ་ལུ་དང་མོ་ར་གི་དོན་ལས་ཨིན་པ་ལགས། ད་ང་བཅས་ཀྱིས་ཨ་ནི་ཡང་མ་དས་ལགས། ལོ་ན་ཚོད་མ་སྨིནམ་ལས་ཨ་ལུ་ཆགས་ཨ་ནི་བཟུམ་འབད་བ་ཅིན་མོ་མོ་ར་ཧེ་མ་ལས་གཟུགས་མ་སྦོམ་མས་ས། ད་རུང་དེ་གུ་ཨ་ལུ་ཆགས་ད་པ་ཅིན་མི་ངོམ་གཉིས་ཀྱིས་བཞེས་སྒོ་བཟའ་དགོ་པས་ལགས། ད་དེ་འདི་ནིའུ་ཊི་རི་ཤཱན་ཌེ་ཕི་ཤེན་སི་ཟེར་བཞེས་སྒོ་བཅུད་ཅན་དང་འབྲེལ་བའི་གི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཨེ་ནི་མི་ཡ་ཟེར་སྨོ་ལགས། ཁྲག་མེད་པའི་གི་ཨ་ནི་ཨེ་ནི་མི་ཡ་རེཊ་འདི་གནམ་མེད་ས་མེད་ཧའི་འགྱོ་དོ་ཟེར་ཞུ་ནི། གཅིག་འདི་ཁོང་ལུ་ཉེན་ཁ་ཆེ་ཤོས་ར་ག་ཅི་ཟེར་བ་ཅིན་ད་ཨ་ལུ་སྐྱེ་བའི་སྐབས་སུ་ལུ་ད་ཨ་ལུ་ང་བཅས་ཀྱི་ཨམ་སྲུ་ང་བཅས་སྦོམ་དང་ཆེཝ་ད་ལུ་ཁོང་གི་ཨིང་སྐད་ནང་ཞུ་བ་ཅིན་five times high risk of dying than a normal woman ཟེར་ཞུ་ནི། ཁོང་གི་ཤི་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་ལས་ཡོད་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ཨམ་སྲུ་མོ་ར་ལུ་ཉེན་ཁ་ཡོདཔ་གིས་མ་ཚད་པར་སྦེ་ད་ཨ་ལུ་ལུ་ཉེན་ཁ་ག་དེ་སྦེ་ཡོད་སླབ་པ་ཅིན་ད་ཨ་ལུ་འདི་ག་དེམ་ཅིག་སྦེ་སྐྱེས་ད་རུང་ཡང་ཟླཝ་མ་ཚངམ་སྦེ་སྐྱེ་ཉེན་ཁ་ཡོད་ལགས། ད་ཨ་ལུ་གནམ་མེད་ས་མེད་ཆུང་ཀུ་སྦེ་ཏེ་སྐྱེས་ཚར་རུང་ཡང་ལྗིད་ཚད་འདི་གནམ་མེད་ས་མེད་ཉུང་སུ་ཅིག་སྦེ་སྐྱེ་འོང་ལགས། ད་ལྗིད་ཚད་འབད་བ་ཅིན་ནོར་མཱལ་འདི་2.5kg ཨིན་པ་ལགས། ད་ཨ་ནི་ཨེམ་ཅིག་མེད་པར་སྦེ་ཆུང་ཀུ་སྦེ་སྐྱེས། དེ་ལས་ཨ་ལུ་ལུ་ཡང་ཚེ་སྲོག་ལུ་ཉེན་ཁ་ཡོད་ཟེར་ཞུ་ནི། དེ་ལས་མོ་ར་གི་སེམས་ཁམས་ལུ་ཡང་གནམ་མེད་ས་མེད་ཐོ་ཕོག་འོང་ལགས། ད་ང་ར་གི་ཉམས་མྱོང་སྦེ་ཞུ་བ་ཅིན་ད་ང་བཅས་འབད་ས་གནམ་མེད་ས་མེད་འོང་ནི་ཡོད་ཟེར་ཞུ་ནི། ཨ་ནི་བཟུམ་ཀེསི་འདི་ཚུ་ཊིན་ཨེཇ་པེརེག་ནེན་སི་སྨོ་ལགས། ད་ཨ་ནི་བཟུམ་འོངམ་ད་ལུ་ཁོང་གིས་གནམ་མེད་ས་མེད་ད་ཨ་ལུ་འདི་ད་ཆགས་པའི་སྒང་ལས་ཁོང་ག་ཅི་འབད་ན་མ་ཤེས་པར་ད་ཁོང་གིས་ཨ་ལུ་བཏོན་ད་ཨ་ནི་ཟེར་ཨ་ནི་སྦེ་འོངམ་མས་ཟེར་ཞུ་ནི། ད་ང་བཅས་ལས་འབད་ཐབས་འདི་ག་ནི་ཡང་མིན་འདུག། ང་བཅས་ཀྱིས་འདི་ཁོང་ལུ་ཀའུན་སི་ལིང་སྨོ་ལགས། བསླབ་སྟོན་པ་བྱིན་ར་ང་བཅས་ཀྱིས་བསླབ་སྟོན་འབད་ར་ཁོང་སེཕ་ཌེ་ལི་ཝ་རི་ནང་ལུ་བཏང་དོ་ཟེར་ཞུ་ནི་ལགས། ད་འབད་ཐབས་མིན་འདུག་པ་ལགས། ད་ང་བཅས་ཀྱི་གཞུང་གི་ཁྲིམས་ལུགས་ལུ་ཡང་ཆ་བཞག་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཧ་གོ་དགོ་པས་ཟེར་ཞུ་ནི། ང་བཅས་ག་ར་གིས་ཐུགས་བསམ་བཞེས་དགོ་པས། ད་ཨ་ནི་བཟུམ་གྱི་དཀའ་ངལ་སྦོམ་འདུག་ལགས། ད་སེམས་ཁམས་དང་འབྲེལ་བའི་གི་ནད་གཞི་འདི་ཕར་སྦེ་ར་བཞག། ད་མོ་ར་ལུ་རང་སྲོག་རང་གིས་བཅད་ནི་ཟེར་ཨ་ནི་སྦེ་འོང་མི་ལེ་ཤ་ཐོནམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ཏེ་ལས་བལྟ་རུང་ཡང་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་འདི་གཟུགས་ཁར་ཆགས་ད་པ་ཅིན་ག་ཏེ་ལས་བལྟ་ད་རུང་ཡང་ཨ་ལུ་དང་ཨའི་དེ་ལས་ཕམ་ཁོང་ར་ལུ་བཟའ་ཚང་དང་འབྲེལ་བའི་གི་མི་ངོམ་ག་ཨིན་རུང་ག་ར་ལུ་དཀའ་ངལ་བྱུང་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ད་ང་བཅས་ད་རིས་དུས་ཚོད་ཚང་སོངམ་ལས་ད་རིས་ནཱ་གཉིས་ཀྱི་ནང་ལུ་བྱོན་སྦེ་ང་བཅས་ལུ་འཆར་གཞི་མེད་པར་ཨ་ལུ་སྐྱེ་བ་ཅིན་དེ་གི་ཕན་པ་དང་གནོད་པ་དེ་ཚུ་ཏེ་དེ་ལས་མི་སྡེ་གི་ཧོངས་ལས་འབད་རུང་ག་དེ་སྦེ་མནོ་བསམ་བཏང་དགོཔ་ཨིན་ན་རང་རང་སོ་གི་འགན་ཁུར་ཚུ་ག་དེ་སྦེ་འབག་དགོཔ་ཨིན་ན་གི་སྐོར་ལས་ཁ་གསལ་སྦེ་གསུངས་གནང་མི་དེ་ལུ་བཀའ་དྲིན་ཆེ་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་སྤྱི་ཟླ་ལྔ་པ་ལས་བོད་ལྷ་ས་བསམ་ཡས་ལྷ་ཁང་པོ་ཏ་ལ་ཕོ་བྲང་ཇོ་བོ་ལྷ་ཁང་ར་ལུང་ཚུ་བརྩིས་ཏེ་གནས་རྩ་ཅན་ལེ་ཤ་ཅིག་མཇལ་བར་འཁྱིད་ནི་ཟེར་ཨིན་མས། སྤུས་ཚད་ཅན་གྱི་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་ཡང་མཐོ་ཤོས་15རྐྱངམ་ཅིག་བཞག་ནི་དང་མཇལ་འདོད་ཡོད་མི་ཚུ་གིས་7775724དང་7613900ཡང་ན་booking@tigtat.com གི་ནང་ལུ་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་ལྟ་བཤལ་དང་མགྲོན་སྐྱོང་གཙུག་སྡེ་གིས་གསལ་བསྒྲགས་འབད་མི་ནང་སློབ་དུས་2024ལོའི་ནང་མགྲོན་སྐྱོང་དང་ལྟ་བཤལ་འཛིན་སྐྱོང་གི་ནང་གཙུག་ལག་འོག་མའི་ཤེས་ཡོན་སྦྱང་ནིའི་དོན་ལུ་བུཚ་25དང་བུམོ་25བརྩིས་ཏེ་བསྡོམས་ཀྱིས་ས་སྟོང་50ཡོད་ཟེར་ཨིནམ་ད་དེ་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་བཞི་པའི་སྤྱི་ཚེས་25ལས་སྤྱི་ཟླ་ལྔ་པའི་སྤྱི་ཚེས་8ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་དུས་2022དང་23ལོའི་ནང་སློབ་རིམ་12པ་མཐར་འཁྱོལ་མི་ཨིང་སྐད་ཀྱི་ནང་སྐུགས་ཚད་ཉུང་མཐའ་50ཐོབ་མི་ཚུ་གིས་ཡོངས་འབྲེལ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rith.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2331272ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་གོང་འཕེལ་དངུལ་ཁང་གི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17421857དང་ཡང་ཅིན་གློག་འཕྲིན་ཁ་བྱང་sonamt.sherpa@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་ Kuzuzangpo, you're watching the English news on BBS with me, Kipchu. In the headlines. World Health Organization praises Bhutan's progress in maintaining patient health records. Business sector call for extension of loan deferment. And lone female head coach to lead Tsirang FC in upcoming Bhutan Premier League season. Now the details. The World Health Organization, WHO, has lauded Bhutan's progress in maintaining health records of patients after the introduction of the Electronic Patient Information System, EPIs, last year. This has helped in identifying how non-communicable diseases are increasingly becoming common among elderly citizens in the country. To encourage and strengthen the use of such systems in Southeast Asia, the WHO is hosting a 4-day regional workshop which started yesterday in Paro. During the workshop, delegates from each country are presenting their experiences and progress in implementing health information systems in their respective countries. The workshop is also a platform for the participating countries to discuss their needs and priorities to improve the use of Routine Health Information System, RHIS. The RHIS stores data collected at regular intervals at public, private and community level health facilities, institutions and health programs. From this workshop, the WHO aims for the participating countries to gain wider understanding of the importance of data quality assurance through RHIS. I'm very optimistic that Bhutan now has the strong foundations insofar as the information system is concerned, especially at the patient level, and it's just a matter now of concerted investments and building of capacities of your health workers and health providers to continue using such a system for better health outcomes, of course, and preparedness for the future. She added that accurate data collection in health facilities through health information systems helps in monitoring how effectively the healthcare services are provided and also for timely identification of disease patterns and its interventions. More than 100 participants from 10 Southeast Asian countries, including Bhutan, officials from the WHO, and experts are attending the workshop. Bhutan is hosting the workshop for the first time. Namgay Dem, BBS News. After almost 5 years of construction, the new Takte Bridge along the Thimphu-Phuentsholing Highway was inaugurated today. The bridge has a capacity to carry 70 metric tons. The Infrastructure and Transport Minister Chandra Bahadur Gurung and the Indian Ambassador to Bhutan Sudhakar Dalela inaugurated it. Project Dantak constructed the new 100-meter cantilever bridge. It was constructed after spending approximately 200 million ngultrum. The new bridge is expected to significantly improve the flow of traffic, allowing for smoother and safer journeys for commuters. On an average, 3,000 vehicles travel between Thimphu and Phuentsholing every day. According to Project Dantak, The bridge has successfully passed all quality control checks, adhering to the highest standards of construction and engineering. The bridge, which is situated away from the Takti stream and comparatively taller, was constructed after carrying out a study. During monsoons, when the Takti Nala was in spate, the boulders and the muck would come on the bridge and disrupt the traffic. So we carried out a study of the catchment area which is further upstream of the Takti Nala, and then it came out that the bridge has to be made little away from the stream and at a particular height. He added that it also signifies the vibrant Indo-Bhutan friendship in infrastructure's development. With the new bridge now open to traffic, commuters said they feel safer while crossing the stream. अब आज चाहिँ अब नयाँ ब्रिज ओपन भएर The bridge opened today and we are happy about it. It is good news and it will be beneficial for all of us. Hereafter, it will be convenient for us to commute as well. केही पनि भएन, अब हुँदैन। Previously, the water would overflow the bridge and would often get blocked, especially during summer. So with the opening of the new bridge today, I'm hopeful that such inconveniences get resolved. The construction, which commenced in 2019, was due for completion in 2021, was halted for 2 years due to the pandemic. According to Project Dantak, constructing the two abutments due to the height of the river, mountainous terrain, and transportation of materials during the pandemic were the main challenges faced during the construction. The actual construction of the bridge was completed in November last year, but it was not opened to traffic to carry out load tests and ensure quality control. This is Tashi Dekar for BBS News. The forest fire which broke out near Nephu Monastery in Paro Shaba Gewog yesterday has been contained this evening. More than 67 acres of blue pine forest were destroyed. Rainfall this evening has helped the 200 volunteers and firefighters in completely putting out the fire. No casualties were reported. While the cause of the fire remains unknown, investigations are underway. Now, business owners in the country are requesting for further deferment of their loan repayment, saying that they have yet to bounce back from the downturn the COVID-19 pandemic caused. These concerns were shared during the recent Bhutan Chamber of Commerce and Industry, BCCI's consultation meetings in 10 districts. In similar consultation meetings held at Changjiji Movie Theatre and BCCI's office in Thimphu yesterday, business owners voiced their concerns regarding loan repayments. ད་རེས་ཀྱི་ནང་ལུ་གལ་སྲིད་ག་དེམ་ཅིག་སྦེ་ཏེ་མ་པ་ལོན་ཌི་ཕར་མེནཊ། If the loan is deferred, it is obviously going to benefit us businesses. But even if all the amount cannot be deferred, they can defer the principal amount and we can pay the interest, which is not a lot. I think it is better than just deferring the whole amount and later having to pay all at once, which would be too hefty for us. པ་ཀི་ཨེ་ཀུ་རེཊ་འབད་བཅུག་ནམ་ན་ཟེར་ཕིཕ་ནང་འབད་དེ་ལས་ it's going to heat up ལགས། While the majority of business owners supported the deferment idea, some also questioned if it is really necessary. In response, the BCCI President Tandin Wangchuk said the deferment is important, as many businesses would suffer if the deferment is not approved. རང་རང་སོ་གི་ཨིན་ཊར་པི་རི་ཊེ་ཤཱན་འདུག་པ་ལགས། རང་རང་སོ་གི་བསམ་འཆར། Some of the business owners said that the loan deferment might not help much, but we have our own interpretations. When we listen to what the businesses have to say in all the districts, it is obvious that the deferment will be beneficial. This is because if you are not able to pay the EMI for more than 91 days, business owners will face legal actions and the banks will take us to the court. He added that though most businesses cannot pay their monthly installments as of now, there are a few who can and are willing to pay. However, he said that for the benefit of the business sector at large, the BCCI will propose the government for further deferment of loans. རང་གི་EMI ལོན་འདི་ཌི་ཕར་སྤྱིར་བཏང་ཡར་སོང་བ་ལགས། If we keep deferring loans, the banks will go bankrupt. So in order to sustain both the banks and the businesses, we came up with a solution. If the loan is deferred, people who can pay their EMI as usual can do so, but the government has to give them incentives. For example, the incentive can be 1 or 2% reduction in interest rate, which could benefit the business sector a lot. So the solution is providing incentive to those who can pay their EMI. Of the EMI who can deposit ལགས། The president said that the BCCI will request for a deferment of another 2 to 3 years, as 1-year deferments are too short a time for them to bounce back from the current financial challenges. The BCCI president said that the loan deferment proposal and other issues raised by the business community will be taken up with the government on the first week of May. The RMA deferred the loan repayments of low, moderate and high-risk sectors twice since June 2022. Karma Samten Wangda, BBS News. To empower young minds to use their skills for a better tomorrow, the first ever national skills competition was held in Sarpang's Dekeling Gewog. The five-day event served as a platform for artisans and creative professionals to showcase their talents, preparing them for international competitions. It concluded yesterday, coinciding with the Zorig Day. The competition followed the rules of World Skills Asia, which is a non-profit association of member states that aims to boost technical skills and vocational education in Asia. The participants were aged between 18 to 25 in accordance with the competition guidelines. The Ministry of Education and Skills Development plans to send the winners of the competition to the World Skills Asia event. Bhutan joined World Skills Asia as a member country last year. ནཱ་ལས་ནཱ་ཨང་དང་པ་དང་དང་པ་ཐོན་མི་ཚུ་ལུ་ད་ལྷོ་ཨེ་ཤི་ཡ་སང་ཕོད་དེ་ཅིག། Additionally, the ministry and the department are working towards joining the World Skills International. If we get the membership this year, beginning next year, we will compete in the World Skills Asia and winners will get the chance to participate in the World Skills International. ཁ་ཐོབ་མི་ཚུ་དེ་ལས་ World Skills International བཅའ་མར་གཏོགས་པའི་སྒང་ལས། The competition featured a range of skills such as furniture making, baking, painting, and wood carving, among others. The participants displayed their final products at stalls for sale. Always been emphasizing that skills are important and our youths need to step up. So that is really true, lah. With the right set of skills, if you can, like, be really good at it, you can not only compete at our, like, local level, but also at an international level against other, like, experts in these fields. National level ནང་གི། I won the national level competition. I want to prepare myself for future participation in international competitions. ང་རའི་ཁ་ཐུག་ལས་ས་གོ་ནི་སི་ཞུ་ཡི་ལགས། The winners of each category received cash prizes ranging from 50,000 to 100,000 ngultrum. They will also get a complimentary one-year student care policy from Bhutan Insurance Limited. A total of 46 individuals from various fields participated in the competition. The Sarpang Rabdey also conducted a cleansing ceremony for vehicles as a part of the Zorig Day celebration. For Karma Wangdi in Sarpang, this is Sonam Yuden for BBS News. Now, to address gender gaps in workplaces and support women leaders, over 40 former recipients of the Australia Awards scholarships came together in the capital for a two-day workshop. Participants from Mongolia and seven South Asian countries committed to taking steps to tackle these issues in their respective nations. They discussed challenges such as gender equality and cultural barriers that hinder women's professional growth. Forced minor child. Participants at the workshop argued that cultural beliefs impact the work lives of women. According to them, women face challenges burdened by stereotypical roles assigned to them. They added that responsibilities, both at home and in the workplace, hinder women's ability to perform on a par with men. There are different sort of roles that men and women play at work and also at home. The women are the main caregivers for their children, and they're the ones who are to prepare meals for the family, and that also squeezes perhaps the amount of time that women tend to spend at work. So having sort of policies in place that would make sure that women are indeed taking time to attend to some of these responsibilities is important. There are certain things that in the culture that believes that a woman cannot do, for example, construction works. That is always a masculine work. Maldives is a country of fishing, and it's a cultural thing to say that a man can only be the person who can fish, not a woman. So yes, it's not a belief system, it's not a religion thing, but it's more of a cultural things that we believe but needs to be changed. She added that in the Maldives, the government has implemented a range of policies, including measures to prevent sexual harassment, promote gender equality, and address domestic violence. However, she expressed concern that these policies are not properly implemented. According to participants, empowering women leaders can engage the community and inspire other women to participate in decision making. The social cultural perception for leadership for men and women, thinking that men is much more capable of to be a leader than women, which women themselves perceive that way, and therefore depending on the man to make the decision. So that's where we are with beliefs, the social norms, the tradition that we follow. These are something that we need to really, really, really advocate and reduce these traditional norms. The Australia Awards are prestigious international scholarships and short courses funded by the Australian government. The regional workshop aims to bring alumni from the region together to share experiences, to build networks, and to better equip them to go back and make significant contributions to the development of their countries. And the alumni chosen this year, we've chosen them because they've made a significant contribution to advancing gender equality in their own countries. He added that the scholarship equips recipients with the skills, knowledge, and networks to drive change and contribute to the economic and social development of their own countries. This is the second regional alumni workshop in Bhutan, following the first one held in 2018. This is Deki Lhazom for BBS News. In sports, the highly anticipated BOB Bhutan Premier League is just around the corner, and this season brings a historic addition to the league's coaching ranks. 32-year-old Karma Dema is poised to make history as the only second woman to take the helm of a Premier League club. Coach Denka of Ugyen Academy FC was the first to do so. Tsirang Football Club, making its debut in the league, has unveiled Karma Dema as their new head coach recently. From representing the senior women's national team in international tournaments to coaching the under-20 women's team and serving as an assistant coach for the recent Pepsi BPL qualifiers winner Daga United, Karma, hailing from Mongar, is now poised to etch her name onto the grandest stage of them all. Just a week into her appointment, she is diligently guiding her players through rigorous drills. With a wealth of experience in the game and support from the club management, Karma is optimistic about transforming Tsirang FC into a football powerhouse in the country. This is my eighth day of training with the players, and looking at the talents of the players, I do not have any doubts about the performance of my team. We are thinking about preparing according to our opposition. Karma's journey in football began when she was selected to play for the senior women's national team while still in the eighth grade. Before her tenure as the head coach of the under-20 women's national team until last year, she also dedicated her time to coaching school students in Trashiyangtse. There is a vast difference between high school tournaments and the Bhutan Premier League. In the BPL, we have to face the country's top football clubs, so I have a huge responsibility. Karma views coaching as an immensely rewarding profession, one that requires genuine interest and unwavering commitment to excel in. She encourages young girls to consider coaching as a viable career option. ཀླཱསི་10་ལུ་ཀོ་ལི་ཕའི་མ་འབད། དེ་ལས་བི་ཨེཕ་ཨེཕ་ I did not qualify from class 10. The Bhutan Football Federation awarded me a scholarship to study high school. Even after class 12, I could not secure anything. That is when the BFF gave me another opportunity. Since then, I started as a coach. I obtained my license too, including the A license. If we have an A license, there are opportunities everywhere. Tsirang FC is set to join the ranks of the 10 clubs vying for glory in the upcoming BOB Bhutan Premier League, set to kick off on the 11th of May. While the club may be new to the competition, Karma remains optimistic given the talent of a diverse squad comprising both domestic stars and foreign players. For Pema Tshewang in Tsirang, Kinzang Lhaden, BBS News. A reminder of the headlines now. World Health Organization praises Bhutan's progress in maintaining patient health records. Business sector call for extension of loan deferment. And lone female head coach to lead Tsirang FC in upcoming Bhutan Premier League season. In the weather forecast from the NCHM, partly to mostly cloudy weather is expected over the country with light rain towards evening or night hours at isolated places during the next 3 days. Gusty winds are also very likely over the country during the same period. Temperature is expected to increase over the country during the next few days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Corporate Regulatory Authority, Ministry of Industry, Commerce and Employment notifies the companies listed at www.cra.gov.bt to complete the data migration by 24th of May 2024. These companies must provide necessary data in specified format. Failure to comply with mandatory exercise may result in removal of the companies from the registered list, which will have adverse effect on legal status and business operations for your company. For assistance, please email at dnorzom@moice.gov.bt or cltamang@moice.gov.bt or ddrakpa@moice.gov.bt, or you may call 02338250 or 02325062 or 02325637. The Druk Air invites shortlisted candidates who have applied for the following posts for the selection interview as below. The selection interview for the post of Sales Associate and Assistant Catering and Duty Free will be held on 3rd of May 2024, and for the post of Associate Customer Service Officer and Associate Accounts Officer, the selection interview will be held on 6th of May 2024. Similarly, the selection interview for the post of Associate Marketing Officer and Associate Flight Operation Officer will be held on 7th of May 2024. Candidates must present their citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. For venue, time and other details, please log on to www.drukair.com.bt. The Corporate Regulatory Authority under the Ministry of Industry, Commerce and Employment reminds all companies on the statutory deadlines for the annual general meeting and the submission of annual returns for the financial year ended 31st of December 2023, as per the Companies Act of Bhutan 2016. The deadline for conducting AGM for the listed companies is within 30th of April 2024, and for other companies is on or before 30th of June 2024. The deadline for the submission of annual returns by the listed companies is within 31st of December 2024, and for other companies, it is within 31st of June 2024. Non-compliance may result in penalties and other regulatory action under the Companies Act of Bhutan 2016. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02325637 or 02325062 or 02338250. The Bhutan Development Bank invites sealed quotations from interested and eligible national firms for the operation of BDBL canteen. The detailed terms and conditions can be purchased from the procurement section during office hours, and it must be submitted within 22nd of May 2024 before 11 a.m., and it will be opened on the same day at 2:30 p.m. For further information, please contact the procurement officer at 17421857 or email at sonamt.sherpa@bdb.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wanchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Royal Institute for Tourism and Hospitality informs that the 2024 intake for Diploma in Hospitality and Tourism Management for 50 students, 25 boys and 25 girls, will be open from 25th of April till the 8th of May 2024. The interested candidates who qualified class 12 with minimum of 50% in English and should be the graduate of the academic year 2022 or 2023. The registration will be done online. For further information, please log on to their website www.rith.edu.bt or call 02331272 during office hours. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today we have Dr. Meenakshi Rai, the Program and Service Director of Renew, Together, we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "Oh, I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019 and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? Well, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there. But yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, no la. So then this is something that everybody needs to know la. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, never. So we really need to create awareness, advocate, and to everyone across the, I mean, the age, across gender, across the country, schools, institutions. I think we'll have to talk about it la, because it's very much integral part of us, so much part of us. Right. So that's the thing. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is a very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we again going back to again, oh no, because we're talking about unintended pregnancy and of course on the whole we are talking about sexual reproductive health and rights here. So it's not only about, you know, when you talk about like sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused, you know, no? So we need to be taking it right, you know, as early, the earlier we talk about this, the better it is, ma'am. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la? Your body starts changing, your hormones start changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything la. So anyway, that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you're just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now. And very proud to, you know, like, to say that the Ministry of Education, Skill Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 la. So it is also in a very age appropriated way. So there is no way, like, it's about now how we deliver the lessons. So it's very important la. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that's really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, no? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is the mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue differ of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue lah. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, they all happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe lah in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say, like, 320, 72, two thing, you know. These are the reported cases we have, right? And of course, I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I don't, so that's the difference lah. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that lah. So that's the only difference that we feel, but otherwise, the issue is the issue, and everybody is facing the same kind of impact and consequences lah. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lots of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength lah. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the, then the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work lah. And we have to work together lah. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals lah. every individual's, it is very much integral part of their lives. So we have to reach out to everyone. Right. Right, which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country, yeah, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow la. We are stopped from somewhere else, right la? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Mostly la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if we talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? Right. And otherwise, so that's why we're saying it's a bottom. It is the foundation of one person's well-being, you know? Right. So the problem here is our people, community, they shy away to talk about this la. Don't talk lo. If you talk about the sexuality in the school, children, we are encouraging children to, you know, to talk about, it is about, again, the delivery, how you deliver the la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, what the study shows, it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you can say, because of course the study has not been done la. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had la, in Renew, we have had so many cases la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they even in the medical, even we refer them to hospital, even the hospitals are also like, cannot go for that, because as long as mother's health and mother is fine, so that is not allowed. No, well, medical termination is not, cannot happen. So what she can at the least, most do is to now go through all this pregnancy. Right. And then so many women come and they say, "As soon as I give birth, I want to give it on adoption." And then there are a lot of many people la, couples who want to adopt children. Now the problem is again, In order to, as far as I know, as according to my knowledge, okay la, that if we have to now give this baby for an adoption, now that adoption ki procedure, you'll have to go a long procedure, and in that procedure, one very important, I mean, like, a very, what you call, a very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child's image, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important, meh la. So that's why I think there's something that we really need to do, so no, meh la. So we need to do a lot in these cases. Is there a huge number of baby waiting on a list? I'm sure hospitals have, lo, we also have now down in the shelter. But then the apa ri minta tang apa chio gai la tang mo la, we're looking for apa. Because then apa has to sign also, meh ba. Yes, we are ready to do things la be. Yes. So there are so many things that we need to work, in me, because the baby is voiceless. Baby cannot speak. Baby doesn't know what's happening. Right. Mo la. Right. So then that's where, right. So there are a lot of issues like this la. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? Yeah, so we have been doing, like, it's been very much important component in our training packages, awareness packages, advocacy and all. So this is the area where we have been working la. And that's why it's a very good opportunity. So that's why even BBS is our partner la, because then it's through BBS we will be able to reach out to even wider mo la, ང་བཅས་ཀྱི wider, I mean, like, mass people. So that's why at the end we've been doing it la. So we've been doing a lot of awareness trainings, packages. We're engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH friendly, what is that? Adolescents friendly health services, yeah. In the JDR nang lu, yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are students in colleges. More are like, More are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine the, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made ལགས, framework where this is in a curriculum or method ནང་ལས་འབད, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues ལགས. So this is the message that I want to pass on to everyone here to please kindly accept and then to embrace it, and let's move forward ལགས. Right, no, happy, like, you know, and like then you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, Doctor. Yes, thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news on BBS with me, Kipchu, in the headlines. World Health Organization praises Bhutan's progress in maintaining patient health records. Business sector call for extension of loan deferment. And lone female head coach to lead Tsirang FC in upcoming Bhutan Premier League season. Now the details. The World Health Organization, WHO, has lauded Bhutan's progress in maintaining health records of patients after the introduction of the Electronic Patient Information System, EPIs, last year. This has helped in identifying how non-communicable diseases are increasingly becoming common among elderly citizens in the country. To encourage and strengthen the use of such systems in Southeast Asia, the WHO is hosting a 4-day regional workshop which started yesterday in Paro. During the workshop, delegates from each country are presenting their experiences and progress in implementing health information systems in their respective countries. The workshop is also a platform for the participating countries to discuss their needs and priorities to improve the use of Routine Health Information System, RHIS. The RHIS stores data collected at regular intervals at public, private and community level health facilities, institutions and health programs. From this workshop, the WHO aims for the participating countries to gain wider understanding of the importance of data quality assurance through RHIS. I'm very optimistic that Bhutan now has the strong foundations insofar as the information system is concerned, especially at the patient level, and it's just a matter now of concerted investments and building of capacities of your health workers and health providers to continue using such a system for better health outcomes, of course, and preparedness for the future. She added that accurate data collection in health facilities through health information systems helps in monitoring how effectively the healthcare services are provided and also for timely identification of disease patterns and its interventions. More than 100 participants from 10 Southeast Asian countries, including Bhutan, officials from the WHO, and experts are attending the workshop. Bhutan is hosting the workshop for the first time. Namgay Dem, BBS News. After almost 5 years of construction, the new Takte Bridge along the Thimphu-Phuentsholing highway was inaugurated today. The bridge has a capacity to carry 70 metric tons. The Infrastructure and Transport Minister Chandra Bahadur Gurung and the Indian Ambassador to Bhutan Sudhakar Dalela inaugurated it. Project Dantak constructed the new 100-meter cantilever bridge. It was constructed after spending approximately 200 million ngultrum. The new bridge is expected to significantly improve the flow of traffic, allowing for smoother and safer journeys for commuters. On an average, 3,000 vehicles travel between Thimphu and Phuentsholing every day. According to Project Dantak, the bridge has successfully passed all quality control checks, adhering to the highest standards of construction and engineering. The bridge, which is situated away from the Takte stream and comparatively taller, was constructed after carrying out a study. During monsoons, when the Takte Nala was in spate, the boulders and the muck would come on the bridge and disrupt the traffic. So we carried out a study of the catchment area which is further upstream of the Takte Nala, and then it came out that the bridge has to be made little away from the stream and at a particular height. He added that it also signifies the vibrant Indo-Bhutan friendship in infrastructure's development. With the new bridge now open to traffic, commuters said they feel safer while crossing the stream. अब आज चाहिँ अब नयाँ bridge open भएर The bridge opened today and we are happy about it. It is good news and it will be beneficial for all of us. Hereafter, it will be convenient for us to commute as well. केही पनि भएन, अब हुँदैन। Previously, the water would overflow the bridge and would often get blocked, especially during summer. So with the opening of the new bridge today, I'm hopeful that such inconveniences get resolved. The construction, which commenced in 2019, was due for completion in 2021, was halted for 2 years due to the pandemic. According to Project Dantak, constructing the two abutments due to the height of the river, mountainous terrain, and transportation of materials during the pandemic were the main challenges faced during the construction. The actual construction of the bridge was completed in November last year, but it was not opened to traffic to carry out load tests and ensure quality control. This is Tashi Dekar for BBS News. The forest fire which broke out near Nefu Monastery in Paro Shaba Gewog yesterday has been contained this evening. More than 67 acres of blue pine forest were destroyed. Rainfall this evening has helped the 200 volunteers and firefighters in completely putting out the fire. No casualties were reported. While the cause of the fire remains unknown, investigations are underway. Now, business owners in the country are requesting for further deferment of their loan repayment, saying that they have yet to bounce back from the downturn the COVID-19 pandemic caused. These concerns were shared during the recent Bhutan Chamber of Commerce and Industry, BCCI's consultation meetings in 10 districts. In similar consultation meetings held at Changjiji Movie Theatre and BCCI's office in Thimphu yesterday, business owners voiced their concerns regarding loan repayments. ད་རེས་ཀྱི་ནང་ལུ་གལ་སྲིད་ག་དེམ་ཅིག་སྦེ་ཏེ་མ་པ་ལོན་ཌི་ཕར་མེནཊ། If the loan is deferred, it is obviously going to benefit us businesses. But even if all the amount cannot be deferred, they can defer the principal amount and we can pay the interest, which is not a lot. I think it is better than just deferring the whole amount and later having to pay all at once, which would be too hefty for us. Pocket 1 crore འབད་བཅུག་ནམ་ན་ཟེར་ཕིཕ་ན་འབད, then it's going to heat up ལགས། While the majority of business owners supported the deferment idea, some also questioned if it is really necessary. In response, the BCCI President Tandi Wangchuk said the deferment is important, as many businesses would suffer if the deferment is not approved. རང་རང་སོ་གི་ཨིན་ཊར་པི་རི་ཊེ་ཤཱན་འདུག་པ་ལགས། རང་རང་སོ་གི་བསམ་འཆར། Some of the business owners said that the loan deferment might not help much, but we have our own interpretations. When we listen to what the businesses have to say in all the districts, it is obvious that the deferment will be beneficial. This is because if you are not able to pay the EMI for more than 91 days, business owners will face legal actions and the banks will take us to the court. He added that though most businesses cannot pay their monthly installments as of now, there are a few who can and are willing to pay. However, he said that for the benefit of the business sector at large, the BCCI will propose the government for further deferment of loans. རང་གི་EMI ལོན་འདི་ཌི་ཕར་སྤྱིར་བཏང་ཡར་སོང་བ་ལགས། If we keep deferring loans, the banks will go bankrupt. So in order to sustain both the banks and the businesses, we came up with a solution. If the loan is deferred, people who can pay their EMI as usual can do so. But the government has to give them incentives. For example, the incentive can be 1 or 2% reduction in interest rate, which could benefit the business sector a lot. So the solution is providing incentive to those who can pay their EMI. Of the EMI who can deposit ལགས། The president said that the BCCI will request for a deferment of another 2 to 3 years, as 1-year deferments are too short a time for them to bounce back from the current financial challenges. The BCCI president said that the loan deferment proposal and other issues raised by the business community will be taken up with the government on the first week of May. The RMA deferred the loan repayments of low, moderate and high-risk sectors twice since June 2022. Karma Samten Wangda, BBS News. To empower young minds to use their skills for a better tomorrow, the first ever national skills competition was held in Sarpang's Dekeling Gewog. The 5-day event served as a platform for artisans and creative professionals to showcase their talents, preparing them for international competitions. It concluded yesterday, coinciding with the Zorig Day. The competition followed the rules of World Skills Asia, which is a non-profit association of member states that aims to boost technical skills and vocational education in Asia. The participants were aged between 18 to 25 in accordance with the competition guidelines. The Ministry of Education and Skills Development plans to send the winners of the competition to the World Skills Asia event. Bhutan joined World Skills Asia as a member country last year. ནཱ་ལས་ནཱ་ཨང་དང་པ་དང་དང་པ་ཐོན་མི་ཚུ་ལུ་ད་ལྷོ་ཨེ་ཤི་ཡ་སང་ཕོད་དེ་ཅིག། Additionally, the ministry and the department are working towards joining the World Skills International. If we get the membership this year, beginning next year, we will compete in the World Skills Asia, and winners will get the chance to participate in the World Skills International. ཐོབ་མི་ཚུ་དེ་ལས་World Skills International བཅའ་མར་གཏོགས་པའི་སྒང་ལས། The competition featured a range of skills such as furniture making, baking, painting, and wood carving, among others. The participants displayed their final products at stalls for sale. Always been emphasizing that skills are important and our youths need to step up. So that is really true, lah. With the right set of skills, if you can, like, be really good at it, you can not only compete at our, like, local level, but also at an international level against other, like, experts in these fields. National level ནང་གི། I won the national level competition. I want to prepare myself for future participation in international competitions. ང་རའི་ཁ་ཐུག་ལས་ས་གོ་ནི་སི་ཨིན་ཞུ་ནི་ལགས། The winners of each category received cash prizes ranging from 50,000 to 100,000 ngultrum. They will also get a complimentary 1-year student care policy from Bhutan Insurance Limited. A total of 46 individuals from various fields participated in the competition. The Sarpang Rabdey also conducted a cleansing ceremony for vehicles as a part of the Zorig Day celebration. For Karma Wangdi in Sarpang, this is Sonam Yuden for BBS News. Now, to address gender gaps in workplaces and support women leaders, over 40 former recipients of the Australia Awards scholarships came together in the capital for a 2-day workshop. Participants from Mongolia and seven South Asian countries committed to taking steps to tackle these issues in their respective nations. They discussed challenges such as gender equality and cultural barriers that hinder women's professional growth. Forced minor child. Participants at the workshop argued that cultural beliefs impact the work lives of women. According to them, women face challenges burdened by stereotypical roles assigned to them. They added that responsibilities, both at home and in the workplace, hinder women's ability to perform on a par with men. There are different sort of roles that men and women play at work and also at home. The women are the main caregivers for their children, and they're the ones who are to prepare meals for the family, and that also squeezes perhaps the amount of time that women tend to spend at work. So having sort of policies in place that would make sure that women are indeed taken time to attend to some of these responsibilities is important. There are certain things that in the culture that believes that a woman cannot do, for example, construction works. That is always a masculine work. Maldives is a country of fishing, and it's a cultural thing to say that a man can only be the person who can fish, not a woman. So yes, it's not a belief system, it's not a religion thing, but it's more of a cultural things that we believe but needs to be changed. She added that in the Maldives, the government has implemented a range of policies, including measures to prevent sexual harassment, promote gender equality, and address domestic violence. However, she expressed concern that these policies are not properly implemented. According to participants, empowering women leaders can engage the community and inspire other women to participate in decision making. The social cultural perception for leadership for men and women, thinking that men is much more capable of to be a leader than women, which women themselves perceive that way, and therefore depending on the man to make the decision. So that's where we are with beliefs, the social norms, the tradition that we follow. These are something that we need to really, really, really advocate and reduce these traditional norms. The Australia Awards are prestigious international scholarships and short courses funded by the Australian government. The regional workshop aims to bring alumni from the region together to share experiences, to build networks, and to better equip them to go back and make significant contributions to the development of their countries. And the alumni chosen this year, we've chosen them because they've made a significant contribution to advancing gender equality in their own countries. He added that the scholarship equips recipients with the skills, knowledge, and networks to drive change and contribute to the economic and social development of their own countries. This is the second regional alumni workshop in Bhutan, following the first one held in 2018. This is Deki Lhazom for BBS News. In sports, the highly anticipated BOB Bhutan Premier League is just around the corner, and this season brings a historic addition to the league's coaching ranks. 32-year-old Karma Dema is poised to make history as the only second woman to take the helm of a Premier League club. Coach Denka of Ugyen Academy FC was the first to do so. Tsirang Football Club, making its debut in the league, has unveiled Karma Dema as their new head coach recently. From representing the senior women's national team in international tournaments to coaching the under-20 women's team and serving as an assistant coach for the recent Pepsi BPL qualifiers winner Dhaga United, Karma, hailing from Mongar, is now poised to etch her name onto the grandest stage of them all. Just a week into her appointment, she is diligently guiding her players through rigorous drills. With a wealth of experience in the game and support from the club management, Karma is optimistic about transforming Tsirang FC into a football powerhouse in the country. This is my eighth day of training with the players, and looking at the talents of the players, I do not have any doubts about the performance of my team. We are thinking about preparing according to our opposition. ཕ་གི་ཨོ་པོ་ནེནཊ་འཁྲིལ་སྦེ་ད་ང་བཅས་པི་རི་པེར་འབད་ནི་ཟེར་མནོ་བསམ་བཏང་སྟེ་ལགས། Karma's journey in football began when she was selected to play for the senior women's national team while still in the eighth grade. Before her tenure as the head coach of the under-20 women's national team until last year, she also dedicated her time to coaching school students in Trashiyangtse. ཏེ་ཨ་ནི་འབདཝ་ད་ལུ་ཧེ་མ་ཧའི་སི་ཀུལ་དང་ད་ལྟོ་བི་པི་ཨེལ་འབདཝ་ད་ལུ། There is a vast difference between high school tournaments and the Bhutan Premier League. In the BPL, we have to face the country's top football clubs, so I have a huge responsibility. ལཱ་འདི་ག་ཅི་འབད་ནི་ལོ་ཅིན་ད་འབདན་ཏེ་ང་ར་གིས་ད་འགན་ཁུར་སྦོམ་སྦེ་ར་ཕོག་སྟེ་ལགས་ད་ལྟོ། Karma views coaching as an immensely rewarding profession, one that requires genuine interest and unwavering commitment to excel in. She encourages young girls to consider coaching as a viable career option. ཀི་ལཱསི་ 10 ལུ་ཀོ་ལི་ཕའི་མ་འབད་དེ་ལས་བི་ཨེཕ་ཨེཕ། I did not qualify from class 10. The Bhutan Football Federation awarded me a scholarship to study high school. Even after class 12, I could not secure anything. That is when the BFF gave me another opportunity. Since then, I started as a coach. I obtained my license too, including the A license. If we have an A license, there are opportunities everywhere. Tsirang FC is set to join the ranks of the 10 clubs vying for glory in the upcoming BOB Bhutan Premier League, set to kick off on the 11th of May. While the club may be new to the competition, Karma remains optimistic given the talent of a diverse squad comprising both domestic stars and foreign players. For Pema Tshewang in Tsirang, Kinzang Lhaden, BBS News. A reminder of the headlines now. World Health Organization praises Bhutan's progress in maintaining patient health records. Business sector call for extension of loan deferment. And lone female head coach to lead Tsirang FC in upcoming Bhutan Premier League season. In the weather forecast from the NCHM, partly to mostly cloudy weather is expected over the country, with light rain towards evening or night hours at isolated places during the next three days. Gusty winds are also very likely over the country during the same period. Temperature is expected to increase over the country during the next few days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Corporate Regulatory Authority, Ministry of Industry, Commerce and Employment notifies the companies listed at www.cra.gov.bt to complete the data migration by 24th of May 2024. These companies must provide necessary data in specified format. Failure to comply with mandatory exercise may result in removal of the companies from the registered list, which will have adverse effect on legal status and business operations for your company. For assistance, please email at dnorzom@moice.gov.bt or cltamang@moice.gov.bt or ddrukpa@moice.gov.bt, or you may call 02338250 or 02 02325062 or 02325637. The Druk Air invites shortlisted candidates who have applied for the following posts for the selection interview as below. The selection interview for the post of Sales Associate and Assistant Catering and Duty Free will be held on 3rd of May 2024, and for the post of Associate Customer Service Officer and Associate Accounts Officer, the selection interview will be held on 6th of May 2024. Similarly, the selection interview for the post of Associate Marketing Officer and Associate Flight Operation Officer will be held on 7th of May 2024. Candidates must present their citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. For venue, time, and other details, please log on to www.drukair.com.bt. The Corporate Regulatory Authority under the Ministry of Industry, Commerce and Employment reminds all companies on the statutory deadlines for the annual general meeting and the submission of annual returns for the financial year ended 31st of December 2023, as per the Companies Act of Bhutan 2016. The deadline for conducting AGM for the listed companies is within 30th of April 2024, and for other companies is on or before 30th of June 2024. The deadline for the submission of annual returns by the listed companies is within 31st of December 2024, and for other companies, it is within 31st of June 2024. Non-compliance may result in penalties and other regulatory action under the Companies Act of Bhutan 2016. For assistance, please email at tnorzom@moice.gov.bt or cltamang@moice.gov.bt or tdrakpa@moice.gov.bt, or you may call 02325637 or 02325062 or 02338250. The Bhutan Development Bank invites sealed quotations from interested and eligible national firms for the operation of BDBL canteen. The detailed terms and conditions can be purchased from the procurement section during office hours, and it must be submitted within 22nd of May 2024 before 11 a.m., and it will be opened on the same day at 2:30 p.m. For further information, please contact the procurement officer at 17421857 or email at sonamt.sherpa@bdb.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Royal Institute for Tourism and Hospitality informs that the 2024 intake for Diploma in Hospitality and Tourism Management for 50 students, 25 boys and 25 girls, will be open from 25th of April till the 8th of May 2024. The interested candidates who qualified class 12 with minimum of 50% in English and should be the graduate of the academic year 2022 or 2023. The registration will be done online. For further information, please log on to their website www.rith.edu.bt or call 02331272 during office hours. Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today we have Dr. Meenakshi Rai, the Program and Service Director of Renew. Together we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit in her 20s, maybe mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like how, what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019, and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? Well, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, the social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there, but yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change. we get married, we have children, no la. So then these are something that everybody needs to know. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, never. So we really need to create awareness, advocate, and to everyone across the, what you call, the age, across gender, across the country, schools, institutions. I think we'll have to talk about it la, because it's very much integral part of us, so much part of us. Right. So that's the thing, yeah. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is a very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we, again, going back to, again, oh no, of course we're talking about unintended pregnancy and of course, on the whole, we are talking about sexual reproductive health and rights here. So it's not only about, you know, when you talk about, like, sexual reproductive health when the puberty hits, but as early as possible. You'll see children, young children as young as 1 month, 2 months old are being raped, sexually abused and all, no? So we need to be taking it right, you know, as early, the earlier we talk about this, the better it is, no la. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la. Your body starts changing, your hormones start changing, and then you get to see so many things around you through movies, or from the books, from the people around you, talking and all, doing things. So they get to learn everything la. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now. And very proud to, you know, like, to say that the Ministry of Education, Skill Development have launched this, what you call, comprehensive sexuality education in 2021. And that has now been incorporated in from class PP to class 12 la. So it is also in a very age appropriated na maybe. So there is no way la. It's about now how we deliver the lessons. So it's very important la. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that is really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how does the issue differ of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, they'll all happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say, like, 372 to thing, you know. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I don't, so that's the difference la. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that la. So that's the only difference that we feel, but otherwise, issue is the issue, and everybody is facing the same kind of impact and consequences. Right. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength la. Like, Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services. facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work, and we have to work together la. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals la. Every individuals, it is very much integral part of their lives. So we have to reach out to everyone la. Right. So which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country la, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow la. We are stopped from somewhere else, right la? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Most la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if we talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? Right. And otherwise, so that's why we're saying it's a bottom. It is the foundation of one person's well-being, remember? Right. So the problem here is our people, community, they shy away to talk about this la. Don't talk lo. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the, la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, but the study shows it is within the, between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you can say, because of course the study has not been done. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had, la, in ReNEW, we have had so many cases, la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, all, but then in the country we do not provide this. And when they come to us, of course, it's got an advanced stage. When they even in the medical, even we refer them to hospital, even the hospitals are also like, cannot go for that, because as long as mother's health and mother is fine, so that is not allowed. No, well, medical termination is not, cannot happen. So what she can at the least, most do is to now go through all this pregnancy. And then so many women come and they say, "After, as soon as I give birth, I want to give it on adoption." And then there are a lot of many people, la, couples who want to adopt children. Now the problem is again, in order to, as far as I know, as according to my knowledge, okay, la, that if we have to now give this baby for an adoption, now that adoption ki procedure, you'll have to go a long procedure. And in that procedure, one very important, I mean, like, a very, what you call, a very difficult, very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important, la. So that's why I think there's something that we really need to do, so no, la. So we need to do a lot in these cases. Is there a huge number of baby waiting on a list? I'm sure hospitals have, la. We also have now down in the shelter. But then the apa ri mi ta apa chu gai la ta mo la, we're looking for apa. Because then apa has to sign also, meba. Yes, we are ready to do things la be. So there are so many things that we need to work in me, because the baby is voiceless. Baby cannot speak. Baby doesn't know what's happening. Mo la. So then that's where, so there are a lot of issues like this la. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? So we have been doing, like, it's been very much important component in our training packages, awareness packages, advocacy and all. So this is the area where we have been working la. And that's why it's a very good opportunity. So that's why even BBS is our partner la, because then it's through BBS we be able to reach out to even wider mo la, actually, wider, I mean, like, mass, the people. So that's why, at the end we've been doing it la. So we've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH friendly, what is that? Adolescents friendly health services, yeah. In the JDR ནང་ལུ་འབད་དོ་བ་ལགས། Yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services ནང་ལུ། Out of 1,135, okay ལགས, 74.8% were all female and 23.23 are male and 0.88 by the transgenders ལགས. So you can imagine the, you know, imagine who is going to get that services ལགས. So since we are running out of time, Doctor, any last message you want to pass on to our viewers? Yes, ལགས. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back to at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made ལགས, framework where this is in a curriculum or method ནང་ལས་འབད, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this. And the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues ལགས. So this is the message that I want to pass on to everyone here to please kindly accept and then to embrace it, and let's move forward ལགས. Right, no, happy, Doctor, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, ལགས, Doctor. Yes, thank you. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.